ང་ཡང་ད་པར་ཕེཀཊ་གི་ལྕགས་ཤོག་ཉོ་བཀབ་བཞག་སྦེ་ཁྱོད་བཟུམ་སྦེ་སྙིང་རྗེ་སྐྱེ་སའི་ས་གོ་མེདཔ་ཡར་སོ་ད། སྙིང་རྗེ་སྐྱེ་དགོ་པ་ཅིན་ཁྱོད་ལྕགས་ཤོག་ལྷག་འཕྲོ་འདི་ཚུ་ཨ་ཙི་གནང་སྨ་རེ་ང་ལུ། པར་ཕེཀཊ་ཀམ་པ་ནི་གི་ལྕགས་ཤོག་ཚུ་འབྲུག་གི་གནས་ཚད་ལས་ཁང་གིས་ངོས་ལེན་འབད་དེ་ཡོདཔ་ཨིན། ལྕགས་ཤོག་ཚུ་ཁྱོད་རའི་གོ་བདེ་དང་འཁྲིལ་ཏེ་ཐོབ་ཚུགསཔ་ལས་ཚིག་འདི་ཚུ་ཡང་ག་ར་ཀྲིག་ཀྲི་སྦེ་ཐོབ་ཚུགས། ལྕགས་ཤོག་འདི་PPGL་འབད་ནི་འདི་གིས་རྩ་ཆག་ནི་གི་ཉེན་ཁ་ཡང་ཆུང་ཀུ་ཅིག་ཡང་མེད། པར་ཕེཀཊ་ཀམ་པ་ནི་གི་ཁས་བླངས་འདི་སྤུས་ཚད་ཨིན། ལཱ་ཡང་སྤུས་ཚད་ལྡནམ་སྦེ་ར་འབད་དོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་གི་ཤུལ་ལུ་མི་མང་གསལ་བསྒྲགས་དང་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྤུ་ན་ཁ་ཁྲོམ་ཁར་ཡོད་པའི་གི་སྣུམ་འཁོར་བཅོ་ཁང་གི་ཇོ་བདག་ཚུ་ཏེ་བར་སྐབས་ཅིག་ཁར་ལུ་ཚོགས་ཡོད་མི་རྫོང་ཁག་ཚོགས་འདུ་ཚོགས་པའི་གི་ཤུལ་མ་ག་ཅི་འབད་ན་ར་མ་ཤེས་པར་མགུ་འཐོམ་དགོཔ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ལོ་ལེ་ཤ་ཅིག་གི་རིང་ལུ་སྣུམ་འཁོར་བཅོ་ཁང་ཚུ་ཁུ་རུ་ཐང་ཁྲོམ་ཁར་རྐྱབ་ནི་སྦེ་ཡོད་རུང་ད་རེས་ཁྲོམ་སྡེ་ཡིག་ཚང་གིས་ས་གོ་གཞན་ཅིག་ཁར་ལུ་སྤོ་ནི་སྦེ་བལྟ་དོ་ཡོདཔ་ཨིན་པས། ཨིན་རུང་ཁྲོམ་སྡེ་གིས་ཏེ་སྣུམ་འཁོར་བཅོ་ཁང་ཚུ་བཙུགས་ནི་གི་དོན་ལུ་ས་གོ་ལེགས་ཤོམ་སྦེ་ཏེ་འཚོལ་མ་ཐོབ་པར་ཡོདཔ་ལས་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། ཏེ་ད་རེས་སྣུམ་འཁོར་བཅོ་ཁང་ཡོད་ས་གི་ས་གོ་ནང་ལུ་བཅོ་ཁང་ལྔ་ཡོདཔ་ད་ཏེ་མི་ཚུ་གིས་སྣུམ་འཁོར་བཅོ་ཁང་ཚུ་ནང་ལས་ཏེ་སྣུམ་འཁོར་གྱི་སོར་ཐེབས་ཅ་ཆས་ཚུ་མི་ཐོབ་པས་ཟེར་བའི་གི་ཉོགས་བཤད་བཀོདཔ་ཨིན་པས། ཏེ་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་སླབ་མིའི་ནང་ཁྱིམ་ལེགས་ཤོམ་ཅིག་མེདཔ་ལས་སོར་ཐེབས་ཅ་ཆས་ཚུ་བསགས་བཞག་མི་ཚུགས་པས་ཟེར་བཤད་ཅི། ཏེ་ཁུ་རུ་ཐང་ཁྲོམ་འདི་རྫོང་གི་སྦོ་ལོགས་ཁར་ཆགས་ཏེ་ཡོདཔ་ལས་རྫོང་ཁག་བདག་སྐྱོང་གིས་སྲོལ་འཛིན་ལས་ཁུངས་ལུ་ཏེ་སྣུམ་འཁོར་བཅོ་ཁ་རྐྱབ་ཆོག་པའི་གི་གནང་བ་གི་ཡི་གུ་ཅིག་ཕུལ་ནུག། ཨིན་རུང་ལས་ཁུངས་འདི་གིས་ཏེ་སྣུམ་འཁོར་བཅོ་ཁང་ཚུ་ཁྲོམ་འདི་ནང་འཛུལ་ས་གི་ས་གོ་གི་ཉེ་འདབས་ལུ་ར་འབདཝ་ལས་ཏེ་གཞན་མི་ས་གོ་ཅིག་ནང་ལུ་སྤོ་དགོ་པས་སླབ་སྟེ་འདུག། ཏེ་ཧེ་མའི་ཟླཝ་ནང་ལུ་ཚོགས་ཡོད་མི་གི་ཚོགས་འདུ་གིས་སྣུམ་འཁོར་བཅོ་ཁང་ཚུ་ས་གོ་གཞན་ཅིག་ཁར་ལུ་སྤོ་ནི་སྦེ་ཐག་བཏོག་ནུག། ཏེ་འགོ་དཔོན་ཚུ་གིས་ས་གོ་ལེགས་ཤོམ་ཅིག་འཚོལ་མ་ཐོབ་ཚུན་ཚོད་སྣུམ་འཁོར་བཅོ་ཁང་གི་ཇོ་བདག་དང་ཏེ་ས་གནས་ཀྱི་མི་ཚུ་ལུ་སྟབས་མ་བདེཝ་འདི་ཐོན་ཏེ་ར་ལུས་ནི་ཨིན་པས། ཐའི་ལེནཌ་ལུ་མངའ་སྡེ་21ནང་ལུ་ཆུ་རུད་སྦོམ་སྦེ་ར་ཐོན་མི་འདི་གིས་ཏེ་རྒྱལ་ཁབ་འདི་ནང་ལྟ་བཤལ་ལས་སྡེ་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་སྤྱི་ཟླ་བདུན་པ་ལས་དགུ་པ་ཚུན་ཚོད་རྒྱལ་ཁབ་འདི་ནང་ལྟ་བཤལ་ལེ་ཤ་སྦེ་འོང་བའི་གི་དུས་ཚོད་ཅིག་ཨིན་རུང་ད་རེས་ཆུ་རུད་ཐོན་མི་འདི་གིས་ཏེ་སྤྱི་ཟླ་10པ་ལས་12པའི་གི་བར་ན་ལུ་ལྟ་བཤལ་ཤོང་མ་ཤོང་སྦེ་འོང་ནི་བཟུམ་ཅིག་འདུག་ཟེར་ཨིན་པས། ཐའི་ལེནཌ་གྱི་ལྟ་བཤལ་དབང་འཛིན་གྱིས་བརྟག་ཞིབ་འབད་མི་དང་འཁྲིལཝ་ད་ཆརཔ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྲོ་འགྲུལ་འབད་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་ཐའི་ལེནཌ་གྱི་བྱང་ཁ་ཐུག་ཆུ་མཛོད་ཁང་ཡོད་ས་ཚུ་ནང་ཆརཔ་ཤུགས་སྦེ་རྐྱབ་རུང་ཡང་ཉེན་ཁ་དེ་མར་ཕབ་འབད་ཚུགས་ནི་ཨིནམ་ད་དེ་ཡང་ཆུ་མཛོད་ཁང་ཚུ་གིས་ད་རུང་ཡང་ཆུ་བསག་ཚུགས་པའི་ནུས་པ་ཡོདཔ་ཨིན་མས། ཨིན་རུང་ལུང་ཕྱོགས་འདི་ནང་སྤྱི་ཟླ་10པའི་ནང་ལུ་ཆརཔ་མང་སུ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ལྟ་རྟོག་འབད་དགོཔ་ཡོདཔ་ཨིན་མས། དེ་ལས་བྱང་ཤར་དང་ལྷོ་ཕྱོགས་ཁ་ཐུག་ད་རེས་ཀྱི་ཟླཝ་ནང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་ལས་ནང་འཐེན་འབད་དགོ་ནི་ཨིན་མས། ཏེ་སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་རྒྱལ་ཁབ་འདི་གི་ནང་འཁོད་ཀྱི་ལྟ་བཤལཔ་ཚུ་ལས་བརྟེན་འོང་འབབ་བཱཊ་ཐེར་འབུམ་500ལྷགཔ་ཅིག་བཟོ་ཚུགས་ཏེ་འབད་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལྟ་བཤལ་དབང་འཛིན་འདི་གིས་སྤྱི་ཟླ་10པ་ལས་12པའི་བར་ན་ནང་འཁོད་ཀྱི་ལྟ་བཤལཔ་ས་ཡ་160བརྒྱུད་དེ་འོང་འབབ་བཱཊ་ཐེར་འབུམ་600ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་མི་འདི་འགྲུབ་ཚུགས་པའི་རེ་བ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་ལྷོ་ནུབ་ཁ་ཐུག་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བདུན་པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་འབད་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་21ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི། གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གཡང་དཀར་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་དེ་ལས་ཉིན་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁྱིམ་སྲུངཔ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་27གྱི་ནང་འཁོད་རྒེད་འོག་བདག་སྐྱོང་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་བཏང་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17438965གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་པ་ཨ་པ། ངེ་ཆ་རོགས་བདེ་སྐྱིད་ཀྱི་རོ་ཁྱི་མཐོང་ཡི་ཡ། མཐོང་ཡི་ཝའི། རོ་ཁྱི་གནགཔོ་འབད་ཞིནམ་ལས་སྦལཔ་བཟུམ་འདི་ཨིན་ནོ། ཨིན་ཨ་པ། ཁ་ཙ་ཁ་ཉིནམ་མའི་ཀོ་ཅིབ་བཙུགས་ཡི་ལོ་པ། ཝའི་མའི་ཀོ་ཅིབ་ཟེར་ག་ཅི་ཨིན་ན། དེ་གི་སྐོར་ལས་འདི་ང་གིས་མི་ཤེས་ཚར་ཅིག་འགྲིམ་ཚུགས་པས་ཟེར་བརྗོད་པའི་དྲི་རྟགས་ཀྱི་མེན་ན། ཨིན་མས་བུམོ། ཁྱོད་སླབ་མི་འདི་ཨིན་མས། ང་བཅས་ཤེས་དགོ་པས་འདི་སྨོ། ཤོག་ཤོག། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བྱོན་བྱོན་ལགས། ཤོག། ད་རུང་ཅིག་ཨ་ནི་སྒོ་ཁ་གི་རོ་ཁྱི་ཐོ་བཀོད་འབད་ཐངས་ཅིག་དང་མའི་ཀོ་ཅིབ་ཟེར་མི་འདི་གི་སྐོར་ལས་ཅིག་དྲི་བ་འོང་མས་ས་ལགས། ལགས་ལགས། མའི་ཀོ་ཅིབ་འདི་འདི་ཁམས་ཅིག་ཁར་ང་བཅས་སྒོ་ནོར་ལས་ཁུངས་ཀྱིས་རོ་ཁྱི་གི་གྱངས་ཁ་འདི་ངེས་གཏན་བཟོ་ནི་གི་དོན་ལས་འགོ་བཙུགས་བཙུགསཔ་ཨིན། ཏེ་མའི་ཀོ་ཅིབ་འདི་འབད་བ་ཅིན་ཏེ་དེང་སང་གི་འཕྲུལ་རིག་ཅིག་མས་ལགས། ཚད་གཞི་འདི་འབད་བ་ཅིན་ཆུངམ་བཟུམ་ཅིག་ལས་བརྒལ་མེད་སྨོ་ལགས། ཏེ་ཨ་ནི་འདི་མའི་ཀོ་ཅིབ་འདི་ང་བཅས་ཀྱི་རོ་ཁྱི་གི་པགས་ཀོ་གི་ནང་ན་བཙུགས་སྦེ་དེ་ལས་མའི་ཀོ་ཅིབ་སི་ཀེ་ནར་གྱིས་སི་ཀེན་འབདཝ་ད་ལུ་ཨང་ཡིག་15སྦེ་ཐོན་ནི་ལགས། ཨ་ནི་ཨང་ཡིག་15འདི་ང་བཅས་ཀམ་པིའུ་ཊར་གྱི་ནང་ལུ་ ཇོ་བདག་དང་རོ་ཁྱི་གི་ཁ་གསལ་འདི་ཚུ་བཙུགས་པས་ལགས། ཏེ་མའི་ཀྲོ་ཅིབ་འདི་བཙུགས་ད་པ་ཅིན་ང་བཅས་རོ་ཁྱི་བྱང་ད་རུང་ཡང་དེ་གིས་འཚོལ་ཐོབ་པས་ན་ལགས། རོ་ཁྱི་འདི་ཐོབ་ལགས། དེ་འབདཝ་ད་ལུ་མའི་ཀྲོ་ཅིབ་ཀྱིས་འདི་སྨོ་ལགས་རོ་ཁྱི་ག་ཏེ་ཡོདཔ་ཨིན་ན་ད་ལྟོ་ག་དེ་སྦེ་ཡོད་ག་ཨ་ནི་འདི་ཚུ་ང་བཅས་ཀྱིས་སླབ་མི་ཚུགས་ལགས། ཨ་ནི་མའི་ཀྲོ་ཅིབ་འདི་སྨོ་ལགས་ཨིང་སྐད་ནང་འབད་བ་ཅིན་པེ་སིབ་ཌི་ཝའིསི་སླབ་མས་ལགས། ཨ་ནི་གིས་འབདཝ་ད་ལུ་བེ་ཊི་རི་མི་དགོ་པས་པ་ལགས། དེ་ལས་ནཱ་གི་འཚོལ་ནི་གི་བཟུམ་ཅིག་འབད་བ་ཅིན་GPS་འདི་མས་ལགས། GPS་འདི་མེན་ཟེར་ཞུ་ནི་སྦེ་ཨིན་ལགས། མའི་ཀྲོ་ཅིབ་འདི་པགས་ཀོ་ནང་བཙུགས། དེ་ལས་འདི་གཏན་འཇགས་སྨོ་ལགས་ངོ་རྟགས་བཟུམ་ཅིག་ཨིན་ལགས། དེ་འབདཝ་ད་ལུ་མའི་ཀྲོ་ཅིབ་འདི་ཚར་གཅིག་བཙུགས་པའི་སྒང་ལས་ལོག་ཅི་ལོག་ཅི་བཙུགས་ནི་མེད་ལགས། ད་རོ་ཁྱི་འདི་བྱང་སྨོ་ལགས་མི་གཅིག་གིས་ཐོབ་ཡང་ཅིན་སྒོ་ནོར་སྨན་ཁང་ནང་ལས་ཕར་ལྷོད་འབད་བ་ཅིན་ཏེ་རོ་ཁྱི་འདི་མའི་ཀྲོ་ཅིབ་བཙུགས་བཙུགསཔ་འབད་བ་ཅིན་སྨོ་ལགས་ཏེ་ང་བཅས་ཀྱིས་མའི་ཀྲོ་ཅིབ་སི་ཀེ་ནར་འདི་སི་ཀེན་རྐྱབ་ཞིནམ་ལས་དེ་ལས་ཨང་15་འདི་ཐོབ་པ་འདི་སྨོ་ལགས། ཨང་15་འདི་ང་བཅས་ལོ་རེ་ཀམ་པིའུ་ཊར་ཌེ་ཊ་བེསི་ནང་ལུ་བཙུགས་ཞིནམ་ལས་དེ་ལས་རོ་ཁྱི་གི་དང་ཇོ་བདག་གི་ཁ་གསལ་འདི་ཚུ་ག་ར་ཐོབ་ཚུགས་ལགས། ཨ་པ་ང་བཅས་ཀྱིས་ཨོསི་ཀར་ར་མའི་ཀྲོ་ཅིབ་བཙུགས་གེ་མས། འདི་ནང་ལུ་ཕན་པ་ལེ་ཤ་འདུག། བཏུབ་པས་བཏུབ་བཙུགས་གེ། ཏེ་ངེའི་རོ་ཁྱི་འདི་མའི་ཀྲོ་ཅིབ་བཙུགས་དགོ་ནི་མས་ལགས། ལགས་སོ་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་ནཱ་གི་རོ་ཁྱི་འདི་མའི་ཀྲོ་ཅིབ་རྐྱབ་ནི་ཨིན་ཟེར་སླབ་པའི་སྒང་ལས་སྨོ་ལགས། ད་རོ་ཁྱི་གི་སྦྱིན་བདག་འབད་བའི་སྒང་ལས་ཏེ་འགན་ཁུར་དང་འགན་འཁྲི་ཐེབས་ཡི་ཟེར་ཞུ་ནི་སྦེ་ཨིན། འདི་ང་གིས་ནཱ་ལུ་བློ་སྟོབས་ཉམས་བཅུག་ནི་གི་དོན་ལས་སླབ་མས། འདྲོག་བཅུག་ནི་གི་དོན་ལས་སླབ་མེན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་སྒོ་ནོར་གྱི་བཅའ་ཡིག་སྨོ་ལགས་དང་སྒྲིག་གཞི་ཧ་གོ་བཅུག་ནི་གི་དོན་ལས་ཞུ་ཡི་ཟེར་ཞུ་ནི་སྦེ་ཨིན། མའི་ཀྲོ་ཅིབ་ཀྱི་སྐོར་ལས་ང་ཆ་རོགས་ཚུ་ལུ་སླབ་འོང་ལགས། ཁྱེད་ཀྱིས་དེ་སྦེ་ར་འབད་ཚུགས་པ་ཅིན་ང་བཅས་དང་ཁྱེད་ར་ཆ་རོགས་ཚུ་ལུ་ཡང་ཕན་ཐོགས་སྦོམ་སྦེ་འབྱུང་ནི་མས། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ནམ་ར་འབད་རུང་ང་བཅས་དང་ཕྱག་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། བཏུབ་ག། བཀའ་དྲིན་ཆེ་ལགས། རོ་ཁྱི་འདི་ཚར་གཅིག་མའི་ཀྲོ་ཅིབ་བཙུགས་ཚར་བའི་སྒང་ལས་VIS, Veterinary Information System ཡོངས་འབྲེལ་ཐོག་ལུ་ཇོ་བདག་དང་རོ་ཁྱི་གི་ཁ་གསལ་ཚུ་བཙུགསཔ་ཨིན། ཇོ་བདག་མེད་པའི་རོ་ཁྱི་ཚུ་ཨིན་པ་ཅིན་སྤྱང་ཁྱི་སྦེ་བརྩི་ནི་ཨིནམ་ད་རོ་ཁྱི་འདི་འཐུ་འབག་ཞིནམ་ལས་གཤག་བཅོས་འབད་འོང་། དེ་འབདཝ་ད་ལུ་ཤུལ་ལས་ནཱ་བུ་གིས་རོ་ཁྱི་འདི་ཇོ་བདག་ཨིན་ཟེར་གདོང་ཁར་ཐོན་ཏེ་ཉོགས་བཤད་བཀོད་ནི་མི་འོང་། འབྲུག་གི་སྒོ་ནོར་བཅའ་ཁྲིམས་2001་ཅན་མ་དང་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཏེ་གཅེས་པའི་རོ་ཁྱི་ཇོ་བདག་ཚུ་གིས་ཇོ་བདག་གི་འགན་ཁུར་དང་འབྲེལ་བ་ཡོད་པའི་བམ་ཚན་ལུ་གནས་དགོཔ་ཨིན། གཅེས་པའི་རོ་ཁྱིའི་ཐོ་བཀོད་འདི་ལོ་ལྟར་བཞིན་དུ་བསྐྱར་གསོ་འབད་དགོཔ་ཨིན། གཅེས་པའི་རོ་ཁྱི་འདི་དུས་ཚོད་ཁར་སྨན་ཁབ་བཙུགས་དགོཔ་ཨིན། གཅེས་པའི་རོ་ཁྱི་འདི་ཤི་སྟེ་ཡོདཔ་ཡང་ན་བྱང་སྟོར་ཤོར་དེ་མེན་ཇོ་བདག་སྤོ་སོར་འབད་དགོ་པ་ཅིན་ཁྱོད་རའི་ཉེ་འདབས་ལུ་ཡོད་པའི་སེམས་ཅན་འཕྲོད་བསྟེན་དབང་འཛིན་ནང་སྙན་ཞུ་འབད་དགོཔ་ཨིན། གཅེས་པའི་རོ་ཁྱི་འདི་རྒྱལ་ཁབ་ནང་འཁོད་ཡང་ན་ཕྱི་རྒྱལ་ལས་ཕར་འབག་དགོ་པ་ཅིན་དགོས་མཁོའི་ཡིག་ཆ་ཚུ་གི་དོན་ལུ་སྔ་གོང་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སླབ་དགོཔ་ཨིན། ཇོ་བདག་འདི་ཁོང་རའི་རོ་ཁྱི་དང་གཅིག་ཁར་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཕར་དེ་བཟུམ་སྦེ་ར་སྒོ་ནོར་སེམས་ཅན་གྱི་སྨན་ཁང་ནང་ལུ་ལྟ་ཞིབ་དང་སྨན་བཅོས་ཀྱི་དོན་ལུ་འགྱོ་དགོཔ་རེ་ཐོན་པ་ཅིན་སྒོ་ཁྱིའི་ཐོ་དེབ་འདི་འབག་དགོཔ་ཨིན། འབྲུག་རྒྱལ་ཁབ་ནང་ལུ་རོ་ཁྱི་མང་ཤོས་ཅིག་གི་ངོ་རྟགས་བརྟན་ཏོག་ཏོ་མེད་ནི་དེ་གིས་རོ་ཁྱིའི་གྱངས་ཁ་ཡར་སེང་འཛིན་སྐྱོང་འབད་མ་ཚུགས་པའི་དཀའ་ངལ་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་རོ་ཁྱི་ངོས་བཟུང་དང་འཚོལ་ནིའི་རིམ་ལུགས་ཀྱིས་མའི་ཀྲོ་ཅིབ་ལག་ལེན་འཐབ་ཐོག་ལས་རོ་ཁྱིའི་གྱངས་ཁ་ངེས་གཏན་བཟོ་ནིའི་དོན་ལུ་དང་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནིའི་འཆར་གཞི་དོན་སྨིན་ཅན་ཚུ་གཞི་བཙུགས་འབད་ནི་ལུ་ཁས་ལེན་འབདཝ་ཨིན། དེ་འབདཝ་ལས་རོ་ཁྱིའི་ཇོ་བདག་ག་ར་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་མའི་ཀྲོ་ཅིབ་བཙུགས་གནང་། ད་རུང་ང་བཅས་ཀྱིས་མི་མང་ལུ་རོ་ཁྱི་སྤྱང་འཁྱམས་སྡོད་མི་ཚུ་གསོ་སྐྱོང་འབད་གནང་ཟེར་ཞུ་བ་ཕུལཝ་ཨིན། མི་མང་ཡོངས་ཀྱིས་དེ་སྦེ་མཛད་གནང་པ་ཅིན་ལས་ཁུངས་ཀྱི་ཁ་ཐུག་ལས་ཐོ་བཀོད་འབད་ནི་མའི་ཀྲོ་ཅིབ་བཙུགས་ནི་དང་དེ་ལས་གཞན་སྨན་བཅོས་འབད་ནི་ཚུ་ནང་གྲོགས་རམ་ག་དེ་དྲག་དྲག་འབདཝ་ཨིན། མི་མང་གི་རྒྱབ་སྐྱོར་གྱི་ཐོག་ལས་རྐྱངམ་ཅིག་ལས་རིམ་འདི་མཐར་འཁྱོལ་ཅན་འགྱོ་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་བཟའ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་དབྱེ་ཁག་དང་པའི་ནང་བསྒྱུར་བཅོས་དུམ་གྲ་ཅིག་ཡོད་ཟེར་ཨིན་མས། དེ་ལས་དུས་མཐུན་འབད་འོས་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་2323111 དང་ཡང་ཐད་ཀར་རང་10 ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10 པའི་སྤྱི་ཚེས་11 དང་18 ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9 དང་སྐར་མ་30 ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4 ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25 གི་དོན་ལུ་ཐད་ཀར་ཨང་1300 དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ག་ར་འབད་རུང་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་འདི་ལུ་གཙོ་བོ་སྟོནམ་ཨིན། ཏེ་གཟུགས་ཁམས་བདེ་ཏོག་ཏོ་བཞག་དགོ་པ་ཅིན་མཐའ་འཁོར་ཧིང་སངས་ས་བཞག་ནི་དང་སྨན་རྫས་དང་འབྲེལ་བ་མེད་པའི་བཟའ་འཐུང་གི་རིགས་བཅུད་ཅན་ཚུ་ལུ་གཙོ་བོ་སྟོན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིན། བཟའ་འཐུང་གི་རིགས་ལུ་གཙོ་བོ་སྟོན་ནི་གི་དོན་ལས་ཁག་ཆེ་ཤོས་ར་ཤིང་འབྲས་དང་ཚོད་བསྲེ་གི་ལྡུམ་ར་ནང་ལུ་བླུག་མི་གི་ལུད་འདི་ལུ་རག་ལསཔ་ཨིན། ཤིང་གི་ཞོར་ཕྱེ་དང་བཟོ་གྲྭ་ཁང་གི་དོན་ལུ་ཤིང་མེ་བཏང་ཐངས་ཀྱི་གོ་ཐལ་བླུགས་ཞིནམ་ལས་རུལ་བཞག་ཡོད་པའི་ལུད་འདི་གུ་ཚན་རིག་གི་སློབ་སྟོན་དང་འཁྲིལ་སྤུས་ཚད་ཡར་དྲག་བཏང་ཐབས་ལུ་ནོར་གྱི་ལུད་ཚུ་ཡང་སླ་བསྲེ་རྐྱབ་སྟེ་བཟོ་དོ་ཡོདཔ་ཨིན། ལུད་འདི་གིས་སྲོག་རླུང་ལུ་གནོད་པ་མེདཔ་མ་ཚད་བཅུད་ཆེ་བའི་གི་ཚོད་བསྲེ་གི་རིགས་འདི་ཚུ་ཧོ་རུ་རུ་སྦེ་སྐྱེ་དོ་ཡོདཔ་ཨིན། ལོ་ངོ་30 དེ་ཅིག་གི་རིང་ལུ་སླ་བསྲེ་རྐྱབ་བཞག་ཡོད་པའི་གི་རིན་ནར་མེ་ནུར་འདི་ལག་ལེན་འཐབ་པ་ཅིན་ཚོད་བསྲེ་དང་ཤིང་འབྲས་དེ་ལས་མེ་ཏོག་ལྡུམ་ར་ལག་ལེན་འཐབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན། དེ་མ་ཚད་སོ་ནམ་གྱི་མཐུན་རྐྱེན་ཡར་རྒྱས་བཏང་ནི་དང་རང་གི་རྒྱལ་ཁབ་ནང་ལས་ཐོན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་རང་གི་རྒྱལ་ཁབ་ནང་ར་ལོངས་སྤྱོད་ཚུགསཔ་ཨིན། ལུད་འདི་གིས་ལོ་གཅིག་དེ་ཅིག་ས་བཅུད་དང་ལྡནམ་སྦེ་བཞགཔ་མ་ཚད་ལོ་གཅིག་ལོ་གཅིག་ལག་ལེན་འཐབ་མི་དགོཔ་ཨིན། ལུད་ཀྱི་གྲུབ་འབྲས་ལེགས་ཤོམ་བྱུང་མི་ལུ་བརྟེན་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གནས་པའི་རྒྱལ་ཡོངས་རང་བཞིན་སླར་འབྱུང་ཐོན་སྐྱེད་ལས་རིམ་དང་ཤིང་བཟོ་ཐོན་སྐྱེད་འཆར་འགུལ་ཚད་BBPL གཉིས་མཉམ་འབྲེལ་ཐོག་ལུ་ཆུ་ཁ་རྫོང་ཁག་དྭགས་ལ་ལུ་བཟོ་སྐྲུན་འབད་དོ་ཡོདཔ་ཨིན། བཞེས་ནི་གི་དོན་ལུ་གཤམ་གསལ་བཀོད་ཡོད་པའི་ཁ་བྱང་ཚུ་ནང་འབྲེལ་བ་མཛད་གནང་། འབྲུག་སླར་འབྱུང་གློག་མེ་ལས་འཛིན་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9 པའི་སྤྱི་ཚེས་15 དྲོ་པ་ཆུ་ཚོད་1 ལས་ཕྱི་རུ་ཆུ་ཚོད་5 ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་མཛོད་ཁང་གི་ས་གོ་དང་ཀུ་རི་ཆུ་གློག་མེ་ལས་འགུལ་གྱི་ཆུ་བྱ་ཡི་མཐའམ་བདའ་མ་འགྱོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་མ་དན་ཇིཏ་སིང་ཕའུན་ཌེ་ཤཱན་གྱི་འོག་ལུ་སློབ་གཉེར་གྲོགས་རམ་གྱི་ཐོག་ལས་ལོ་ངོ་གཅིག་གི་རིང་སློབ་རིམ་2023 ལོའི་ནང་ལུ་བང་ལ་དེཤ་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་ཀྱི་གཙུག་ལག་ཤེས་ཡོན་སྦྱང་ནི་གི་དོན་ལུ་མི་ངོམ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྲིམས་ཀྱི་ནང་ལུ་བེ་ཅེ་ལརསི་གི་ཤེས་ཚད་ཡོད་མི་ཚུ་གིས་ཀླད་ཀོར་2328470 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་bhutanoye.org གི་ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཇུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022 སྤྱི་ཟླ་9 པའི་སྤྱི་ཚེས་23 ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་གོ་ཚུ་ནང་གནད་དོན་ཡང་ན་དོན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་གོ་ནང་ལས་འགྲོ་འགྲུལ་འབད་མི་ཚུ་CPMS གི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཇུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། དཔལ་ལྡན་འབྲུག་པའི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འདི་དགའ་སྐྱིད་དང་ལྡན་པའི་ལོ་ངོ་མང་རབས་ཅིག་གི་རིང་ལུ་ནང་པ་སངས་རྒྱས་པའི་བསྟན་པ་དར་ཁྱབ་འགྱོ་སྟེ་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཏེ་ཡོདཔ་ཨིན། དེ་ཡང་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་དང་མཁས་གྲུབ་གཉིས་ལྡན་གྱི་བླམ་དགེ་བའི་བཤེས་གཉེན་དམ་པ་ཚུ་གིས་ས་གནས་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་གནང་བའི་གི་ཤུལ་ལུ་ཨོ་རྒྱན་གུ་རུ་རིན་པོ་ཆེ་མཆོག་དང་འཕགས་པ་སྤྱན་རས་གཟིགས་རྣམ་གཉིས་དབྱེར་མེད་ཟུང་དུ་འཇུག་པའི་གི་རྣམ་སྤྲུལ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལཔོ་བྱམས་མགོན་ངག་དབང་རྣམ་རྒྱལ་མཆོག་གིས་རྒྱལ་ཁབ་དུམ་བུ་གཅིག་ལུ་བཟོ་ཆོས་སྲིད་གཉིས་ཀྱི་ཕྱག་ལཱ་གཞི་བཙུགས་མཛད་གནང་སྟེ་བདེ་སྐྱིད་ཀྱི་རྩ་བ་གཞི་བཙུགས་གནང་མི་བཀའ་དྲིན་ཅན་ཅིག་ཨིནམ་མ་ཚད་འབྲུག་ཡུལ་འདི་ནང་གི་སྐྱེ་འགྲོ་ཡོངས་ཀྱི་མཐའ་དོན་ལུ་ལྷོ་ཆོས་མི་ལུ་ཆོས་དང་ཁྲིམས་མི་ལུ་ཁྲིམས་འཕྲལ་ལུ་དགོ་པའི་བདེ་སྐྱིད་དང་ཕུགས་ལུ་བརྩོན་པའི་གི་དམ་ཆོས་ཚུ་ཕུན་སུམ་ཚོགས་ཏོག་ཏོ་སྦེ་གཞི་བཙུགས་གནང་མི་བཀའ་དྲིན་ཅན་ཅིག་ཨིན། ཏེ་དཔལ་ལྡན་འབྲུག་པའི་མི་སེར་ཚུ་གིས་ད་རེས་ཚུན་ཚོད་ཡང་དཔལ་འབྲུག་པ་རིན་པོ་ཆེའི་མཛད་རྣམ་ཚུ་ཡིད་ཆེས་ཉེ་རང་གི་སྒོ་ལས་བཀའ་དྲིན་རྗེས་སུ་དྲན་ཏེ་ཡོདཔ་ཨིན། ཏེ་རྒྱལ་ཁབ་ཀྱི་རྫོང་གཞིས་དང་ལྷ་ཁང་དགོན་སྡེ་མང་ཤོས་ཚུ་ནང་ལས་ཕར་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལཔོ་བྱམས་མགོན་ངག་དབང་རྣམ་རྒྱལ་མཆོག་གི་སྐུ་འདྲ་རྒྱུ་སྨན་འདམ་དང་ཟངས་དེ་ལས་སྐྱབས་མགོན་ངག་དབང་རྣམ་རྒྱལ་མཆོག་ཁོ་རའི་ཕྱག་བཟོ་རྒྱུ་ཙན་དན་དང་ཆུམ་གྱིས་བཞེངས་མི་སྐུ་འདྲ་ཚུ་ཕྱག་དང་མཆོད་པའི་རྟེན་སྦེ་ཡོདཔ་ཨིན། ཏེ་རྒྱལ་ཁབ་ཀྱི་རྫོང་གཞིས་ག་ཏེ་ལུ་ཡང་མེད་མི་དཔལ་འབྲུག་པ་རིན་པོ་ཆེའི་སྐུ་འདྲ་རིང་ཚད་ཕིཊ་6འབད་མི་ཅིག་རྒྱུ་རིན་པོ་ཆེ་གསེར་དང་དངུལ་གྱིས་སྦེ་བླུགས་ཚར་ཏེ་ཡོདཔ་ཨིན་མས། ཏེ་སྐུ་འདྲ་འདི་བཞེངས་ནིའི་དོན་ལུ་གདོང་ལེན་ལེ་ཤ་ཅིག་བྱུང་སྟེ་ཡོདཔ་ཨིན་རུང་སྤྱིར་དཀོན་མཆོག་གསུམ་དང་ལྷག་པར་དུ་སྐྱབས་རྗེ་རྣམ་པ་གཉིས་ཀྱི་ཐུགས་སྨོན་ལས་བརྟེན་ཏེ་ད་རེས་སྐུ་འདྲ་འདི་ལེགས་ཤོམ་སྦེ་ར་བླུགས་ཚར་ཏེ་འདུག། སྐྱབས་མགོན་བླ་མ་ངག་དབང་རྣམ་རྒྱལ་གྱིས་སྟོང་སྐུ་བཞེངས་དགོ་པའི་གི་ལུང་བསྟན་དང་བཀའ་སློབ་གནང་མི་སྐྱབས་རྗེ་སྐྱབས་དགེ་འདུན་རིན་ཆེན་མཆོག་གིས་ཏེ་མཚམས་ཕུ་སངས་རྒྱས་བསྟན་འཛིན་ཁོ་ར་ལུ་གྲོ་ལུང་དགོན་པ་ལུ་སྦེ་སྐྱབས་རྗེ་དགེ་འདུན་རིན་ཆེན་གྱི་གདན་ས་ནང་ལུ་སྦེ་རྣམ་ཐར་པོ་ཏི་ཅིག་དང་སྦྲགས་ཏེ་སྦེ་ལུང་བསྟན་གནང་བཞིན་དུ། ཏེ་དེ་ལས་དེ་གི་ཏེ་གནས་ཚུལ་འདི་ཚུ་རིམ་པ་བཞིན་དུ་སྐྱབས་རྗེ་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་གི་ཞབས་ས་ལུ་ལྕགས་རི་དགོན་པ་ལུ་སྦེ་ཏེ་སྙན་སེང་ཕབ་སྟེ་ཏེ་སྐྱབས་རྗེ་བསྟན་འཛིན་དོན་གྲུབ་མཆོག་གི་ཞབས་ལས་ཏེ་ག་ཅི་དེ་ཅིག་གི་ཏེ་རྒྱལ་ཁབ་ནང་ལུ་ཏེ་དེ་ལས་སྤྱིར་གྱི་འཛམ་གླིང་གི་ཞི་བདེ་ལྷག་པར་ཏེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བསྟན་སྲིད་སྐུ་རིམ་ཏེ་ཞབས་ཏོག་ཏེ་སྦོམ་ཅིག་དེ་ལས་བརྟེན་ཏེ་སྦེ་གྲུབ་ཚུགས་ནི་ཨིན་མས་ཟེར་སྐྱབས་རྗེ་རིན་པོ་ཆེ་གི་ཐུགས་སྨོན་དང་བཅས་པའི་དེ་ལས་སྐུ་འདྲ་འདི་ཚུ་བཞེངས་ནི་གི་ལཱ་འགོ་བཙུགས་པའི་གི་ནང་སྐུ་འདྲ་འདི་ཚུ་བཞེངས་དེ་གི་ཞལ་ཕྱག་སྐུ་གཟུགས་ཀྱི་ཐིག་ཚད་འདི་ཚུ་ཏེ་བཏུབ་ག་མ་བཏུབ་འདི་ཚུ་ཡང་སྐྱབས་རྗེ་བསྟན་འཛིན་དོན་གྲུབ་མཆོག་གི་ཞབས་ས་ལུ་ཏེ་སྤྱན་འབུལ་ཞུ་སྟེ་སྦེ་ཨ་ནི་སྦེ་ལཱ་འདི་ཚུ་ཏེ་སྐུ་འདྲ་བཞེངས་ནི་ལཱ་འདི་ཨ་ནི་སྦེ་འགོ་བཙུགས། ཏེ་དེ་ལས་དེ་གི་གནས་ཚུལ་འདི་དོ་རུང་སྐྱབས་རྗེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གི་ཞབས་ས་ལུ་ཏེ་སྙན་སེང་ཕབ་སྟེ་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་ཐུགས་སྨོན་དང་བཀའ་ཤོག་འདི་ཚུ་གནང་སྟེ་སྦེ་ཏེ་དེ་ལས་ད་སྐྱབས་རྗེ་རྣམ་པ་གསུམ་གྱི་ཐུགས་སྨོན་དེ་ལས་མི་དབང་མངའ་བདག་ཡབ་སྲས་ཀྱི་བཀའ་དྲིན་ཏེ་གཞུང་སྐྱོང་ཁག་གི་ཏེ་འགོ་དཔོན་སོ་སོ་གི་རྒྱབ་སྐྱོར་དེ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་ཕྱག་ལཱ་འདི་རེ་བ་ལས་ལྷག་སྦེ་གྲུབ་ཚུགས་མི་འདི་ཏེ་མི་དབང་མངའ་བདག་རིན་པོ་ཆེའི་བཀའ་དྲིན་དང་དེ་ལས་གཞུང་སྐྱོང་ཁག་གི་ཏེ་བློན་པོ་དང་འགོ་དཔོན་ཆེ་འབྲིང་ཆུང་གསུམ་དེ་ལས་འབྲུག་མི་ཆེ་ཆུང་ག་ར་གི་ཏེ་རྒྱབ་སྐྱོར་དང་ཐུགས་སྨོན་ལས་བརྟེན་ཏེ་སྦེ་ཏེ་ལཱ་གི་གྲུབ་འབྲས་དེ་ཅིག་ཐོན་ཚུགས་མི་འདི་ཏེ་སྤྱིར་བཏང་ཏེ་འབྲུག་པའི་མི་སེར་ཚུ་གིས་ཏེ་ཕྱག་མཆོད་ཀྱི་རྟེན་བསོད་ནམས་བསགས་པའི་གི་ཞིང་ས་དེ་ཅིག་གྲུབ་ཚུགས་པའི་འདི་ལུ་ཁ་རྗེ་དང་སྐལ་བ་བཟང་འདུག་ཟེར་སླབ་ནི། ཞབས་དྲུང་སྟོང་སྐུའི་གཙོ་བོ་ཞབས་དྲུང་རིན་པོ་ཆེའི་སྐུ་འདྲ་ཕིཊ་6འབད་མི་དེ་ཡང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ནང་རྟེན་སྦེ་བཞུགས་ཏེ་ཡོད་མི་ཞབས་དྲུང་ཁམས་གསུམ་ཟིལ་གནོན་ལས་དཔེ་ཞུ་སྟེ་མ་དཔེ་འདི་སྤ་རོ་ལུ་སྦེ་འཇིམ་བཟོཔ་མཁས་པ་ཚུ་གིས་བཞེངས་ནུག། ཏེ་ཞབས་དྲུང་སྟོང་སྐུ་གི་གཙོ་བོ་སྦེ་བཞེངས་མི་སྐུ་འདྲ་འདི་འབྲུག་རྒྱལ་ཁབ་ནང་ལུ་སྦེ་བལ་པོ་ལས་ཨིན་མི་སྤྲུལ་པའི་བཟོ་པཉྩ་དེ་བི་མི་རྒྱུད་ཚུ་གིས་བླུགས་ནུག། ཏེ་སྤྲུལ་པའི་བཟོ་པཉྩ་དེ་བ་ཟེར་ཞུ་མི་འདི་བལ་པོ་ལས་ཨིནམ་ད་ཁོ་གིས་ང་བཅས་རའི་རྒྱལ་ཁབ་ནང་ལུ་སྐུ་འདྲ་མང་རབས་ཅིག་བཞེངས་ཏེ་ཡོད་མི་ཚུ་ག་ར་གསུང་བྱོནམ་ཙང་ཙང་ཨིནམ་མ་ཚད་ཁྲུས་ཆུ་བླུགས་སའི་བུམ་པ་ཚུ་ཡང་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ལས་བུམ་པ་འདི་ཚུ་ནང་ལས་ཁྲུས་ཆུ་ཞུ་སྟེ་འཐུང་ཚུགས་པ་ཅིན་ངན་སོང་གསུམ་ལུ་མི་འགྱོ་ཟེར་བའི་ཡིད་ཆེས་ཚུ་ཡོདཔ་ལས་ད་རེས་ཞབས་དྲུང་གཙོ་སྐུ་འདི་བཞེངས་པའི་སྐབས་ལུ་ཡང་འཇིམ་བཟོཔ་བལ་ཡུལ་ལས་སྤྲུལ་པའི་བཟོ་པཉྩ་དེ་བི་མི་རྒྱུད་ཚུ་ཟད་འགྲོ་ཐེབས་བཏང་སྟེ་སྦེ་འཁྱིད་འོང་མི་འདི་དེ་ལས་བརྟེན་ཏེ་ཨིན་ཟེར་བཤདཔ་ཨིན་མས། ཏེ་ཞབས་དྲུང་སྟོང་སྐུའི་གཙོ་བོ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་འདྲ་འདི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་ཁྲི་ཟུར་རྗེ་བཙུན་བསྟན་འཛིན་དོན་གྲུབ་རིན་པོ་ཆེ་མཆོག་དང་སྐྱབས་རྗེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་རིན་པོ་ཆེ་རྣམ་གཉིས་ཀྱིས་རབ་གནས་མཛད་གནང་ནུག། ན་ཧིང་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་རྗེ་བཙུན་བསྟན་འཛིན་དོན་གྲུབ་མཆོག་ནཱ་ལུ་ཞབས་ཀྱིས་བཅགས་སྦེ་ཕྱག་འབྲུག་ཏེ་རབ་གནས་གནང་སྦེ་ཏེ་རབ་གནས་གནང་ས་འུ་ཅི་ར་ཏེ་ནི་རྟེན་གྱི་གཙོ་བོ་སྐུ་འདི་ཏེ་གཙོ་སྐུ་འདི་སྐུ་གཟི་ཏེ་གཟི་བརྗིད་མ་འདྲཝ་སྦེ་ར་ཐོན་ཡི་ཟེར་ཞུ་ནི། ཏེ་ནཱ་ལུ་འཛོམས་ཏེ་ཡོད་མི་གི་ད་ཏེ་བླམ་སློབ་དཔོན་མཁན་པོ་འདི་ཚུ་གིས་ཏེ་མངོན་སུམ་སྦེ་མཇལ། དེ་ལས་ང་བཅས་ནཱ་ལྟ་བུ་ན་བུ་ཕྱག་ཞུ་སྡོད་མི་ཚུ་གིས་བཟུམ་ཅིག་འབད་རུང་མཇལཝ་ད་ཏེ་སྐུ་གཟི་འདི་ཧེ་མ་རབ་གནས་མ་ཕུལ་གྱི་ཉིནམ་གཅིག་གི་ཧེ་མ་དང་ཏེ་ཚེ་རྗེ་བཙུན་རབ་གནས་གནང་ས་ད་གི་ཏེ་ཧེ་མ་ཅིག་མ་ལུ་འབདཝ་ད་ཏེ་ཁྱད་པར་སྦོམ་ཆགས་ཏེ་མཇལ་ཡི། དཔེར་ན་ལུ་ཐ་ན་མ་ཆུང་ཤོས་ཀྱི་དབང་དུ་བཏང་བ་ཅིན་ང་བཅས་ར་འཇིག་རྟེན་པ་ཆ་ཁྱབ་ཀྱིས་གུར་རྐྱབ་ས་གི་ཁྱིམ་ཅིག་ལས་འགོ་བཙུགས་ཏེ་སྦེ་ཏེ་ནཱ་ལུ་དང་པ་གི་ས་གི་འདི་ཚུ་ས་ལྷང་ནི་ལས་འགོ་བཙུགས་ཏེ་སྦེ་ཏེ་ཡར་ཁྱིམ་ཐོག་དར་ཤིང་བཀལ་བཀལ་གྱི་ནང་ན་ལུ་གི་ཏེ་ཐབ་རྟེན་འབྲེལ་འདི་ཚུ་ གཟའ་སྐར་ཕུན་སུམ་ཚོགས་པའི་གི་དུས་ཚོད་གུ་བསྒྲིགས་ཏེ་སྦེ་འགོ་བཙུགས། དེ་ལས་དེ་ཚུ་ག་ར་གྲུབ་སྟེ་སྦེ་སོངམ་ད་ལུ་ཏེ་རབ་གནས་ཕུལ། འབད་དོ་བཟུམ་སྦེ་ཏེ་རབ་གནས་གནང་། ཏེ་དེ་ལས་འབད་དོ་བཟུམ་སྦེ་ང་བཅས་སྐུ་གསུང་ཐུགས་ཀྱི་རྟེན་འདི་ཚུ་བཞེངས་ས་ཏེ་བཞེངས་ལེགས་ཤོམ་སྦེ་གྲུབ་སྦེ་སོངམ་ད་ལུ་ཏེ་དེ་ལས་ཏེ་གཟའ་སྐར་ཕུན་སུམ་ཚོགས། དེ་ལས་ཏེ་འཕྲོད་སྦྱོར་འདི་ཚུ་བསྒྲིགས། ཏེ་དེ་ལས་ཏེ་བསྐྱེད་རྫོགས་ཀྱི་ལྟ་དགོངས་དང་ལྡན་པའི་གི་ཏེ་བླ་མ་སློབ་དཔོན་མཚན་ཉིད་དང་ལྡན་པ་འདི་ཚུ་གིས་ཏེ་རབ་གནས་ཕུལ་སྦེ་འབད་མི་འདི་ཏེ་དེ་ལས་ང་བཅས་ར་མཆོག་ཐུན་མོང་གི་དངོས་གྲུབ་ཐོབ་ནི། དེ་ལས་ཏེ་ང་བཅས་ར་འགྲོ་བ་མི་འདི་ཚུ་གིས་ཕྱག་དང་མཆོདཔ་ཕུལ་ས་བསོད་ནམས་ཀྱི་བསགས་པའི་གི་ཞིང་ལུ་འགྱུར་ནིའི་དོན་ལུ་རབ་གནས་ཕུལ་དགོཔ་ཨིན། ཏེ་གལ་སྲིད་ག་དེམ་ཅིག་སྦེ་རབ་གནས་འདི་མ་ཕུལཝ་བཟུམ་ཅིག་བཞག་པ་ཅིན་ང་བཅས་ཁྱིམ་བཟུམ་ཅིག་ཏེ་ཟམ་པ་བཟུམ་མཆོད་རྟེན་བཟུམ་ལུ་རབ་གནས་མ་ཕུལཝ་བཟུམ་ཅིག་འབད་བ་ཅིན་ཏེ་སྐུ་གསུང་ཐུགས་ཀྱི་རྟེན་འདི་ཚུ་ལུ་རབ་གནས་མ་ཕུལཝ་བཟུམ་ཅིག་འབད་བ་ཅིན་ཨ་ནི་ནང་ལུ་དེ་ལས་རྒྱལ་འགོང་དེ་ལས་ཁོ་ར་རབ་གནས་ཕུལ་བའི་སྐབས་ལུ་ཚིག་འདི་ཚུ་ནང་ལུ་ཏེ་ལྷ་ཀླུ་ལྷ་མ་ཡིན་ཏེ་ནམ་མཁའ་ལྡིང་ཏེ་ཤ་ཟ་འབྱུང་པོ་འདི་ཚུ་གི་ཚིག་ཁོ་ར་རིམ་པ་བཞིན་དུ་སྦེ་གསུང་འོང་ནི་ཡོད། ཏེ་ཨ་ནི་ནང་ལུ་ཏེ་ཨ་ནི་དང་འཁྲིལ་ཏེ་སྦེ་ཨ་ནི་ཚུ་ཕྱིར་བཏང་སྟེ་མ་ནི་ཕྱིར་མ་བཏང་པར་དེ་ནང་ལུ་ཁོང་རྒྱལ་འགོང་འདི་ཚུ་ཞུགས་ཏེ་སྡོད་པ་ཅིན་དེ་ལས་ང་བཅས་ཀྱིས་ཏེ་བསོད་ནམས་བསགས་ནི་གི་རྒྱུ་ཏེ་ཚོགས་རྫོགས་པའི་གི་འབྲས་བུ་འདི་ཚུ་ཐོབ་ནི་གི་གོ་སྐལ་བ་ལུ་མེན་པར་ཏེ་རང་ལུ་གནོད་པ་དེ་ལས་རྒྱལ་ཁབ་དང་ཡུལ་ཕྱོགས་ལུ་ཏེ་ལུང་པ་ལུ་གནོད་པ་འབྱུང་ནི་གི་ཉེན་ཁ་ཡོད། ཏེ་ཨ་ནི་ཚུ་ཡོདཔ་ལས་བརྟེན་ཏེ་སྦེ་ཏེ་ཨིན་ཅི་མིན་ཅི་གིས་ར་རབ་གནས་འདི་ཕུལ་དགོ་མི་འདི་ཁུངས་གཏད་པའི་ཨིན། ཏེ་དེ་ལས་ཁ་ཙ་ཁ་ཉིནམ་སྐྱབས་རྗེ་ཏེ་བྱོན་རབ་གནས་གནང་མི་འདི་ཏེ་ད་ལྟོ་རྟེན་འདི་ཏེ་གཙོ་སྐུ་གཙོ་བོ་འདི་སྟོང་སྐུ་བཞུགས་པའི་གི་ལྷ་ཁང་ནང་གི་ཏེ་ཞབས་དྲུང་གཙོ་བོ་འདི་ཁོ་ར་ལུ་གཟུངས་ཆ་ཚང་ཅིག་ཕུལ་བཞག་སྟེ་སྦེ་ཡོད་པའི་ཏེ་གཟུངས་ངོ་མ་འདི་ནངས་པ་གནངས་ཚེ་ད་ཏེ་ལོ་ན་ཐལ་ཞིནམ་ལས་སྦེ་ཏེ་གཟུངས་འདི་ཕུལ་གནང་ནི། ཏེ་ཨ་ནི་འབདཝ་ད་ལུ་གཟུངས་ཆ་ཚང་ཅིག་ཕུལ་བཞག་སྟེ་སྦེ་རབ་གནས་ཁྲིག་ཁྲི་ཕུལ་བ་ཅིན་ཏེ་རབ་གནས་འདི་ག་དེམ་ཅིག་མངམ་ཕུལ་ཚུགས་རུང་ཏེ་ང་བཅས་ལུ་ཏེ་ཕན་པ་དང་དེ་ལས་ཏེ་བདེ་བ་འབྱུང་ནི་མ་གཏོགས་ཏེ་དེ་ལས་དགེ་བ་གི་དང་ལྷག་པའི་གི་སྐྱོན་རྩ་ལས་མེད་ཟེར་སླབ་ཨིན། 2021གི་ལོ་ནང་ལུ་སྐྱབས་རྗེ་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཞབས་ཀྱིས་བཅགས་བྱིན་གྱིས་བརླབས། ཏེ་ནཱ་ལུ་ཏེ་རབ་གནས་འདི་ཚུ་གནང་ཚོགས་མི་གནང་། ཏེ་གཙོ་བོ་ར་གཟུངས་གཞུག་ཕུལ་ནི་གི་དོན་ལུ་ཡེ་ཤེས་སེམས་དཔའ་ཏེ་གཟུངས་སྒྲུབ་འདི་ཚུ་གི་གཟུངས་སྒྲུབ་འདི་ཚུ་གནང་། ཨ་ནི་སྦེ་སྦེ་སྦེ་ཨིན་ཟེར་སླབ་ནི། ཏེ་ཞབས་དྲུང་གཙོ་སྐུ་འདི་ཤུལ་ལས་དབང་འདུས་ཕོ་བྲང་རྫོང་གསར་བཞེངས་གནང་ཞིནམ་ལས་རྫོང་གཞིས་དེ་ནང་གི་ནང་རྟེན་རྩ་ཅན་ཅིག་སྦེ་ཕུལ་ནི་ཨིན་མས། ལོ་ཕྱེད་དང་གཉིས་དེ་ཅིག་ནང་ལུ་དུས་ད་ནི་ལཱ་འདི་ག་ར་མཇུག་བསྡུ་ཚུགས་པའི་གི་བསྡུ་ཡང་བསྡུ་ཚུགས་པའི་རེ་བ་ཡོད། དེ་ནང་ལས་ཕར་སྦེ་དེ་ལས་ད་ལྟོ་ཚར་གཅིག་ཏེ་དབང་འདུས་ཕོ་བྲང་རྫོང་གསར་བཞེངས་གྲུབ་ཚརཝ་ད་ཕར་ལུ་ཞུ་ནི་གི་ལས་རིམ་སྦེ་ཡོད། ལོ་བསྟུད་མ་ཕར་ལུ་ཏེ་ཧ་ག་འདི་ནང་ལུ་བཞུགས། ཧ་ག་འདི་དང་པ་བཞེངས། དེ་ལས་ཧ་ག་འདི་ནང་ལུ་ལྷོད་པའི་སྒང་ལས་ཏེ་སྐུ་སྟོང་ཕྲག་གཅིག་འབདཝ་ད་ལུ་500འདི་གཡས་ཁ་ཐུག་ལས་དེ་ལས་སྟོན་པ་ཐུབ་པའི་དབང་པོ་དང་ཉན་ཐོས་གཉིས་ཀྱིས་ཏེ་མཐའ་བསྐོར་ཏེ་སྦེ་ཏེ་སྐུ་500བཙུགས་ནི། དེ་ལས་སྐུ་500འདི་གཡོན་ཁ་ཐུག་ལས་ཏེ་ཨ་ནི་སྟོང་སྐུ་གི་གཙོ་བོ་བཞུགས་པའི་གི་གཡོན་ཁ་ཐུག་ལས་སྦེ་ཏེ་ཨོ་རྒྱན་པདྨ་འབྱུང་གནས་ཀྱི་དང་མཁའ་འགྲོ་གཉིས་ཀྱིས་གཙོས་པའི་གི་ནང་ལུ་ཏེ་བཞུགས་སུ་གསོལ་ནི། ཏེ་དེ་ལས་ཏེ་རྒྱབ་ཁ་ཐུག་ལས་ཏེ་སྐྱབས་མགོན་བླ་མ་ངག་དབང་རྣམ་རྒྱལ་གྱི་རིགས་བདག་ཏེ་ཚེ་ལྷ་རྣམ་གསུམ་གྱིས་གཙོས་པའི་གི་ཏེ་སྐུ་ཕྲེང་དང་པོ་ལས་འགོ་བཙུགས་ཏེ་སྐུ་ཕྲེང་11གི་བར་ན་ཚུན་ཚོད་ལུ་ཏེ་ཕུན་སུམ་ཚོགས་པར་བཞུགས་པའི་གི་ལྷ་ཁང་ཨ་ནི་རྒྱབ་ཁ་ལས་སྦེ་སྐུ་འདྲ་འདི་ཚུ་བཞུགས་སུ་གསོལ་ནི། ཏེ་དེ་ལས་འདི་ནང་ལུ་སྐྱབས་རྗེ་རྣམ་པ་གསུམ་ཏེ་འདི་ཚུ་སྐུ་འདྲ་བཞུགས་སུ་གསོལ་ཏེ་ཨ་ནི་སྦེ་བཙུགས་གནང་ནི་ཨིན། ཏེ་ད་རེས་དབང་འདུས་ཕོ་བྲང་རྫོང་འདི་བཞེངས་མ་ཚར་ཚུན་སྐུ་འདྲ་གཙོ་བོ་འདི་དང་ཞབས་དྲུང་ཕུན་སུམ་ཚོགས་དེ་ལས་ཞབས་དྲུང་སྟོང་སྐུ་དང་གཞན་མི་སྐུ་འདྲ་ཚུ་ཐིམ་ཕུག་ལྟག་པ་ལུ་ཡོད་མི་འབྲུག་ངག་དབང་ཕྱོགས་ལས་རྣམ་རྒྱལ་ལས་འགུལ་ཁང་ནང་ལུ་བཞགཔ་ཨིན་མས། ཏེ་སྐུ་འདྲ་འདི་ཚུ་དབང་འདུས་ཕོ་བྲང་རྫོང་ནང་མ་བཞུགས་ཚུན་ཚོད་མཚམས་པ་སངས་རྒྱས་བསྟན་འཛིན་ཁོ་ར་དང་གཅིག་ཁར་ཉིན་ལྟར་བཞིན་དུ་མར་མེ་དང་མཆོདཔ་གསེར་སྐྱེམས་དེ་ལས་གསོལ་ཁ་ཕུལ་མི་བླམ་དང་སློབ་དཔོན་ཚུ་བཞུགས་ཏེ་འདུག། ནཱ་གི་ཨ་ནི་སྐྱབས་མགོན་ངག་དབང་རྣམ་རྒྱལ་སྟོང་སྐུ་བཞུགས་པའི་ལྷ་ཁང་འདི་ནང་ལུ་འབད་བ་ཅིན་ཉིནམ་གཅིག་གི་ལས་རིམ་བཟུམ་ཅིག་སྦེ་དབང་དུ་བཏང་པ་ཅིན་དྲོ་པ་དང་པ་ར་ནཱ་བཞུགས་མི་གི་ཏེ་སྲུང་འཁོརཔ་དེ་ལས་མཆོད་བཤམས་དེ་ལས་མཚམས་པ་ཏེ་ནཱ་བཞུགས་མི་འདི་ཚུ་བཞེངས་དར་ཕུལ། ཆུ་ཚོད་4ལུ། ཏེ་དེ་ལས་སྦེ་དྲོ་པ་གི་མཆོདཔ་ཕུལ། ཡོན་ཆབ་འདི་ཚུ་ཕུལ། དེ་ལས་སྦེ་མཆོད་མེ་ཕུལ་ནི་ཡོད། ཉིན་ལྟར་གྱི་མཆོད་མེ་འདི་ཚུ་ཕུལ། དེ་ལས་སྦེ་ཆུ་གཏོར་གྱི་ལས་རིམ་དྲོ་པ། ཏེ་དེ་ལས་ཏེ་ཆུ་གཏོར་གྱི་ལས་རིམ་ཚར་ཞིནམ་ལས་དེ་ལས་གསོལ་ཇ་ཏེ་བླ་མའི་སྐུ་མདུན་ལུ་གསོལ་ཇ་དྲངས། དེ་ལས་སྦེ་ཐུགས་དམ་སྐྱབས་མགོན་ངག་དབང་རྣམ་རྒྱལ་གྱི་དམར་གདུང་ཆེན་པོ་བཞུགས་ཡོད་པའི་སྤུངས་ཐང་རྫོང་ནང་གི་མ་ཕྱི་སྐུ་མདུན་དང་དབྱེ་བ་མེད་པར་ར་ཏེ་ཐུགས་དམ་རྒྱུན་ཁྱེར་འདི་ཚུ་དེ་ལས་ཆོས་སྐྱོང་མགོན་པོ་ལྕམ་དྲལ་གྱིས་གཙོས་པའི་གི་ཏེ་ལས་བྱེད་ཀྱི་ཤན་པ་དམར་ནག་གཉིས་དང་ཏེ་བཀའ་སྲུང་ཚུ་ལུ་དེ་ལས་གསོལ་ཁ་ཉིན་ལྟར་གྱི་གསོལ་ཁ་ཕུལ། དེ་ལས་སྦེ་ནཱ་ལས་མར་སྐྱབས་མགོན་བླ་མའི་གི་གསོལ་འདེབས་ཉིན་ལྟར་གྲངས་བསག་དགོ་པའི་ཨ་ནི་ཚུ། དེ་ལས་ཨོ་རྒྱན་པདྨ་འབྱུང་གནས་ཀྱིས་མཛད་པའི་གསོལ་འདེབས་ལེའུ་བདུན། དེ་ལས་ང་བཅས་ར་ ཏེ་མི་སེར་ཆེ་འབྲིང་ཆུང་གསུམ་གྱི་དོན་ལུ་ནཱ་སྲིན་པོའི་གི་ཏེ་བསམ་དོན་འགྲུབ་ནི་གི་དོན་ལུ་མདོ་ཚེ་སྒྲུབ་བར་ཆད་ལམ་སེལ་འདི་ཚུ་དེ་ལས་གཤིན་པོའི་གི་དགེ་རྩ་གི་དོན་ལུ་སྨོན་ལམ་ཡོངས་རྫོགས་འདི་ཚུ་བཏང་སྦེ་ཨ་ནི་སེརཝ་གི་དུས་ཚོད་འདི་ཏེ་ཉིན་མ་ཆུ་ཚོད་11དང་12ཀྱི་བར་ན་ཀོ་ལུ་གུང་ཚིགས་ཀྱི་ལས་མ་ཡོལ་གྱི་དུས་ཚོད་ནང་ལུ་ཏེ་བླ་མའི་སྐུ་མདུན་ལུ་ཉིནམ་རེ་བཞིན་ར་ང་བཅས་སེརཝ་གསོལ་གྱི་འདི་ཚུ་ཅིག་ཏེ་དེ་ལས་སྦེ་གཏོར་མཆོད་དཀོན་མཆོག་རྗེས་དྲན་དགའ་ལྡན་གནས་སོགས་གནས་བརྟན་ཕྱག་མཆོད་འདི་ཚུ་རིམ་པ་བཞིན་དུ་གནང་སྟེ་སྦེ་ཏེ་ཉིན་མ་གི་སེརཝ་དྲངས། ཏེ་དེ་ལས་དོ་རུང་ཆུ་ཚོད་3དང་4གི་བར་ན་ཀོ་ལུ་དོ་རུང་གསོལ་ཇ་ཐེབས་པ་ཅིག་དྲང་དགོ་པས། བླ་མའི་སྐུ་མདུན་ལུ་ཨ་ནི་ཚུ་དྲངས་སྦེ་ཨ་ནི་སྦེ་མཛད་དོ། ཏེ་དེ་ལས་ཡོན་ཆབ་འདི་ད་མཆོདཔ་འདི་འབུམ་སྦེ་ཕུལ་ནི་སྦེ་ཏེ་ཅིག་ལོ་གསུམ་དེ་ཅིག་ནང་ལུ་འབུམ་ཐོན་ནི་མས། ཏིང་འདི་ད་ནཱ་ལུ་ཡོན་ཆབ་བཤམས་ཏེ་ཡོད་མི་ཏིང་འདི་གི་ཏེ་ཏིང་111ཡོད། ཨ་ནི་གིས་སྦེ་ཉིན་ལྟར་ཕུལ། ཏེ་དེ་ལས་ཕར་ཕྱི་ཁ་ལུ་དོ་རུང་ཟངས་ཀྱི་སྦེ་མཆོདཔ་བདུན་ཚར་གཅིག་ཨ་ནི་ཚུ་རྩིས་རྐྱབ་ད་ལུ་ཏེ་མཆོདཔ་འབུམ་ཅིག་ཐོན་སོང་ནི་མས། དེ་ལས་ཨ་ནི་དེ་བཟུམ་སྦེ་ར་མཆོད་མེ་འདི་དཀར་མེ་འདི་འབུམ་ཅིག་ཐོན་ནི་སྦེ་དེ་ལས་སྦེ་མཚམས་པ་ཁོ་ར་གིས་དེ་ལས་ནཱ་ལུ་ཏེ་དེ་ལས་འབྲེལ་བ་ཐོ་རེ་ཐོ་ཚད་ཅིག་སྦེ་དོན་ལུ་ད་དེ་ཚུ་གི་རྒྱལ་ཁབ་ཀྱི་སྐུ་རིམ་བཟུམ་ཅིག་ལུ་ཏེ་དེ་སྦེ་ཏེ་མཆོད་མེ་འབུམ་བཏོན་ཏེ་གི་རྩིས་རྐྱབ་སྟེ་སྦེ་ཨ་ནི་མཆོད་མེ་འདི་ཏེ་ད་རྒྱ་གར་རྒྱལ་ཁབ་ནང་ལས་ཐོན་མི་གི་ཏེ་མར་དང་མར་དྲེག་ཚུ་གིས་མེན་པར་ཞིནམ་ང་བཅས་ར་ནཱ་འབྲུག་ནང་འཁོད་ནང་ལས་ར་ཐོན་མི་གི་ནོར་གྱི་མར་བ་གི་མར་གྱིས་སྦེ་ཏེ་དེ་ལས་ཏེ་གཙང་ཏོག་ཏོ་སྦེ་ལག་ལེན་འཐབ་སྟེ་སྦེ་ཨ་ནི་སྦེ་མཆོད་མེ་འདི་ཏེ་ཉིན་ལྟར་ར་ཏིང་100ལས་མ་ཉུངམ་སྦེ་ཕུལ་ཏེ་སྦེ་ཨ་ནི་མཆོད་མེ་འདི་འབུམ་བཏོན་ནི་སྦེ་ཨ་ནི་ཕུལ་ཏེ་ཡོད་ཟེར་ཞུ་ནི། མར་འདི་ད་ཉིནམ་རེ་ལུ་ནཱ་ཀེ་ཇི་25དང་30གི་བར་ན་ཀོ་ལུ་ནཱ་སྐུ་མདུན་ལུ་གསེར་གྱི་ཀོངམ་11ཏེ་དེ་ལས་ཕྱི་ཁ་ལུ་དངུལ་གྱི་ཀོངམ་ད་ཨ་ནི་ཚུ་བསྡོམས་ཏེ་འབདཝ་ད་ཉིནམ་གཅིག་ནང་ལུ་ཉུང་ཤོས་ཀེ་ཇི་25དང་30གི་བར་ན་ཀོ་ཨ་ནི་སྦེ་བཏང་སྟེ་སྦེ་འབད་དོ་ཟེར། ཨོཾ་ཨ་རེ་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 ཨོཾ་ཨོཾ་ཛ་ལ་མི་ཏྲ་སྭཱ་ཧཱ་ཏྲཱི་ཏ་བི་སྭཱ་ཧཱ། ཨོཾ་ཛ་ལ་མི་ཏྲ་སྭཱ་ཧཱ་ཏྲཱི་ཏ་བི་སྭཱ་ཧཱ། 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 ཨོཾ་ཛ་ལ་མི་ཏྲ་སྭཱ་ཧཱ་ཏྲཱི་ཨོཾ་ཛ་ལ་མི་ཏྲ་སྭཱ་ཧཱ་ཏྲཱི་ཏ་བི་སྭཱ་ཧཱ། ཀོ་ཀོ་མ་ཡེ་ཏ་མ་སྭ་བྷཱ་ཝ་སིདྡྷ་ཧ། རྐྱེན་དང་དྲི་མ་ཐམས་ཅད་དག་པར་གྱུར། ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ། ན་མོ་སརྦ་ཏ་ཐཱ་ག་ཏ་ཨ་ལོ་ཀི་ནི་སམ། ཨོཾ་ཏ་ཐཱ་ག་ཏ་ཨ་ལོ་ཀི་ནི་སམ་བཱ་ར་སམ་བཱ་ར་ཧཱུྃ། ན་མོ་སརྦ་ཏ་ཐཱ་ག་ཏ་ཨ་ལོ་ཀི་ནི་སམ་བཱ་ར་སམ། ན་མོ་ས་པ་རི་ཝཱ་ར་ཨ་ཀམ་པ་ནི་པི་པི་ཏུ་བྱ་ལི་ཀི་ནི་ནི་ཏི་ཤབྡ་ཏ་ཏི་སཾ་སྭཱ་ཧཱ། ཆོས་ཀྱི་ཏོ་མ་སུ་ཏ་ཏི་རུ་རེ་ཇ་ཏི་བི། ད་ནི་ཆུ་གཏོར་ཟེར་སླབ་འོང་། ཏེ་དེ་ལས་ཏེ་ཁོ་རའི་གི་དཔེ་ཆ་ནང་ལྟར་དུ་འབད་བ་ནི་མ་གཞི་ནི་ཏེ་རྒྱུན་གཏོར་ཟེར། དེ་ལས་གཏོར་མ་བརྒྱ་རྩ་ཟེར་འདི་ཡོད། ད་ཨ་ནི་འབདཝ་ད་ལུ་ད་གཏོར་མ་ཟེར་མི་འདི་ང་བཅས་ར་ཏེ་ཆོསཔ་འདི་ཚུ་གིས་ཏེ་བླམ་ཆོསཔ་འདི་ཚུ་གིས་གནང་ནི་ཏེ་སྤྱིར་བཏང་ཆོས་ཤེས་མི་ག་ར་གིས་གནང་རུང་གནང་ཆོགཔ་ཨིན་པས་ཟེར་སླབ་ནི། ཏེ་ད་མར་ལུང་འདི་ཞུ། ཏེ་དེ་ལས་འབད་དེ་གིས་ལག་ལེན་འདི་ཚུ་ལྷབ་སྦེ་དེ་ལས་བཏང་ཆོགཔ་ཨིན་པས། ཏེ་གཏོར་མ་ཟེར་མི་འདི་མ་བཏང་མི་ཧེ་མ་ལུ་དང་པ་ར་ཏེ་དྲོ་པ་ཤ་ཆང་འདི་ཚུ་ག་ནི་ཏེ་མ་ཟ་ཧེ་མ་ལས་ཏེ་རྣམ་འཇོམས་ཀྱི་གཟུངས་འདི་གནང་། དེ་ལས་རྣམ་འཇོམས་ཀྱི་གཟུངས་འདི་གནངམ་དེ་ལས་གནང་དགོ་མི་གནང་པ་ཅིན་ཏེ་དེ་ལས་གནང་མི་དེ་ལས་བརྟེན་ཏེ་སྦེ་ཕན་ཡོན་འདི་ཏེ་རང་གི་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་པའི་གི་སྡིག་པ་འདི་ཚུ་བྱང་ནི། ཏེ་རང་གི་དཔེར་ན་མིག་གི་དབང་པོ་ལ་སོགས་པ་ཏེ་དབང་པོ་ཉམས་ཉམསམ་འདི་ཚུ་དེ་ལས་ཚེ་ཟད་ཟདཔ་འདི་ཚུ་ཚེ་འཕེལ་ནི་ལ་སོགས་པའི་གི་ཏེ་དགེ་བ་འདི་ཚུ་བརྟེན་ཏེ་དེ་ལས་རྣམ་འཇོམས་ཀྱི་གཟུངས་འདི་གནང་པ་ཅིན་དེ་ལས་བརྟེན་ཏེ་སྦེ་ཕན་ཡོན་འདི་ཚུ་དེ་སྦེ་ཡོད་ཟེར་སླབ་ནི། དེ་ལས་དེ་གི་ཤུལ་མ་ར་ཏེ་དེ་ལས་ཆུ་གཏོར་གྱི་རིམ་པ་འདི་ནང་ལུ་འགྱོཝ་ད་ལུ་ཏེ་དེ་ལས་སྐུ་ཁྲུས་ཕུལ་ནི་གི་ཚིག་ཏེ་ཁོ་ར་དང་འཁྲིལ་འཁྲིལཝ་ཡོདཔ་འབད་ནི། དེ་ལས་ཏེ་བླ་མ་དཀོན་མཆོག་ཡི་དམ་མཁའ་འགྲོ་འདི་ཚུ་ལུ་མཆོད་པ་ཕུལ། ཏེ་དེ་ལས་འབད་དེ་ལས་མགོན་པོ་ཏེ་ཁརྶ་པཱ་ཎི་སྤྱན་རས་གཟིགས་ཁརྶ་པཱ་ཎི་གསལ་ཏེ་སྦེ་དེ་ལས་ཁརྶ་པཱ་ཎི་གི་དེ་ལས་ཏེ་ཕྱག་ལས་ཐུགས་ཀ་ལས་འདི་ཚུ་ལས་འོད་ཟེར་འཕྲོས་ཏེ་སྦེ་དེ་ལས་ཏེ་ཡི་དྭགས་འདི་ཚུ་ལུ་ཏེ་དེ་ལས་སྡུག་བསྔལ་འདི་ཚུ་སངས་པའི་གི་ཏེ་དེ་ལས་བྱིན་རླབས་རྐྱབ་སྟེ་སྦེ་ཏེ་དེ་ལས་ཏེ་གཉིས་པ་ལུ་ཏེ་དེ་ལས་རྫོགས་པའི་སངས་རྒྱས་ཤཱཀྱ་ཐུབ་པ་གསལ་ཏེ་སྦེ་ཏེ་དེ་ལས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཏེ་དེ་ལས་ནི་འདི་ཚུ་ལུ་ཏེ་གཏོར་མ་ཕུལ་ནི་ཡོད་པས་ཟེར་སླབ་ནི། གཏོར་མ་འདི་ནང་ལུ་ཡང་ཏེ་གཏོར་མ་རིམ་པ་བཞིན་དུ་སྦེ་ཕུལ། ཏེ་དེ་ལས་སྦེ་ཡི་དྭགས་ཀྱི་རིགས་འདི་ཚུ་ལུ་ཡི་དྭགས་ཀྱི་རིགས་ཀྱི་ལུ་ཡང་ཏེ་ནང་གསེས་ལུ་མ་འདྲཝ་ལེ་ཤ་ཡོད། ཕྱི་གི་སྒྲིབ་པ་ཅན་ནང་གི་སྒྲིབ་པ་ཅན་མགོ་ཁུངས་ཀྱི་སྒྲིབ་པ་ཅན་ལ་སོགས་འདི་ཚུ་ལུ་རིམ་པ་བཞིན་དུ་སྦེ་དེ་ལས་བགེགས་རིགས་ཀྱི་ལན་ཆགས་ཀྱི་ཆགས་ཏེ་ཡོད་མི་གི་ཏེ་དེ་ལས་འདི་ཚུ་གི་ཚིག་འདི་ཚུ་ཡང་ ནཱ་ལས་མར་རིམ་པ་བཞིན་དུ་ཏེ་ཁོང་ར་གི་ཚིག་ཏེ་ཁུངས་དང་འཁྲིལ་ཏེ་སྦེ་ཐོབ་ཐང་ཚུ་རིམ་པ་བཞིན་དུ་ཕུལ། ཏེ་དེ་ལས་གཏོར་མ་འདི་ཏེ་མ་ཤེས་པར་ར་བཏང་ཚུགས་པ་ཅིན་གཏོར་མ་འདི་ལས་བཏང་མི་གི་ཕན་ཡོན་འདི་ལུ་བརྟེན་ཏེ་སྦེ་ཏེ་ཕྱི་གི་གདོན་ཏེ་ང་བཅས་ར་ལུ་བགེགས་རིགས་སྟོང་ཕྲག་80་གི་གནོད་པ་འདི་ཚུ་ཞི་ནི། ཏེ་ནང་གི་བར་ཆད་ཏེ་ཉོན་མོངས་པ་ནད་རིགས་404་གི་གནོད་པ་འདི་ཚུ་ཞི་ནི། དེ་ལས་ཏེ་ཏིང་ངེ་འཛིན་གྱི་བར་ཆད་ཉོན་མོངས་པ་84000་གི་གནོད་པ་འདི་ཚུ་ཞི་ནི་གི་ཕན་པ་ཡོད་པའི་ཁར་ལུ་དེ་ལས་བརྟེན་ཏེ་སྦེ་ཕན་ཡོན་འདི་དེ་ལས་ཚེ་འདི་ལུ་ཚེ་རིང་ནི་ནད་མེད་པ། ཏེ་རང་ལུ་འཁོར་དང་ལོངས་སྤྱོད་འདི་ཚུ་ཕུན་སུམ་ཚོགས་པ་སྦེ་འགྱོ་ནི་ཨིན་པས་ཟེར་སླབ་ནི། ཏེ་དེ་ལས་གཏོར་མ་འདི་ལས་བརྟེན་ཏེ་སྦེ་ཏེ་མར་མཇུག་ར་གཏོར་མ་འདི་ལུ་ཏེ་དགེ་བ་མཆོད་པས་མཉེས་གྱུར་ཅིང་། དམ་ཅན་ཐུགས་དམ་སྐོང་ཞིང་། འགྲོ་དྲུག་སེམས་ཅན་ཚིམ་གྱུར་ཅིག། ཕ་མ་ལ་སོགས་སེམས་ཅན་ལ། ཚད་མེད་གཏོར་མ་འདི་ཉིད་འབུལ། ལོངས་སྤྱོད་ལྡན་ཞིང་ཚོགས་རྫོགས་པའི་བྱང་ཆུབ་མྱུར་ཐོབ་ཤོག་ཟེར། ཏེ་གཏོར་མ་གི་རྒྱུན་གཏོར་ཁོ་རའི་གི་གཞུང་ནང་ལུ་ཡང་ཏེ་ཚིག་དེ་སྦེ་གསུངས་བཞག་ནུག། ཨ་ནི་སྦེ་འདི་ཚུ་གི་ཕན་ཡོན་འདི་ཚུ་ཡོད་ཟེར་སླབ་ནི། ཏེ་དེ་ལས་ཛམ་བྷ་ལ་ཟེར་ནག་པོ་ཅིག་དང་སེར་པོ་ཟེར་ཛམ་བྷ་ལ་གཉིས་གནང་མི་གི་སྲོལ་ཡོད། ཏེ་ཛམ་བྷ་ལ་གནང་མི་གི་ཁུངས་འདི་ཡང་ཏེ་ང་བཅས་ལོངས་སྤྱོད་འདི་ཚུ་ཏེ་རྒྱུན་མ་ཆད་པར་ཏེ་གོང་ནས་གོང་འཕེལ་སྦེ་འགྱོ་ཚུགས་པའི་གི་ཐབས་ལུ་ཏེ་སྤྱིར་གྱིས་ཏེ་དཔལ་ལྡན་བླ་མའི་སྐུ་མདུན་སྦེ་དེ་ལས་ཏེ་གནས་རྩ་ཆེ་ས་ཏེ་དེ་ལས་ནཱ་གནང་ཚུགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་དེ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་སྦེ་ཏེ་ཡུལ་སོ་སོ་ཏེ་ད་ལུང་པ་སོ་སོ་ནང་ལུ་དེ་ལས་ཏེ་ནད་མེད་པ་ཏེ་ལོངས་སྤྱོད་འདི་ཚུ་ཕུན་སུམ་ཚོགས་ཏེ་སྦེ་སྡོད་ཚུགས་པའི་དགོས་པ་ཡོད་པས། ཏེ་ཁོ་རའི་གི་གཞུང་ནང་ལུ། སེར་སྣ་ལས་སྐྱེས་མི་ཡི་གདུང་བ་རྣམས། སྐྱེ་དང་སྐྱེ་བ་ཁྱོད་ལ་སྐྱབས་སུ་མཆི། རིན་ཆེན་བདུད་རྩིའི་གཏེར་གྱི་ཆར་རྒྱུན་གྱིས། སེམས་ཅན་ཡིད་སྡུག་བསྔལ་ཞི་བར་མཛོད་ཟེར་ད་ཨ་ནི་སྦེ་གསུངས་བཞག་འདུག་ཟེར་སླབ་ནི། གུ་ལས་དང་པོ་རྣམ་འཇོམས་ཀྱི་གཟུངས་གནང་མི་སྐབས་ལུ་ཏེ་ཨ་ནི་ཡར་གྱི་ཆུ་འདི་གིས་སྦེ་དེ་ལས་དང་པ་ཡར་ལུ་ཏེ་ཕར་ལུ་ཆུ་ཕུད་འདི་ཚུ་ནང་སོ་དང་ཕར་ལུ་བླུགས། དེ་ལས་སྦེ་གཏོརམ་བཏང་མི་རང་ལུ་ཞུ། དེ་ལས་ནང་ལུ་ཐུག་མ་ལས་བརྟེན་ཏེ་ནང་གི་ཏེ་སྡིག་སྒྲིབ་འདི་ཚུ་དག། ཕྱི་གི་ཏེ་མིག་གི་དབང་པོ་ཏེ་མགོ་དང་ཡན་ལག་འདི་ཚུ་ལུ་ཏེ་དབུ་འབད་བ་ཅིན་དེ་ལས་སྦེ་ཏེ་དབང་པོ་ཉོན་མོངས་འདི་ཚུ་སེལ་ཚུགས་པའི་གི་ཕན་ཡོན་ཕར་རྣམ་འཇོམས་ཁོ་རའི་གི་གཟུངས་ནང་ལུ་གསུངས་བཞག་ནུག་ཟེར་ཞུ་ནི། ཏེ་དེ་ལས་ཕྱི་ཁ་ལུ་ཏེ་ཞུ་བ་འདི་སྦེ་ཏེ་ཕྱི་གི་ཁྱིམ་གྱི་མཐའ་སྐོར་དེ་ལས་ས་ཆ་འདི་ཚུ་དེ་ནང་ལུ་གཏོར་བ་ཅིན་འདི་ཚུ་ནང་ཏེ་ལྷ་ཀླུ་དེ་ལས་གདོན་བགེགས་འབྱུང་པོ་འདི་ཚུ་གི་གནོད་པ་འདི་ཚུ་ཞི། དེ་ལས་ལོ་ཐོག་ཨིན་རུང་འདི་ཚུ་ལེགས་ཤོམ་སྦེ་ཏེ་སྐྱེ་ཚུགས་པའི་གི་ནུས་པ་དང་ཏེ་ཕན་ཡོན་འདི་ད་ལྟོ་མིག་གིས་མངོན་སུམ་དུ་མཐོང་ནི་ཡོད་ཟེར་སླབ་ནི། དེ་སྦེ་ལག་ལེན་འཐབ་པ་ཅིན་ཏེ་ནཱ་ལུ་བཟུམ་ཅིག་འབད་བ་ཅིན་རང་རང་སོ་སོ་གི་འདོད་པ་དང་འཁྲིལ་ཏེ་ཏེ་གཏོརམ་བཏང་ནི་གི་དོན་དག་ལུ་ཏེ་ཕུལ་བར་འོང་མི་ཏེ་དེ་ལས་ནཱ་ལས་གཏོརམ་གནང་ཚརཝ་ད་དེ་ལས་ཆུ་ཞུ་བར་མི་ཐོན་ནི་ཡོད་ཟེར་སླབ་ནི། ཏེ་མཚན་བརྗོད་པར་ཕངས་པའི་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལཔོ་བྱམས་མགོན་ངག་དབང་རྣམ་རྒྱལ་མཆོག་གི་སྐུ་འདྲ་འདི་བཞུགས་སའི་སྐུ་མདུན་ལུ་དུས་ཨ་རྟག་ར་མཆོདཔ་དང་དཀར་མེ་གསེར་སྐྱེམས་དེ་ལས་ཚོགས་ཚུ་མ་བཏུབ་བཏུབ་སྦེ་ཕུལ་དོ་ཡོད་པའི་ཁར་ཡར་ངོ་མར་ངོ་གི་དུས་བཟང་ཚུ་ཡང་མ་ཆད་པར་བཟུང་དོ་ཡོདཔ་ཨིན་མས། ད་ཟླཝ་གཅིག་ནང་ལུ་བཟུམ་ཅིག་འབད་བ་ཅིན་ཡར་ངོ་འདི་ནང་ལུ་ཚེས་10་ལས་འགོ་བཙུགས་ཏེ་སྦེ་14་ཚུན་ཚོད་ཀྱི་ནང་འཁོད་ལུ་ཏེ་ཞབས་དྲུང་དག་སྣང་མའི་སྒོ་ནས་སྦེ་དེ་ལས་གསུང་ཆོག་དེ་དང་གཅིག་ཁར་ལུ་མགོན་པོ་ལྕམ་དྲལ་གསུམ་དེ་ལས་ཆོས་སྐྱོང་འདི་ཚུ་གིས་སྦེ་ཏེ་ཉིནམ་ལྔ་གི་རིང་ལུ་རྟ་མགོ་ཡར་ངོ་གི་ནང་ལུ་ཚེས་15་ཚུན་ཚོད་ཀྱི་ནང་ལུ་10་ལས་འགོ་བཙུགས་ཏེ་སྦེ་དེ་ལས་མར་ངོ་གི་ནང་ལུ་འབད་བ་ཅིན་ཚེས་25་ལས་འགོ་བཙུགས་ཏེ་སྦེ་གནམ་གང་ཚུན་ཚོད་ཀྱི་ནང་འཁོད་ལུ་ད་རེས་ནཱ་ལས་མར་དག་སྣང་དེ་ལས་ལྷ་མོ་སྟོབས་བཅུ་བརྒྱ་རྩ་དང་དེ་ལས་མགོན་པོ་གི་གསོལ་ཁ་འདི་ཚུ་འབད་དེ་སྦེ་ཉིནམ་ལྔ་གི་ནང་འཁོད་ནང་ད་རིས་ཉིནམ་གཅིག་ནང་ལུ་ཉིན་གྲངས་10་གི་རིང་ལུ་ཏེ་ཨ་ནི་ཏེ་ཚོགས་མཆོད་འདི་ཚུ་རྒྱས་ཤིང་རྒྱས་པ་སྦེ་ཕུལ་དགོ་ཟེར། ད་གསུང་ཆོག་གནང་མི་འདི་ང་བཅས་འདི་དོ་དང་འཁྲིལ་ཏེ་རེ་རེ་རྟ་མགོ་བཤད་གྲྭ་ནང་པའི་མཐོ་རིམ་བཤད་གྲྭ་ནང་ལས་ཏེ་རེ་རེ་སྤང་རི་ཟམ་པ་ཏེ་རེ་རེ་ཏེ་ཕར་ཚུར་ལས་སྦེ་འདི་དོ་བཟོ་སྟེ་སྦེ་རེ་རེ་རི་ཁྲོད་མཚམས་འདི་ཚུ་བྱོན་ཏེ་སྦེ་ཨ་ནི་སྦེ་གནང་དོ་ཟེར། མཚམས་པ་ཁོ་རའི་ཁ་ཐུག་ལས་བཟུམ་ཅིག་འབད་རུང་ཏེ་མི་གཅིག་གིས་ཏེ་མ་དངུལ་འཚོལ་ནི་གི་དེ་ལས་འཛིན་སྐྱོང་གི་ནང་ལས་ཕར་དེ་ལས་གཏན་འཇགས་ཀྱི་ཉིན་ལྟར་གྱི་ཏེ་ལོ་འཁོར་གྱི་དེ་ཚུ་ག་ར་མི་གཅིག་གིས་ཏེ་ལགཔ་ལས་མི་གཅིག་གིས་ཏེ་མནོ་བསམ་ལས་བརྟེན་ཏེ་སྦེ་ཏེ་རྒྱལ་ཁབ་ནང་ལུ་ཏེ་ད་རེས་ཚུན་ཚོད་ནང་འཁོད་ལུ་ཞབས་དྲུང་ངག་དབང་རྣམ་རྒྱལ་སྐྱབས་མགོན་བླ་མ་ངག་དབང་རྣམ་རྒྱལ་ཟེར་ཏེ་མཚན་གྱི་ཏེ་དུམ་གྲ་རེ་གོ་ནི་མ་གཏོགས་ཅིག་འབད་རུང་སྐུ་འདྲ་དེ་སྦེ་ཏེ་མཇལ་ཚུགས་མི་འདི་ཏེ་དེ་སྦེ་བཟོ་མ་ཚུགས་པས། དེ་ནང་ཕར་ཁོ་གིས་དེ་ལས་ཁོ་ར་གཅིག་གིས་ཏེ་ཆོས་པ་ཉམ་ཆུང་ཅིག་གི་འབད་བརྩོན་ལས་བརྟེན་ཏེ་སྦེ་ཏེ་ཨ་ནི་བཟུམ་ཅིག་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་མཇལ་ཚུགསཔ་བཟོ་ཤེས་ཚུགསཔ་བཟོ་འབདཝ་ད་ལུ་ཏེ་ག་ནི་བ་ཏེ་དེ་ལས་ཏེ་ཡི་རང་ནི་ཏེ་བཀའ་དྲིན་བསམ་ནི་ཨིན་མས་ཟེར་སླབ་ནི། སྤྱིར་གྱིས་ང་ ང་མངའ་བདག་ཡབ་སྲས་ཚུ་གི་ཏེ་སྐུ་བསོད་དབང་ཐང་། ཏེ་གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་གྱི་ཁ་རྗེ། ཏེ་གསུམ་པ་མཚམས་པ་སངས་རྒྱས་བསྟན་འཛིན་ཁོ་ར་གི་ཏེ་བརྩོན་འགྲུས། དེ་ལས་ཁོ་གི་ཏེ་ཐབས་ཤེས་ཏེ་འདྲ་མིན་སྣ་ཚོགས་ཀྱི་སྒོ་ལས་བརྟེན་ཏེ་སྦེ་ཏེ་དེ་ལས་ཏེ་ང་བཅས་འབྲུག་མི་ཚུ་གི་ཏེ་འབྲུག་པའི་མི་འདི་ཚུ་གིས་རྒྱལ་ཁབ་གཞན་གྱི་ནང་ལུ་ངོམ་སྟོན་བཏུབ་མི། དེ་ལས་འབྲུག་པའི་གི་མི་འབྲུག་པའི་གི་ཆོས་ཟེར་ཏེ་ཕར་སྐྱབས་མགོན་བླ་མ་ངག་དབང་རྣམ་རྒྱལ་ཁོ་རའི་གི་ཏེ་དག་སྣང་གི་ཏེ་ནང་ལུ་ཚིག་ཟིན་ལྟར་དུ་འབད་རུང་ཏེ་བཙན་འདིར་འབྱུང་སྟེ་ཆོས་སྲིད་ལུགས་གཉིས་ཀྱི་ཏེ་འཕྲིན་ལས་རྒྱ་མཚོ་ཡུན་རིང་ད་ལྟ་བ། སྐལ་བཟང་རྣ་བ་ཇི་སྟེ་ཁྱོད་ལས་སུ་ཟེར་ཨ་ནི་སྦེ་གསེར་ཁང་རྡོ་རྗེ་འཆང་དབང་ངག་དབང་ཚུལ་ཁྲིམས་དོན་ལྡན་གྱིས་གསུངས་ཨ་ནི་སྦེ་གསུངས་བཞག་འདུག། ཏེ་ཨ་ནི་ཚུ་ལུ་མནོ་བསམ་བཏང་སྟེ་འབད་བ་ཅིན་ཏེ་ང་བཅས་མི་འདི་ཚུ་གིས་མནོ་བསམ་བཏང་འཆར་གཞི་བརྩམས་འབད་ནི་འདི་ཏེ་ག་ལས་འབད་ཚུགས་ནི། ཏེ་བློ་ཡུལ་ལུ་ཡང་ཤོང་མ་ཚུགས་པའི་གི་ཕྱག་ལཱ་དེ་བཟུམ་ཅིག་མཛདཔ་ད་འདི་ཏེ་མི་ག་ར་འབྲུག་མི་ག་ར་གིས་འབད་དགོ་པའི་ལཱ་འདི་མི་གཅིག་གིས་འབད་འོངམ་ད་ལུ་ཏེ་ལུས་ངག་ཡིད་གསུམ་ཏེ་སེམས་ཀྱི་གཏིང་ལས་ར་ཟེར་སླབ་རུང་ཏེ་དགའ་བ་སྒོམ་དགོ་ནི་མས་ཟེར་སླབ་ནི། ཏེ་གུ་རུ་རིན་པོ་ཆེ་གསེར་དང་དངུལ་ལས་གྲུབ་པའི་སྐུ་འདྲ་འདི་ནང་སོ་ཡང་རྩ་ཆེ་དྲགས་ཙང་ཙ་ཕུལ་ཏེ་ཡོདཔ་ལས་དཔལ་འབྲུག་པ་རིན་པོ་ཆེའི་སྐུ་འདྲ་འདི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་དཔལ་ལྡན་འབྲུག་པའི་མི་སེར་ཚུ་གི་ཕྱག་མཆོད་ཀྱི་རྟེན་རྩ་ཅན་ཅིག་འོང་ནི་ཨིན་མས་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེ་ཕི་རི་ཀཱན་སུའིན་ཕི་བར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེ་ཕི་རི་ཀཱན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་དབྱེ་ཁག་དང་པའི་ནང་བསྒྱུར་བཅོས་དུམ་གྲ་ཅིག་ཡོད་ཟེར་ཨིན་མས། དེ་ལས་དུས་མཐུན་འབད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་2323་111དང་ཡང་ཐད་ཀར་རང་10གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ག་ར་འབད་རུང་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་འདི་ལུ་གཙོ་བོ་སྟོནམ་ཨིན། ཏེ་གཟུགས་ཁམས་བདེ་ཏོག་ཏོ་བཞག་དགོ་པ་ཅིན་མཐའ་འཁོར་ཧིང་སངས་ས་བཞག་ནི་དང་སྨན་རྫས་དང་འབྲེལ་བ་མེད་པའི་བཟའ་འཐུང་གི་རིགས་བཅུད་ཅན་ཚུ་ལུ་གཙོ་བོ་སྟོན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིན། བཟའ་འཐུང་གི་རིགས་ལུ་གཙོ་བོ་སྟོན་ནི་གི་དོན་ལས་ཁག་ཆེ་ཤོས་ར་ཤིང་འབྲས་དང་ཚོད་བསྲེ་གི་ལྡུམ་ར་ནང་ལུ་བླུག་མི་གི་ལུད་འདི་ལུ་རག་ལསཔ་ཨིན། ཤིང་གི་ཞོར་ཕྱེ་དང་བཟོ་གྲྭ་ཁང་གི་དོན་ལུ་ཤིང་མེ་བཏང་ཐངས་ཀྱི་གོ་ཐལ་བླུགས་ཞིནམ་ལས་རུལ་བཞག་ཡོད་པའི་ལུད་འདི་གུ་ཚན་རིག་གི་སློབ་སྟོན་དང་འཁྲིལ་སྤུས་ཚད་ཡར་དྲག་བཏང་ཐབས་ལུ་ནོར་གྱི་ལུད་ཚུ་ཡང་སླ་བསྲེ་རྐྱབ་སྟེ་བཟོ་དོ་ཡོདཔ་ཨིན། ལུད་འདི་གིས་སྲོག་རླུང་ལུ་གནོད་པ་མེདཔ་མ་ཚད་བཅུད་ཆེ་བའི་གི་ཚོད་བསྲེ་གི་རིགས་འདི་ཚུ་ཧོ་རུ་རུ་སྦེ་སྐྱེ་དོ་ཡོདཔ་ཨིན། ལོ་ངོ་30་དེ་ཅིག་གི་རིང་ལུ་སླ་བསྲེ་རྐྱབ་བཞག་ཡོད་པའི་གི་རིན་ནར་མེ་ནུར་འདི་ལག་ལེན་འཐབ་པ་ཅིན་ཚོད་བསྲེ་དང་ཤིང་འབྲས་དེ་ལས་མེ་ཏོག་ལྡུམ་ར་ལག་ལེན་འཐབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན། དེ་མ་ཚད་སོ་ནམ་གྱི་མཐུན་རྐྱེན་ཡར་རྒྱས་བཏང་ནི་དང་རང་གི་རྒྱལ་ཁབ་ནང་ལས་ཐོན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་རང་གི་རྒྱལ་ཁབ་ནང་ར་ལོངས་སྤྱོད་ཚུགསཔ་ཨིན། ལུད་འདི་གིས་ལོ་གཅིག་དེ་ཅིག་ས་བཅུད་དང་ལྡནམ་སྦེ་བཞགཔ་མ་ཚད་ལོ་གཅིག་ལོ་གཅིག་ལག་ལེན་འཐབ་མི་དགོཔ་ཨིན། ལུད་ཀྱི་གྲུབ་འབྲས་ལེགས་ཤོམ་བྱུང་མི་ལུ་བརྟེན་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གནས་པའི་རྒྱལ་ཡོངས་རང་བཞིན་སླར་འབྱུང་ཐོན་སྐྱེད་ལས་རིམ་དང་ཤིང་བཟོ་ཐོན་སྐྱེད་འཆར་འགུལ་ཚད་BBPL་གཉིས་མཉམ་འབྲེལ་ཐོག་ལུ་ཆུ་ཁ་རྫོང་ཁག་དྭགས་ལ་ལུ་བཟོ་སྐྲུན་འབད་དོ་ཡོདཔ་ཨིན། བཞེས་ནི་གི་དོན་ལུ་གཤམ་གསལ་བཀོད་ཡོད་པའི་ཁ་བྱང་ཚུ་ནང་འབྲེལ་བ་མཛད་གནང་། འབྲུག་སླར་འབྱུང་གློག་མེ་ལས་འཛིན་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་15་དྲོ་པ་ཆུ་ཚོད་1་ལས་ཕྱི་རུ་ཆུ་ཚོད་5་ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་མཛོད་ཁང་གི་ས་གོ་དང་ཀུ་རི་ཆུ་གློག་མེ་ལས་འགུལ་གྱི་ཆུ་བྱ་ཡི་མཐའམ་བདའ་མ་འགྱོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་མ་དན་ཇིཏ་སིང་ཕའུན་ཌེ་ཤཱན་གྱི་འོག་ལུ་སློབ་གཉེར་གྲོགས་རམ་གྱི་ཐོག་ལས་ལོ་ངོ་གཅིག་གི་རིང་སློབ་རའི་2023་ལོའི་ནང་ལུ་བང་ལ་དེཤ་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་ཀྱི་གཙུག་ལག་ཤེས་ཡོན་སྦྱང་ནི་གི་དོན་ལུ་མི་ངོམ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྲིམས་ཀྱི་ནང་ལུ་བེ་ཅེ་ལརསི་གི་ཤེས་ཚད་ཡོད་མི་ཚུ་གིས་ཀླད་ཀོར་2328470་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་bhutanoye.org་གི་ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་བཅུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022་སྤྱི་ཟླ་9་པའི་སྤྱི་ཚེས་23་ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་བཅུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་གོ་ཚུ་ནང་གནད་དོན་ཡང་ན་དོན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་གོ་ནང་ལས་འགྲོ་འགྲུལ་འབད་མི་ཚུ་CPMS་གི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་བཅུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་བཅུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་བཅུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15་ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཕི་ལེ་པན་ཇོ་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ཡི། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕོ་སྐྱེས་ཅིག་གིས་ཨ་ལུ་ཆགས་ཡོད་མི་ཨམ་སྲུ་ཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་པའི་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ད་ས་དྲོ་པ་རྒྱ་གར་ལྡི་ལི་ལུ་ཕེབས་གནང་སྟེ་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ནུག། ཏེ་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཡུ་ཀེ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་མཇལ་འཕྲད་གནང་ནུག། ཏེ་རྒྱ་གར་གྱི་བློན་ཆེན་གྱིས་མི་དབང་མཆོག་བློན་ཆེན་ཁོ་རའི་གཞུང་དོན་གཟིམ་ཅུང་ནང་ལུ་སྦེ་ཕེབས་བསུ་ཞུ་ནུག། དེ་སྒང་མི་དབང་མངའ་ཞབས་མཆོག་དང་རྒྱ་གར་གྱི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ཕན་ཚུན་གནད་དོན་ཚུ་དང་དམིགས་བསལ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་གུ་ལུ་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལྡི་ལི་ལུ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་ཆེ་མཐོའི་འགོ་དཔོན་ཚུ་དང་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། རྩི་རང་རྫོང་ཁག་གོ་ས་གླིང་རྒེད་འོག་འཛམ་གླིང་ཐང་སྤྱི་འོག་གི་མི་སེར་ཚུ་གིས་སྤྱི་ལོ་2015ལས་ར་ཏེ་སྤྱི་འོག་ནང་ལས་གོ་ས་གླིང་སློབ་གྲྭ་ཆུང་བ་ཚུན་ཚོད་ལུ་ཏེ་འཁོར་ལམ་ཅིག་དགོཔ་སྦེ་ཞུ་བ་འབད་ནུག། ཨིན་རུང་ཏེ་ལམ་འདི་ད་ལྟོ་ཚུན་ཚོད་ཕྱེད་ཀ་ལས་བརྒལ་སེལ་མ་ཚུགསཔ་ཨིན་པས། ཏེ་དེ་ཡང་རྒེད་འོག་བདག་སྐྱོང་གིས་སའི་ཇོ་བདག་ཚུ་ལས་འཁོར་ལམ་བཏོན་ནི་གི་ཉོག་མེད་ཐོབ་མ་ཚུགས་ནི་དེ་གིས་ཨིནམ་ད་ཏེ་ད་རེས་སྤྱི་འོག་འདི་ནང་གི་མི་སེར་ཚུ་དང་རྒེད་འོག་བདག་སྐྱོང་གི་བར་ན་ལུ་འགྲིག་མ་ཚུགས་པར་འདུག། རྒེད་འོག་བདག་སྐྱོང་གིས་ན་ཧིང་ལམ་འགོ་བཙུགས་སའི་ས་གོ་ནང་ལས་ཉོག་མེད་ལེན་ཏེ་ལམ་ཀི་ལོ་མི་ཊར་1དེ་ཅིག་བསལ་ནུག། ཨིན་རུང་ལམ་བསལ་ཏེ་ཕྱེད་ཀ་ལྷོད་པའི་ཤུལ་མི་ཚུ་ལས་ཉོག་མེད་ཐོབ་མ་ཚུགས་ནི་དེ་གིས་ལམ་འདི་བསལ་མ་ཚུགས་པར་དེ་སྦེ་ར་ལུས་ཡོདཔ་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་ལམ་གྱི་དཔག་ཚད་སོར་ཏེ་ཉེ་འདབས་ཀྱི་ཁྱིམ་གུང་པ་དག་པ་ཅིག་ལུ་ལམ་བསལ་བྱིན་ཏེ་སྦེ་འདུག། ཏེ་རྒེད་འོག་བདག་སྐྱོང་གིས་ཁྱིམ་གུང་པ་དག་པ་ཅིག་ལུ་ལམ་བསལ་ཡོད་མི་དེ་ལུ་འཛམ་གླིང་ཐང་གི་མི་སེར་ཚུ་རྒེད་འོག་གི་ལམ་འཕྲང་སློབ་གྲྭ་ཁ་ཐུག་ལུ་བསལ་མ་བཏུབ་ནི་དེ་གིས་སེམས་དང་མ་ལྡན་པར་ཡོདཔ་ཨིན་མས། དེ་འབདཝ་ལས་ན་ཧིང་སྤྱི་ཟླ་7པའི་ནང་ལས་ལམ་ནང་ཚུད་མི་སའི་ཇོ་བདག་ཅིག་གིས་ལམ་བསལ་ནི་གི་ལཱ་དེ་བཀག་ཆ་འབད་དེ་སྦེ་བཞག་ནུག། ཏེ་སའི་ཇོ་བདག་དེ་གིས་སླབ་མིའི་ནང་རྒེད་འོག་གི་སློབ་གྲྭ་ཁ་ཐུག་གི་ལམ་དེ་ཧེ་མ་ལས་ཁས་བླངས་འབད་མི་དང་འཁྲིལ་བསལ་མ་བཏུབ་ཟེར་བཤད་ཅི། ཏེ་ནཱ་ལས་ཕར་ལམ་ཊར་ནིང་ཅིག་དགོ་པས། ཏེ་ད་ནེམ་ནཱ་ལས་ཕར་ཊར་ནིང་གི་ས་མིན་འདུག་ཟེར་མས་ལགས། ཏེ་ག་དེ་སྨོ་ཏེ་སི་ཀུལ་ནང་བཏོན་ནི་ཨིན་ན་ཟེརཝ་ད་ལུ་སི་ཀུལ་ནང་བཏོན་ནི་ཨིན་ཟེར་སླབ་དེས་ལགས། དེ་འབདཝ་ད་ཁོང་གིས་ཏེ་སི་ཀུལ་ནང་མ་བཏོན་ཁོང་ར་ཁྱིམ་ནང་ལས་ཕར་བཏོན་བཞག་ནུག་པ་ལགས། ད་ཨ་ནི་སྦེ་ཏེ་གཞུང་གི་བ་ཇེཊ་ཨིན་མས། ཏེ་གཞུང་གི་བ་ཇེཊ་སི་ཀུལ་གྱི་དོན་ལས་འོང་མས། ཏེ་ལམ་འདི་ཁོང་གི་ནང་བཏོན་འབདཝ་ད་ཏེ་སི་ཀུལ་གྱི་བ་ཇེཊ་མེད་ཟེར་བ་ཅིན་ཁོང་གིས་མེདཔ་སྦེ་ར་ཏེ་ལོ་རྒྱུས་སླབ་དགོ་དེ་ལགས་འདི་གང་ལས། ད་རེས་ལམ་བསལ་ནི་གི་ལཱ་ནང་ལུ་སྟབས་མ་བདེཝ་ཐོན་ཡོད་མི་དེ་གིས་ལམ་བསལ་ཡོད་མི་དེ་ཡང་གཡོག་བཀོལ་མ་ཚུགས་པར་འདུག། ཏེ་མི་སེར་ཚུ་གིས་སླབ་མིའི་ནང་སློབ་གྲྭ་ཁ་ཐུག་ལུ་ལམ་འདི་བསལ་ད་པ་ཅིན་དེ་གིས་གོ་ས་གླིང་སྨད་ཀྱི་ཨ་ལུ་ཚུ་སློབ་གྲྭ་ནང་ཉེན་སྲུང་དང་ལྡནམ་སྦེ་འགྱོ་ནི་ལུ་ཕན་ཐོགས་འབྱུང་འོང་ཟེར་བཤད་ཅི། མནོ་མི་དགོ་མི་འདི་ནང་བསལ་དགོ་པ་ལགས་ཧེ་མ་ར། མི་སེར་འདི་དོན་སྒྲུབ་དགོ་པས་ལགས། ཨ་ནི་ནང་ལུ་དོན་ཨ་ཙི་སྒྲུབ་མ་ཚུགས་པས་ཟེར་མནོ་སྟེ་ཏེ་ང་བཅས་ཨ་ཙི་ཅིག་མནོ་བསམ་འདི་སེམས་མ་དགའ་བར་ཏེ་དེ་ལས་ནཱ་ཏེ་ད་རེས་ནཱ་ལུ་བཅར་དགོ་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ཅི་ནང་ཁོ་ར་གིས་གསུངས་ཏེ་ལམ་འདི་ང་གསར་སྦེ་རྐྱབ་ད་ལུ་ཡང་སི་ཀུལ་ནང་ རྐྱབ་རྐྱབ་ཨིན། ཏེ་ཕར་ད་ག་དེ་སྦེ་སྟོན་ཏེ་ཡོདཔ་ཨིན་ན་ཟེར་མི་འདི་ཁོ་ར་གིས་གསུངས་ཏེ་གསུངམ་ད་ལུ་ཏེ་ང་བཅས་གཅིག་ཁར་སྡོད་ཡི། ད་ཨ་ནི་ལས་འབད་ཞིནམ་ང་བཅས་ནཱ་གི་ལམ་འདི་དཀའ་ངལ་འདི་ཨ་ནི་སྦེ་ཐོན་སོ་ཡི། ཨ་ནི་སྦེ་ལུས་སོ་ཡི། ག་དེ་སྦེ་ཨིན་ན་ཏེ་ཨ་ནི་འདི་མ་གཞི་ང་བཅས་ཀྱིས་སི་ཀུལ་ནང་ར་སྟོན་ད་པ་ཅིན་ཕར་གུང་པ་གསུམ་ལུ་སྟོན་ད་ཡི་ཟེར་ང་བཅས་མ་གོ་ཆ་གོ་ལང་ག་ནི་མེད་ཟེར་ནི་ལགས། རྩ་བ་ར་ང་བཅས་ཀྱིས་སི་ཀུལ་ནང་སྟོན་ད་པ་ཅིན། ཏེ་ནཱ་ལུ་བ་ཇི་སོ་སོ་ནང་མེད་དེ་འབད་རུང་ག་རི་ལམ་ཅིག་ཨ་ཡར་ལུ་སི་ཀུལ་ཚུན་ཚོད་ཐོབ་ད་པ་ཅིན་ཏེ་སེམས་དགའ་ཡི་ཟེར་མནོ་སྟེ་སྦེ་ཏེ་ག་ར་ཨ་ནི་འབདཝ་ད་ལུ་ཏེ་ང་བཅས་ར་ཚོགས་པ་སྒྲིག་སྟེ་གིས་སྔོན་མ་ཁོ་སར་ཝེ་འབདཝ་ད་ལུ་ཏེ་ང་བཅས་མི་མང་ལུ་ཡང་ཏེ་ཡར་སི་ཀུལ་ཚུན་ཚོད་ཨིན་ཟེར་ཞུ་ཡི་ལགས། ཏེ་གཞན་བཟུམ་ཅིག་མེད། ཏེ་བསྟུན་གྲོས་ཅིག་མེད་པར་ཏེ་རྒྱུ་ཐང་རྒྱུ་ལྷོདཔ་ད་ལུ་སི་ཀུལ་ཁ་ཐུག་མེན་ཟེར་མས་ལགས། རྒེད་འོག་གི་ལམ་འདི་སྒེར་གྱི་ས་ཆ་ཅིག་ནང་ལྷོདཔ་ད་སའི་ཇོ་བདག་དེ་གིས་ཉོགས་མེད་བྱིན་མ་བཏུབ་ལས་ལམ་སེལ་ནི་གི་ལཱ་འདི་འཕྲོ་མཐུད་འབད་མ་ཚུགས་པར་ལུས་ནུག། ཁྲིམས་གཉིས་སྦེ་བཟུམ་སྦེ་ཨ་ནི་ང་བཅས་ཡོན་ཏན་མ་ཤེས་ནི་ང་གིས་འདི་བསམ་འཆར་ཁྲིམས་གཉིས་བཟུམ་སྦེ་མཐོང་མས་ལགས། ལ་ལུ་འདི་ས་ཡིག་མ་རྐྱབ་རུང་ག་ལམ་སེལ་ད་ཆོག་པས། ལ་ལུ་འདི་ཧེ་མ་བྱིན་བཏུབ་པ་ཟེར་ཨ་ནི་སྦེ་ཞུ་དགོ་ཡོད་རུང་དེ་ལས་ཉོགས་ཤིག་བཀལ་ཡི་ཟེར་ཨ་ནི་སྦེ་མ་འབད་ང་བཅས་མི་སེར་འདི་ཚུ་སེམས་མ་དགའ། ཏེ་གོ་ས་གླིང་རྒཔོ་གིས་སླབ་མི་ནང་མི་ཚུ་གིས་ཉོགས་མེད་བཀལ་ཡོད་མི་འདི་མི་བདེན་ཟེར་ཨིན་མས། དེ་ཡང་རྒཔོ་གིས་འབད་བ་ཅིན་དཔལ་རི་ཐང་སྤྱི་འོག་ནང་ལས་སའི་ཇོ་བདག་དྲུག་དང་འཛམ་གླིང་ཐང་སྟོད་ལས་སའི་ཇོ་བདག་གཅིག་གིས་ཉོགས་མེད་བྱིན་མ་བཏུབ་ནི་དེ་གིས་ལམ་སློབ་གྲྭ་ཚུན་ཚོད་སེལ་མ་ཚུགས་ཟེར་བཤད་ཅི། ཨིན་རུང་སའི་ཇོ་བདག་ཚུ་དང་གཅིག་ཁར་བློ་སླབ་པའི་བསྒང་ར་ཡོདཔ་ལས་ག་དེ་ཅིག་སྦེ་མི་ཚུ་དང་གཅིག་ཁར་བློ་སྒྲིག་ཚུགས་པ་ཅིན་ལམ་སེལ་ནི་གི་ལཱ་འདི་ལོག་སྟེ་ར་འགོ་བཙུགས་འོང་ཟེར་ཨིན་མས། ད་རུང་རྒཔོ་གིས་ལམ་སེལ་ནི་གི་དོན་ལུ་ད་རེས་ཀྱི་རྩིས་ལོ་ནང་ལུ་མ་དངུལ་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཏེ་ད་རེས་གོ་ས་གླིང་སློབ་གྲྭ་ཆུང་བའི་ནང་དཔལ་རི་ཐང་སྤྱི་འོག་ནང་ལས་ལམ་ཅིག་བཏོན་ཏེ་ཡོད་རུང་ལམ་འདི་གནམ་བྱཱར་ལུ་སྣུམ་འཁོར་མི་ཐལ་དོ་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ལུ་ཕོ་སྐྱེས་ཅིག་གིས་ཏེ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་མི་གི་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དགོ་མི་དེ་ཨམ་སྲུ་འདི་ལུ་གུས་བཏུད་སྤྲོད་དགོ་པའི་གི་ཞུ་བ་འབད་ནུག་ཟེར་ཨིན་པས། ཏེ་དེ་ཡང་ཧེ་མའི་ཟླཝ་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་36ལང་མི་འཇིགས་མེད་ཚེ་རིང་གིས་ཨམ་སྲུ་ཨ་ལུ་ཆ་ཡོད་མི་ཅིག་ཏེ་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་མི་ལུ་བཙོན་ཁྲིམས་ལོ་2དང་ཟླཝ་6བཀལ་ཏེ་འདུག། ཏེ་ཨིན་རུང་ཁོ་གིས་བཙོན་ཁྲིམས་ཀྱི་ཚབ་ལུ་བཙོན་འཐུས་བཏབ་ཆོག་ནི་ཨིན་མས། མདང་ཞག་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་ཅན་འདི་ལུ་གའུ་སྤྲོད་དགོཔ་མིན་འདུག་ཟེར་བཀོད་ནུག། དེ་ཡང་ཁོ་གིས་ཨམ་སྲུ་འདི་ལུ་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་མ་གཏོགས་ངོ་མ་སྦེ་འདོད་སྤྱོད་འབད་འབདཝ་མིན་འདུག་ཟེར་ཨིན་མས། དེ་གིས་སྦེ་ཁོ་གིས་ཉེས་པ་འབད་མི་དང་འཁྲིལ་ཏེ་ར་ཉེས་ཁྲིམས་བཀལ་ཡི་ཟེར་ཨིནམ་ད་བྱ་ངན་དེ་ཡང་ན་ཧིང་སྤྱི་ཟླ་7པའི་ནང་ལུ་བྱུང་ཡོདཔ་ཨིན་མས། ཏེ་རྫོང་ཁག་ཁྲིམས་འདུན་གྱི་འཁྲུན་ཆོད་དང་འཁྲིལཝ་ད་ཉེས་ཅན་ཕོ་སྐྱེས་དེ་གིས་ཨམ་སྲུ་དེ་གི་རྟིང་བདའ་སྟེ་མོ་གི་ཁྱིམ་ནང་འཛུལ་ཏེ་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ནུག་ཟེར་ཨིན་མས། དེ་དང་གཅིག་ཁར་མདང་ཞག་ཕོ་སྐྱེས་དེ་གིས་འབད་བ་ཅིན་མོ་གི་ཁྱིམ་ནང་འགྱོ་བའི་སྐབས་ལུ་མོ་གིས་ཤོག་ཟེར་ཁ་བཟེད་པའི་ཤུལ་ལུ་འགྱོ་ཡི་ཟེར་ཨིན་མས། ད་རུང་ཁོ་གིས་མོ་དང་གཅིག་ཁར་འདོད་སྤྱོད་འབད་དགོ་པ་ཅིན་དངུལ་ཀྲམ་10000འབག་འོང་དགོ་པས་སླབ་དེས་ཟེར་ཨིནམ་ད་ཁོ་གིས་མོ་ལུ་དངུལ་དེ་སྤྲོད་མ་ཚུགསཔ་ལས་མོ་གིས་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནི་ཨིནམ་སྦེ་སླབ་ཅི་ཟེར་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་ངག་བརྗོད་དང་སྒྲུབ་བྱེད་ཚུ་དབྱེ་ཞིབ་འབད་བལྟ་བའི་སྐབས་ཁོ་གིས་ཨམ་སྲུ་དེ་ལུ་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་སྦེ་ཧ་གོ་ནུག། ཏེ་ཉེས་ཅན་འཇིགས་མེད་ཚེ་རིང་དེ་ན་ཧིང་སྤྱི་ཟླ་7པའི་སྤྱི་ཚེས་17ལུ་ཁྲིམས་སྲུང་འགག་པ་གིས་བཟུང་བའི་ཤུལ་སྤྱི་ཟླ་9པའི་ནང་ལུ་རྒྱབ་མི་བཙུགས་ཏེ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཝམ་རོང་རྒེད་འོག་ཝམ་རོང་གི་ཁྲིམས་སྲུང་འགག་སྡེ་གིས་ཏེ་ལྷུ་མ་རྒེད་འོག་ནང་ལས་ཨིན་མི་ཕོ་སྐྱེས་ཅིག་གིས་ཁ་ཙ་ཕྱི་རུ་ཁོ་རའི་ཨམ་སྲུ་དེ་བསད་ཡོད་པའི་གི་དོགས་པ་ལས་བརྟེན་དོ་དམ་འོག་ལུ་བཞག་སྟེ་འདུག། ཏེ་བྱ་ངན་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྐྱེས་ལོ་45ནང་འབད་མི་དོགས་པ་ཅན་ཁོ་ར་གིས་ར་སྙན་ཞུ་འབད་ཡོདཔ་ཨིན་པས། ཏེ་དོགས་པ་ཅན་དེ་གིས་ཁྲིམས་སྲུང་འགག་པ་ལུ་སླབ་མི་དང་འཁྲིལ་བ་ཅིན་ཁོ་གིས་ཏེ་ཨམ་སྲུ་དེ་ཁྱིམ་ལས་མི་ཊར་100དེ་ཅིག་གི་ས་ཁར་འཁྱིད་དེ་དྲངས་ཏེ་ར་བསད་ཡི་ཟེར་ཨིན་པས། ཏེ་བྱ་ངན་དེ་དགའ་མཐུན་དང་འབྲེལ་བའི་གི་སྟབས་མ་བདེཝ་ལས་བརྟེན་ཏེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་པས། གནད་དོན་དེ་གི་ཐད་ཁར་ལུ་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་འདུག། ཐའི་ལེནཌ་ལུ་མངའ་སྡེ་21གི་ནང་ལུ་ཏེ་ཆུ་རུད་སྦོམ་སྦེ་ར་ཐོན་མི་དེ་གིས་རྒྱལ་ཁབ་དེ་ནང་ལྟ་བཤལ་གྱི་ལས་སྡེ་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་སྤྱི་ཟླ་7པ་ལས་སྤྱི་ཟླ་9པ་ཚུན་ཚོད་རྒྱལ་ཁབ་དེ་ནང་ལྟ་བཤལ་ལེ་ཤ་སྦེ་འོང་བའི་དུས་ཚོད་ཨིན་རུང་ད་རེས་ཏེ་ཆུ་རུད་ཐོན་མི་དེ་གིས་སྤྱི་ཟླ་10པ་ལས་12པའི་བར་ན་ལྟ་བཤལཔ་ཤོང་མ་ཤོང་སྦེ་འོང་ནི་བཟུམ་ཅིག་འདུག་ཟེར་ཨིན་པས། ཐའི་ལེནཌ་གྱི་ལྟ་བཤལ་དབང་འཛིན་གྱིས་བརྟག་ཞིབ་འབད་མི་དང་འཁྲིལཝ་ད་ཆརཔ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྲོ་འགྲུལ་འབད་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་ཐའི་ལེནཌ་གྱི་བྱང་ཁ་ཐུག་ཆུ་མཛོད་ཁང་ཡོད་ས་ཚུ་ནང་ཆརཔ་ཤུགས་སྦེ་རྐྱབ་རུང་ཡང་ཉེན་ཁ་དེ་མར་ཕབ་འབད་ཚུགས་ནི་ཨིནམ་ད་དེ་ཡང་ཆུ་མཛོད་ཁང་ཚུ་གིས་ད་རུང་ཡང་ཆུ་བསག་ཚུགས་པའི་ནུས་པ་ཡོདཔ་ཨིན་མས། ཨིན་རུང་ལུང་ཕྱོགས་འདི་ནང་སྤྱི་ཟླ་10པའི་ནང་ལུ་ཆརཔ་མང་སུ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ལྟ་རྟོག་འབད་དགོཔ་ཡོདཔ་ཨིན་མས། དེ་ལས་བྱང་ཤར་དང་ལྷོ་ཕྱོགས་ཁ་ཐུག་ད་རེས་ཀྱི་ཟླཝ་ནང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་ལས་ནང་འཐེན་འབད་དགོ་ནི་ཨིན་མས། ཏེ་སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་རྒྱལ་ཁབ་འདི་གི་ནང་འཁོད་ཀྱི་ལྟ་བཤལཔ་ཚུ་ལས་བརྟེན་འོང་འབབ་བཱཊ་ཐེར་འབུམ་500ལྷགཔ་ཅིག་བཟོ་ཚུགས་ཏེ་སྦེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལྟ་བཤལ་དབང་འཛིན་འདི་གིས་སྤྱི་ཟླ་10པ་ལས་12པའི་བར་ན་ནང་འཁོད་ཀྱི་ལྟ་བཤལཔ་ས་ཡ་160བརྒྱུད་དེ་འོང་འབབ་བཱཊ་ཐེར་འབུམ་600ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་མི་འདི་འགྲུབ་ཚུགས་པའི་རེ་བ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ཡི། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕོ་སྐྱེས་གཅིག་གིས་ཨ་ལུ་ཆགས་ཡོད་མི་ཨམ་སྲུ་གཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་པའི་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ལྷོ་ནུབ་ཁ་ཐུག་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་7པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་7པའི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཡང་དཀར་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་སྟེ་དེ་ལས་ཉི་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མ་ཚད་ར་དེ་ལས་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁྱིམ་སྲུངཔ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་27གྱི་ནང་འཁོད་རྒེད་འོག་བདག་སྐྱོང་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་བཏང་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17438965གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་པ་ཨ་པ། ངེའི་ཆ་རོགས་བདེ་སྐྱིད་ཀྱིས་རོ་ཁྱི་མཐོང་ཡི་ཡ། མཐོང་ཡི་ཝའི། རོ་ཁྱི་གནགཔོ་འབད་ཞིནམ་ལས་སྦལཔ་བཟུམ་འདི་ཨིན་ནོ། ཨིན་ཨ་པ། ཁ་ཙ་ཁ་ཉིནམ་མའི་ཀོ་ཅིབ་བཙུགས་ཡི་ལོ་པ། ཝའི་མའི་ཀོ་ཅིབ་ཟེར་ག་ཅི་ཨིན་ན། དེ་གི་སྐོར་ལས་འདི་ང་གིས་མི་ཤེས། ཚར་གཅིག་སྒྲུང་ཚུ་འབད་སར་འགྱོ་བའི་དྲི་ལྟ་གེ་མེན་ན། ཨིན་མས་བུམོ། ཁྱོད་སླབ་མི་འདི་ཨིན་མས། ང་བཅས་ཤེས་དགོ་པས་ཏེ་སྨོ། ཤོག་ཤོག། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བྱོན་བྱོན་ལགས། བཞུགས་ལགས་བཞུགས། ཏེ་ད་རེས་ག་དེམ་ཅིག་སྦེ་བྱོན་ཡི་ལགས། ཨ་ནི་ངེའི་རོ་ཁྱི་ཨོ་སི་ཀར་འདི་ལོ་ལྟར་གྱི་མཆོད་གནས་ཁ་ཐབ་ཀྱི་ཁབ་རྐྱབ་པར་འོང་མས་ལགས། ཨིན་ལགས། ཁབ་བཙུགས་ཡི་གོ་ལགས། ཁབ་རྐྱབ་ད་ཡི་ལགས། ཏེ་ད་རུང་ཅིག་ཨ་ནི་སྒོ་ཁ་གི་རོ་ཁྱི་ཐོ་བཀོད་འབད་ཐངས་ཅིག་དང་མའི་ཀྲོ་ཅིབ་ཟེར་མི་འདི་གི་སྐོར་ལས་ཅིག་དྲི་འོང་མས་ས་ལགས། ཨིན་ལགས་ལགས། མའི་ཀྲོ་ཅིབ་འདི་འདི་ཁམ་ཅིག་ཁར་ང་བཅས་སྒོ་ནོར་ལས་ཁུངས་ཀྱིས་རོ་ཁྱི་གི་གྱངས་ཁ་འདི་ངེས་གཏན་བཟོ་ནི་གི་དོན་ལས་འགོ་བཙུགས་བཙུགསཔ་ཨིན། ཏེ་མའི་ཀྲོ་ཅིབ་འདི་འབད་བ་ཅིན་ཏེ་དེམ་སང་གི་འཕྲུལ་རིག་ཅིག་མས་ལགས། ཚད་གཞི་འདི་འབད་བ་ཅིན་ཆུངམ་བཟུམ་ཅིག་ལས་བརྒལ་མེད་སྨོ་ལགས། ཏེ་ཨ་ནི་འདི་མའི་ཀྲོ་ཅིབ་འདི་ང་བཅས་ཀྱི་རོ་ཁྱི་གི་པགས་ཀོ་གི་ནང་ན་བཙུགས་སྦེ་དེ་ལས་མའི་ཀྲོ་ཅིབ་སི་ཀེ་ནར་གྱིས་སི་ཀེན་འབདཝ་ད་ལུ་ཨང་ཡིག་15སྦེ་ཐོན་ནི་ལགས། ཨ་ནི་ཨང་ཡིག་15འདི་ང་བཅས་ཀམ་པིའུ་ཊར་གྱི་ནང་ལུ་ཇོ་བདག་དང་རོ་ཁྱི་གི་ཁ་གསལ་འདི་ཚུ་བཙུགསཔ་ཨིན་ལགས། ཏེ་མའི་ཀྲོ་ཅིབ་འདི་བཙུགས་ད་པ་ཅིན་ང་བཅས་རོ་ཁྱི་བྱང་ད་རུང་ཡང་དེ་གིས་འཚོལ་ཐོབ་པས་ན་ལགས། རོ་ཁྱི་འདི་ཐོབ་ལགས། དེ་འབདཝ་ད་ལུ་མའི་ཀྲོ་ཅིབ་ཀྱིས་འདི་སྨོ་ལགས་རོ་ཁྱི་ག་ཏེ་ཡོདཔ་ཨིན་ན་ད་ལྟོ་ག་དེ་སྦེ་ཡོད་ག་ཨ་ནི་འདི་ཚུ་ང་བཅས་ཀྱིས་སླབ་མི་ཚུགས་ལགས། ཨ་ནི་མའི་ཀྲོ་ཅིབ་འདི་སྨོ་ལགས་ཨིང་སྐད་ནང་འབད་བ་ཅིན་པེ་སིབ་ཌི་ཝའིསི་སླབ་མས་ལགས། ཨ་ནི་གིས་འབདཝ་ད་ལུ་བེ་ཊི་རི་མི་དགོ་པས་པ་ལགས། དེ་ལས་ནཱ་གི་འཚོལ་ནི་གི་བཟུམ་ཅིག་འབད་བ་ཅིན་GPS་འདི་མས་ལགས། GPS་འདི་མེན་ཟེར་ཞུ་ནི་སྦེ་ཨིན་ལགས། མའི་ཀྲོ་ཅིབ་འདི་པགས་ཀོ་ནང་བཙུགས། དེ་ལས་འདི་གཏན་འཇགས་སྨོ་ལགས་ངོ་རྟགས་བཟུམ་ཅིག་ཨིན་ལགས། དེ་འབདཝ་ད་ལུ་མའི་ཀྲོ་ཅིབ་འདི་ཚར་གཅིག་བཙུགས་པའི་སྒང་ལས་ལོག་ཅི་ལོག་ཅི་བཙུགས་ནི་མེད་ལགས། ད་རོ་ཁྱི་འདི་བྱང་སྨོ་ལགས། མི་ཅིག་གིས་ཐོབ་ཡང་ཅིན་སྒོ་ནོར་སྨན་ཁང་ནང་ལས་ཕར་ལྷོད་འབད་བ་ཅིན་ཏེ་རོ་ཁྱི་འདི་མའི་ཀྲོ་ཅིབ་བཙུགས་བཙུགསཔ་འབད་བ་ཅིན་སྨོ་ལགས། ཏེ་ང་བཅས་མའི་ཀྲོ་ཅིབ་སི་ཀེ་ནར་འདི་གིས་སི་ཀེན་རྐྱབ་ཞིནམ་ལས་དེ་ལས་ཨང་15འདི་ཐོབ་པ་འདི་སྨོ་ལགས། ཨང་15འདི་ང་བཅས་གློག་རིག་ཀམ་པིའུ་ཊར་ཌེ་ཊ་བེསི་ནང་ལུ་བཙུགས་ཞིནམ་ལས་དེ་ལས་རོ་ཁྱི་གི་དང་ཇོ་བདག་གི་ཁ་གསལ་འདི་ཚུ་ག་ར་ཐོབ་ཚུགས་ལགས། ཨ་པ་ང་བཅས་ཀྱི་ཨོསི་ཀར་ར་མའི་ཀྲོ་ཅིབ་བཙུགས་གེ་མས། འདི་ནང་ལུ་ཕན་པ་ལེ་ཤ་འདུག། བཏུབ་པས་བཏུབ་བཙུགས་གེ། ཏེ་ངེའི་རོ་ཁྱི་འདི་མའི་ཀྲོ་ཅིབ་བཙུགས་དགོ་ནི་མས་ལགས། ལགས་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་ནཱ་གི་རོ་ཁྱི་འདི་མའི་ཀྲོ་ཅིབ་རྐྱབ་ནི་ཨིན་ཟེར་སླབ་པའི་སྒང་ལས་སྨོ་ལགས། ད་རོ་ཁྱི་གི་སྦྱིན་བདག་འབད་བའི་སྒང་ལས་ཏེ་འགན་ཁུར་དང་འགན་འཁྲི་ཐེབས་ཡི་ཟེར་ཞུ་ནི་སྦེ་ཨིན། འདི་ང་གིས་ནཱ་ལུ་བློ་སྟོབས་ཉམས་བཅུག་ནི་གི་དོན་ལས་སླབ་མེན། འདྲོག་བཅུག་ནི་གི་དོན་ལས་སླབ་མེན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་སྒོ་ནོར་གྱི་བཅའ་ཡིག་སྨོ་ལགས། ད་སྒྲིག་གཞི་ཧ་གོ་བཅུག་ནི་གི་དོན་ལས་ཞུ་ཡི་ཟེར་ཞུ་ནི་སྦེ་ཨིན། མའི་ཀྲོ་ཅིབ་ཀྱི་སྐོར་ལས་ང་ཆ་རོགས་ཚུ་ལུ་ཡང་སླབ་འོང་ལགས། ཁྱེད་ཀྱིས་དེ་སྦེ་ར་འབད་ཚུགས་པ་ཅིན་ང་བཅས་དང་ཁྱེད་ར་ཆ་རོགས་ཚུ་ལུ་ཡང་ཕན་ཐོགས་སྦོམ་སྦེ་འབྱུང་ནི་མས། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ནམ་ར་འབད་རུང་ང་བཅས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། བཏུབ་ག། བཀའ་དྲིན་ཆེ་ལགས། རོ་ཁྱི་འདི་ཚར་གཅིག་མའི་ཀྲོ་ཅིབ་བཙུགས་ཚར་བའི་སྒང་ལས་VIS, Veterinary Information System ཡོངས་འབྲེལ་ཐོག་ལུ་ཇོ་བདག་དང་རོ་ཁྱི་གི་ཁ་གསལ་ཚུ་བཙུགསཔ་ཨིན། ཇོ་བདག་མེད་པའི་རོ་ཁྱི་ཚུ་ཨིན་པ་ཅིན་སྤྱང་ཁྱི་སྦེ་བརྩི་ནི་ཨིནམ་ད་རོ་ཁྱི་འདི་འཐུ་འབག་ཞིནམ་ལས་གཤག་བཅོས་འབད་འོང་། དེ་འབདཝ་ད་ལུ་ཤུལ་ལས་ནཱ་བུ་གིས་རོ་ཁྱི་འདི་ཇོ་བདག་ཨིན་ཟེར་གདོང་ཁར་ཐོན་ཏེ་ཉོགས་བཤད་བཀོད་ནི་མི་འོང་། འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གཅེས་པའི་རོ་ཁྱི་ཇོ་བདག་ཚུ་གིས་ཇོ་བདག་གི་འགན་ཁུར་དང་འབྲེལ་བ་ཡོད་པའི་བམ་ཚན་ལུ་གནས་དགོཔ་ཨིན། གཅེས་པའི་རོ་ཁྱི་ཐོ་བཀོད་འདི་ལོ་ལྟར་བཞིན་དུ་བསྐྱར་གསོ་འབད་དགོཔ་ཨིན། གཅེས་པའི་རོ་ཁྱི་འདི་དུས་ཚོད་ཁར་སྨན་ཁབ་བཙུགས་དགོཔ་ཨིན། གཅེས་པའི་རོ་ཁྱི་འདི་ཤི་སྟེ་ཡོདཔ་ཡང་ན་བྱང་སྟོར་ཤོར་དེ་མེན་ཇོ་བདག་སྤོ་སོར་འབད་དགོ་པ་ཅིན་ཁྱོད་རའི་ཉེ་འདབས་ལུ་ཡོད་པའི་སེམས་ཅན་འཕྲོད་བསྟེན་དབང་འཛིན་ནང་སྙན་ཞུ་འབད་དགོཔ་ཨིན། གཅེས་པའི་རོ་ཁྱི་འདི་རྒྱལ་ཁབ་ནང་འཁོད་ཡང་ན་ཕྱི་རྒྱལ་ལས་ཕར་འབག་དགོ་པ་ཅིན་དགོས་མཁོའི་ཡིག་ཆ་ཚུ་གི་དོན་ལུ་སྔ་གོང་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སླབ་དགོཔ་ཨིན། ཇོ་བདག་འདི་ཁོང་རའི་རོ་ཁྱི་དང་གཅིག་ཁར་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཕར་དེ་བཟུམ་སྦེ་ར་སྒོ་ནོར་སེམས་ཅན་གྱི་སྨན་ཁང་ནང་ལུ་ལྟ་ཞིབ་དང་སྨན་བཅོས་ཀྱི་དོན་ལུ་འགྱོ་དགོཔ་རེ་ཐོན་པ་ཅིན་སྒོ་ཁྱིའི་ཐོ་དེབ་འདི་འབག་དགོཔ་ཨིན། འབྲུག་རྒྱལ་ཁབ་ནང་ལུ་རོ་ཁྱི་མང་ཤོས་ཅིག་གི་ངོ་རྟགས་བརྟན་ཏོག་ཏོ་མེད་ནི་དེ་གིས་རོ་ཁྱིའི་གྱངས་ཁ་ཡར་སེང་འཛིན་སྐྱོང་འབད་མ་ཚུགས་པའི་དཀའ་ངལ་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་རོ་ཁྱི་ངོས་བཟུང་དང་འཚོལ་ནིའི་རིམ་ལུགས་ཀྱིས་མའི་ཀྲོ་ཅིབ་ལག་ལེན་འཐབ་ཐོག་ལས་རོ་ཁྱིའི་གྱངས་ཁ་ངེས་གཏན་བཟོ་ནིའི་དོན་ལུ་དང་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནིའི་འཆར་གཞི་དོན་སྨིན་ཅན་ཚུ་གཞི་བཙུགས་འབད་ནི་ལུ་ཁས་ལེན་འབདཝ་ཨིན། དེ་འབདཝ་ལས་རོ་ཁྱིའི་ཇོ་བདག་ག་ར་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་མའི་ཀྲོ་ཅིབ་བཙུགས་གནང་། ད་རུང་ང་བཅས་ཀྱིས་མི་མང་ལུ་རོ་ཁྱི་རྐྱང་འཁྱམས་སྡོད་མི་ཚུ་གསོ་སྐྱོང་འབད་གནང་ཟེར་ཞུ་བ་ཕུལཝ་ཨིན། མི་མང་ཡོངས་ཀྱིས་དེ་སྦེ་མཛད་གནང་པ་ཅིན་ལས་ཁུངས་ཀྱི་ཁ་ཐུག་ལས་ཐོ་བཀོད་འབད་ནི་མའི་ཀྲོ་ཅིབ་བཙུགས་ནི་དང་དེ་ལས་གཞན་སྨན་བཅོས་འབད་ནི་ཚུ་ནང་གྲོགས་རམ་ག་དེ་དྲག་དྲག་འབདཝ་ཨིན། མི་མང་གི་རྒྱབ་སྐྱོར་གྱི་ཐོག་ལས་རྐྱངམ་ཅིག་ལས་རིམ་འདི་མཐར་འཁྱོལ་ཅན་འགྱོ་ནི་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ཀྱི་ལོ་ལྟར་ས་ཁྲལ་དང་གོང་ཁྲལ་འདི་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་10པའི་སྤྱི་ཚེས་15ཚུན་བསྡུ་ནི་ཨིནམ་ལས་དགེ་བསྙེན་རྒེད་འོག་ནང་ས་ཆ་ཡོད་མི་ཚུ་གིས་གོང་གི་ཚེས་གྲངས་ལུ་རང་སོའི་ཁྲལ་ཚུ་བཏབ་དགོཔ་དང་གལ་སྲིད་ཁྲལ་ཚུ་དུས་ཚོད་ཁར་མ་བཏབ་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་ངོས་ལེན་འབད་ནི་ཨིནམ་ལས་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་བདག་སྐྱོང་གིས་ཉེན་ཁ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་དང་གཅིག་ཁར་176658དང་དམངས་མི་དང་གཅིག་ཁར་17644957གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཚུགས་ན་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ། ཨེ་ག་ཅི་སྦེ། ཨ་ལའོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ས་ས་ཡི་འདི་ང་རྐང་ཚི་ལ་སི་ན་འགོ་ཚུགས་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ས་ས་ཡི་ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གིས་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནམ་ར་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་འཐོན་འོང་། ཝའེ་དྲག་དྲག་མ་ནི་བུ་འདི་ཝའེ་ཝའེ། ཛམ་བྷ་ལ་ཅིས་འདི་WHO དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་776 1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་དགའ་སྐྱིད་ལྡན་པའི་ལོ་ཐོག་རིན་ཆེན་ས་གཞིའི་མཐིལ་ལས་སྐྱེས། རང་གི་གཟུགས་ཁམས་རང་གི་ནོར་བུ། བཟའ་བའི་བཞེས་སྒོ་ཐུགས་ཁར་བསྣམས་ཏེ་རང་གཞན་ཕན་པའི་མཐུན་རྐྱེན་བཞེས། མཁྱེན་ལྡན་ཡོངས་ཀྱིས་ནམ་ར་འབད་རུང་བྷུ་ཊཱན་ཨོར་གེ་ནིཀ་མརཀ་འདི་གཟིགས་དགོཔ་ཨིན། ཐོན་སྐྱེད་ཚུ་ལུ་བྷུ་ཊཱན་ཨོར་གེ་ནིཀ་མརཀ་ཡོད་པ་ཅིན་ཐོན་སྐྱེད་འདི་རང་བཞིན་བདེན་ཁུངས་ངོ་སྦྱོར་འབདཝ་ཨིན། ང་ལུ་ཕན་པའི་ཁྱོད་ལུ་ཕན་པའི་འབྲུག་མི་ཡོངས་ཀྱི་མ་འོངས་པ་བྷུ་ཊཱན་ཨོར་གེ་ནིཀ་མརཀ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་གྱི་ལམ་ལུགས་བསྒྱུར་བཅོས་འབད་དོ་ཡོད་མི་དང་འཁྲིལ་འབྲུག་ལྟ་བཤལ་ཚོགས་སྡེ་གིས་ངོ་སྦྱོར་འབད་ཡོད་པའི་ལྟ་བཤལ་ཚོང་ལས་དང་ཟ་ཁང་ཚུ་གི་ཕྱི་དངུལ་རྩིས་ཁྲ་ལག་ལེན་འཐབ་ཆོག་ནི་ཨིན་མས། དེ་གི་དོན་ལུ་སྤྲོ་བ་ཡོད་མི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་རང་སོའི་ཞུ་ཡིག་ཚུ་གནང་བ་སྤྲོད་ཡོད་པའི་དངུལ་ཁང་ཚུ་ནང་བཙུགས་གནང་ཟེར་ཨིན་མས། ཕྱི་དངུལ་རྩིས་ཁྲ་ལག་ལེན་འཐབ་པའི་སྐབས་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་ལུ་གནས་དགོཔ་དང་ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་forex@rma.org.bt དང་ཀླད་ཀོར་2323111ཡང་ན་ཀླད་ཀོར་2323225གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། དཔེ་ཆ་ལྟ་སྟེ་གིས་ར་དེམ་ཨ་ནི་བཟའ་དགོཔ་ཟེར་དེ་མིན་ནུག་པ་ལགས། མ་པ་ མི་ལ་ལུ་གིས་འདི་སླབ་མས་སྨོ་ཤིག་ལགས། ཏེ་གྲེ་ཇུ་ཨེཊ་བཟོ་ཅི་ཟེར་ཏེ་ཡིག་ཚང་ནང་འགྱོ་སྦེ་ར་བཟའ་དགོ་ཟེར་ཏེ། ཏེ་ཚོགས་ར་རང་གིས་བཀྲུ་བ་ཨིན་མས། ད་ལཱ་གཡོག་གི་སྐོར་ལས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ད་ང་བཅས་ནཱ་ལུ་ད་ལྟོ་རྒན་ཤོས་འདི་མེད་ཟེར་ཞུ་ནི་ལགས། ད་ང་བཅས་ག་ར་ད་ལྟོ་ནཱ་ན་གཞོན་ཙང་ཙང་ཨིན་ལགས། ད་ན་གཞོན་འདི་ང་བཅས་ཀྱི་ནཱ་བཟོ་རིག་སྤྱི་ཚོགས་ཐིམ་ཕུག་ཀང་རྒྱང་སྲིང་བཟོ་རིག་སྤྱི་ཚོགས་ཀྱི་ལགས། དེ་ལས་འདི་དང་འདྲཝ་སྦེ་ཕར་ང་བཅས་ཤར་ཕྱོགས་ཁ་ཐུག་ལུ་འབད་བ་ཅིན་བཀྲ་ཤིས་གཡང་རྩེ་ལགས། བཀྲ་ཤིས་གཡང་རྩེ་གི་ཕར་བཟོ་རིག་སྤྱི་ཚོགས་ཀྱི་ཏེ་ཕར་ལས་སློབ་སྦྱོང་མཐར་འཁྱོལ་མི་འདི་ཚུ་ཏེ་ང་བཅས་ཀྱིས་དང་པ་དང་གོ་སྐབས་འདི་ཁོང་ཚུ་ལུ་ཕུལ་ཏེ་ལགས། ཏེ་འདི་མ་ཚད་ཏེ་གཉིས་པ་ལུ་ང་བཅས་ཀྱིས་ད་སློབ་རིམ་11 12 ལྟ་སྦེ་དེ་ལས་ད་ལྟོ་ནཱ་ང་བཅས་ར་ནཱ་ཁྲོམ་ད་ཐིམ་ཕུག་ཁྲོམ་ཁང་ནང་བཞུགས་མི་འདི་ཚུ་ལུ་དེ་ལས་ང་བཅས་ཀྱིས་གོ་སྐབས་ཁོང་ཚུ་ར་གི་ཁོ་ར་འདི་ཚུ་གི་ཏེ་སྤྲོ་བ་དང་དང་འདོད་ཡོད་པ་ཅིན་ཏེ་ང་བཅས་ཀྱིས་འདི་ནང་ང་བཅས་ཀྱིས་གོ་སྐབས་ཕུལ་དོ་ལགས། འདི་མ་ཚད་ང་བཅས་གཡུས་ཁ་ལས་ཕར་སྡོད་མི་ད་ཆོས་ཡོན་ཏན་མ་དག་མི་ཏེ་རང་གཡུས་ཁར་སྡོད་མི་པ་ལགས། གཡུས་ཁར་སྡོདཔ་ད་ལུ་ཏེ་ད་འདི་ཚུ་གིས་ཁོ་ར་འདི་ཚུ་ཏེ་ད་རང་རང་སོ་རིག་རྩལ་ཅིག་འདུག་པ་ལགས། རིག་རྩལ་འབདཝ་ད་ལུ་ཏེ་ཁོང་ཚུ་ཡང་ང་བཅས་ཀྱིས་ནཱ་ལྷམ་བཙེམ་ནི་ཏེ་ང་བཅས་ཀྱི་ནང་ལུ་གོ་སྐབས་ཅིག་མེད་ག་ཟེར་འོངམ་ད་ལུ་ཏེ་ཁོང་ཚུ་ལུ་ཏེ་ང་བཅས་ཀྱིས་ཏེ་གོ་སྐབས་ཕུལ་ཡི་ལགས། ཏེ་འདི་དང་འདྲཝ་སྦེ་ད་ང་བཅས་ཀྱི་ད་དབང་པོ་སྐྱོན་ཅན་ཨིན་མས་ལགས། ད་དཔེ་འབད་བ་ཅིན་ཏེ་ཁ་ཙ་ཅིག་སླབ་མ་ཤེས་མི་ཡང་ཅིན་རྣམ་ཅོ་མ་གོ་མི་ཨ་ནི་འདི་ཚུ་ལས་ཏེ་ཁོང་ཚུ་གིས་ཁོང་ཚུ་འོང་མས་པ་ལགས། འོངམ་ད་ལུ་ཏེ་ཁོང་ཚུ་གིས་འབད་ནི་འདི་ཚུ་འབད་བ་ལགས། ཏེ་ཁ་སླབ་མ་ཤེས་དང་རྣམ་ཅོ་མ་གོ་ཅིག་ཨིན་མས་པ་ལགས། དབང་པོ་སྐྱོན་ཅན། ཏེ་འདི་ཚུ་ཡང་ཁོང་ཚུ་ང་བཅས་ནང་ལུ་འོང་པ་ཅིན་ཏེ་ང་བཅས་ཀྱིས་ཁོང་ཚུ་ལས་ཏེ་ཞབས་ཏོག་འདི་ཏེ་ཕུལ་ཕུལ་ཟེར་ཡོད་ཟེར་ཞུ་ནི་ལགས། མིང་འདི་འབད་བ་ཅིན་སྲི་ཐར་རྡོ་རྗེ། ཡུལ་འབད་བ་ཅིན་དབང་འདུས་ཐེ་ཚོ་རྒེད་འོག་ཨིན་ཟེར་ཞུ་ནི་ལགས། ཏེ་ད་རེས་ནཱ་ང་ནཱ་ལཱ་འབད་དེ་གི་ཡོདཔ་ཅིག་ལོ་དྲུག་དེ་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ང་ལོ་དགུ་དེ་ཅིག་དབང་འདུས་རྫོང་ནང་གྲྭ་ཚང་ནང་ལུ་སྡོད་ཡི་ཟེར་ཞུ་ནི། ཏེ་དེ་ལས་ཐོན་སྦེ་ཏེ་ང་ལོ་གཉིས་གསུམ་དེ་ཅིག་ཏེ་ཨ་ཙི་དེ་མཚམས་ཅིག་སྦེ་ར་སྡོད་ཡི་ཟེར་ཞུ་ནི་ཨིན། ཏེ་དེ་བཞིན་ད་ཏེ་དེ་ལས་ང་བཅས་ར་ནཱ་ད་རེས་དྲ་ལམ་ཚོང་ལས་སྡེ་ཚན་ནང་ལུ་ཏེ་ནཱ་སྦྱིན་བདག་གིས་གོ་སྐབས་གནང་སྦེ་ཏེ་གནམ་ལོ་2012དེ་ཅིག་ལས་ནཱ་ལུ་ཕྱག་ཞུ་ཡི། ཨིན་པས། ད་ཡོདཔ་ཅིག་ལོ་དྲུག་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ནང་ལཱ་འབད་མི་ན་གཞོན་ཚུ་གིས་ཁོང་རའི་དུས་ཚོད་འདི་འཕྲོ་བརླག་མ་བཏང་པར་དོན་དག་ལྡནམ་སྦེ་ལག་ལེན་འཐབ་ཚུགས་ཏེ་ཡོད་པའི་ཁར་དེ་བཟུམ་གྱི་ལཱ་འབད་མི་འདི་གིས་ཁོང་རའི་མི་ཚེ་ནང་ལུ་ཁེ་ཕན་ཡོད་ལུགས་ཀྱི་སྐོར་ལས་བསམ་འཆར་ཚུ་ཡང་བཤད་དེ་ཡོདཔ་ཨིན། ནཱ་ལུ་འཛུལ་བའི་ཕན་ཐོགས་འདི་ནཱ་ལུ་རིག་རྩལ་ལེ་ཤ་ར་ཐོབ་པས་ཟེར་ཞུ་ནི་ལགས། ད་ལྟོ་ང་བཅས་འབད་བ་ཅིན་གཡང་རྩེ་འབད་བ་ཅིན་དྲ་ལམ་བཙེམ་ནི་རྐྱངམ་ཅིག་ལྷགཔ་ཅིག་ལགས། ནཱ་འབད་བ་ཅིན་འདི་ལྷམ་བཟོ་ནི་གི་རིག་རྩལ་ལེ་ཤ་ར་ཐོབ་པས་ཟེར་ཞུ་ནི་ལགས། ཧེ་མ་ཚེ་ཚད་ཆུང་སུ་ཅིག་སྒང་ལས་ར་ང་ནཱ་ཚེ་ཚད་ཚད་ཞུ་དོ་ལགས། ད་ང་གཞན་མི་ནང་ལས་ཊེ་ནིང་མ་འབད་ང་ནཱ་ལས་ར་སྦྱིན་བདག་གིས་གོ་སྐབས་བྱིན་སྦེ་ནཱ་ལས་འཛུལ་ཡི་ཟེར་ཞུ་དོ། ད་ང་ནཱ་འཛུལ་སྦེ་ལོ་ཨ་ནེམ་ཅིག་འགྱོཝ་ད་ལུ་མ་པ་ལཱ་གི་སྐོར་ལས་ལམ་ལུགས་འདི་ཐོབ་ཅི་ཟེར་ཞུ་དོ་ལགས། ལཱ་གི་སྐོར་ལས་དྲ་ལམ་གྱི་སྐོར་ལས་འདི་ཐོབ་ཚར་མ་ཚད་སི་ཀུལ་འགྱོ་ཐངས་ཀྱི་སྐོར་ལས་ཐོབ་ཅི་ཟེར་ཞུ་དོ། ང་འདི་ཕར་བཀྲ་ཤིས་གཡང་རྩེ་བཟོ་རིག་13ནང་ལས་ཨིན་ལགས། ཏེ་ཕར་ལས་ནམ་འགྱོ་དོ་ཡོད་ཟེར་བ་ཅིན་གནམ་ལོ་2015ལུ་འགྱོ་དོ་ཡོད་ཟེར་ཞུ་ནི་ལགས། ཏེ་ང་ནཱ་ལྷོད་སྦེ་ལོ་བཞི་ལྷགཔ་ཅིག་ཡར་སོ་ཡི་ལགས། ངོ་མ་འདི་མ་པ་དྲ་ལམ་ཊེ་ནིང་འབད་སྦེ་འོངམ་ཨིན་ལགས། སྦྱོང་བརྡར་འབད་སྦེ། ཏེ་ནཱ་ལྷོདཔ་ད་ལུ་སི་ཀུལ་གྱི་ཤུ་བཙེམ་དེ་ལས་ག་ཅི་ར་ཉམས་མྱོང་ཨ་ཙི་རེ་ཐོབ་ཡི་ཟེར་ཞུ་ནི། ངེའི་མིང་འདི་སངས་རྒྱས་དབང་མོ་ཟེར་སླབ་ཨིན། ང་ཡུལ་བཀྲ་ཤིས་སྒང་ལས་ཨིན་ལགས། ང་ནཱ་ཀམ་པ་ནི་ནང་འཛུལ་སྦེ་ལོ་2003ནང་ལས་ར་ནཱ་ལྷོད་ཅི་ལགས། ལཱ་འབད་འབད་ཡོདཔ་ཅིག་ལོ་16ཨིན་ན་17ཨིན་ན་འགྱོ་དོ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གནམ་ལོ་2002ལས་འགོ་བཙུགས་ཡི་པ་ལགས། ཚོགས་ལམ་འདི་གནམ་ལོ་འབད་བ་ཅིན་ང་བཅས་གནམ་ལོ་2002ལུ་ཨིན་ལགས། ཏེ་གནམ་ལོ་2002ལས་ང་བཅས་ཀྱིས་ནི་འབྲུག་རྒྱལ་ཁབ་ནང་ལུ་ཚོགས་ལམ་བཙུགས་ཆོག་པའི་གི་གནང་བ་གཞུང་གི་ཁ་ཐུག་ལས་གནང་ནི་གི་དེ་ལས་ཨ་ནཱ་ལས་ཏེ་ང་བཅས་གནམ་ལོ་2002ལུ་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ཡང་ག་ཅི་སྨོ་ཟེར་བ་ཅིན་ལགས་ང་བཅས་ཀྱི་ཨ་ནི་ཚོགས་ལམ་འདི་ང་བཅས་ཀྱི་སྔར་སྲོལ་ལམ་ལུགས་ནང་ཨིན་མས་པ་ལགས། ལམ་ལུགས་རང་ང་བཅས་འབྲུག་པའི་གི་ལམ་ལུགས་ཏེ་ཨ་ནི་འབད་ནི་འདི་གིས་ཏེ་ང་གིས་ད་འདི་ནང་ལས་འགོ་བཙུགས་ཞིནམ་ལས་གི་སྦེ་ད་ལྟོ་ལོ་18 19འདི་འགྱོཝ་མས་ཟེར་ཞུ་ནི་ལགས། ཏེ་དུས་ཅི་སྤྱི་ལོ་2019ལུ་ལས་སྡེ་འདི་གིས་སྤྱིར་བཏང་ལྷམ་བཟོ་ནི་འགོ་བཙུགས་ཏེ་ཡོད་མི་དང་འབྲེལ་ཁོང་གིས་བཟོ་མི་ལྷམ་ཚུ་ཡང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ལྟེ་བ་དགུ་དེ་ཅིག་ནང་བཀྲམ་སྤེལ་འབད་དེ་ཡོདཔ་ཨིན། ད་ལྷམ་རྐྱངམ་ཅིག་གིས་མི་བཏུབ་ནི་མས། ཏེ་ད་ང་བཅས་ཀྱི་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ད་ང་བཅས་འབྲུག་རྒྱལ་ཁབ་འདི་ད་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ཡར་རྒྱས་འགྱོ་བའི་གི་ནམ་དུས་ཨིན་པས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཚོང་ལམ་རྐྱངམ་ཅིག་གིས་ཏེ་དེ་སྦེ་ཨ་ཙི་ཅིག་མི་བཏུབ་ནི་མས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཡར་རྒྱས་འགྱོ་བའི་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ཡང་ལྷམ་འདི་ཏེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ལྷམ་འདི་ཏེ་ཧེ་མ་ལས་ར་ང་བཅས་རྩིགཔ་ནི་གི་འཆར་གཞི་ཡོད་ལགས། ད་དེ་འབདཝ་ད་ལུ་ཏེ་ང་བཅས་ཀྱིས་འགྱོ་བ་འགྱོ་བ་ཏེ་ས་ད་སྤུ་ལས་ར་འབད་མ་ཚུགས། འབད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ད་དང་པ་ཅིག་ང་བཅས་ཀྱི་གནས་སྟངས་དང་འཁྲིལ་དགོ་པས། ས་གོ་འཁྲིལ་དགོ་པས། དེ་ལུ་ས་གོ་དེ་ལས་མ་དངུལ་གྱི་གནས་སྐབས་འདི་ཡང་ཨ་ནི་སྟབས་བདེཝ་མ་བདེཝ་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཏེ་ལྷམ་འདི་འགོ་མ་བཙུགས། ཏེ་བཙུགས་མ་ཚུགས་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ནཱ་དྲ་ལམ་གཞི་བཙུགས་འབད་ནི་འདི་གིས་ལོ་19དེ་ཅིག་འགྱོཝ་མས། ཏེ་ད་ཨ་ནི་སྦེ་ཞུཝ་ད་ཏེ་ང་བཅས་ཀྱིས་ད་ཨ་ནཱ་ལས་ཀྱི་སྦེ་ཏེ་དེ་ལས་ང་བཅས་ཀྱིས་ད་ཁོ་ལྷམ་ད་འབད་ནི་འདི་འདི་ཅོག་ར་གཅིག་སྦེ་ད་དྲ་ལམ་གྱི་ཐིག་ཚད་དང་དྲ་ལམ་གྱི་དབྱིབས་འདི་ཨ་ནི་སོ་སོ་ཨིན་མས་པ་ལགས། ད་འབད་ཐངས་འདི་ལྷམ་འདི་ང་བཅས་ཀྱིས་ད་ང་བཅས་མར་རྒྱ་གར་གཞུང་ལས་ཐོན་མི་ལྷམ་འདི་ཚུ་ཡང་ཏེ་ད་ཨ་ནི་འབད་ཐངས་འདི་ཅོག་ར་གཅིག་པས་པ་ལགས། ཨ་ནི་སྒམ་དབུ་ཐངས་དང་དེ་ལས་ལཱ་འབད་ཐངས་འདི་ཚད་ཨ་ནི་ག་ཅི་ལོ་ཁོ་འབད་ཐངས་འདི་ཅོག་ར་གཅིག་པས། དེ་འབདཝ་ད་ལུ་ཏེ་དྲ་ལམ་གྱི་འབད་བ་ཅིན་ཨ་ཙི་ཅིག་ཨ་ནི་ཁོ་ར་གི་ཐིག་ཚད་སོ་སོ་འདུག། དེ་ལས་ཁོ་གི་ཚད་སོ་སོ་འདུག། ཏེ་ང་བཅས་ནཱ་སྤྱིར་བཏང་ང་བཅས་སློབ་གྲྭ་གི་ལྷམ་འབད་བ་ཅིན་དེ་ལས་ཏེ་འདི་ཡང་སོ་སོ་འདུག་པ་ལགས། རང་རང་སོ་གི་ཨ་ནི་ཚད་དང་ཏེ་རང་རང་སོ་གི་འབད་ཐངས། ཏེ་གཞི་འདི་ཏེ་ཨ་ནི་ལྷམ་འདི་ཁོ་ཅོག་ར་གཅིག་པས་པ། གཉིས་ཆ་ར་ལྷམ་འབད་ནི་འདི་གིས་གཞི་འདི་ཨ་ནཱ་བཞག་ཞིནམ་ལས་ཏེ་ང་བཅས་ཀྱིས་ཏེ་ཨ་ནཱ་ལས་ད་དྲང་ཞིནམ་ལས་དེ་ལས་ང་གིས་ཨ་ནི་སྦེ་ཏེ་རྩིགཔ་ནི་གི་འགོ་བཙུགས་ཡི། ད་དེ་འབདཝ་ད་ལུ་རྩིགཔ་ནི་འབདཝ་ད་ད་རེས་ནངས་པ་འབད་བ་ཅིན་ང་བཅས་ཀྱི་ད་སློབ་གྲྭ་ཁག་སློབ་གྲྭ་ལྟེ་བ་འདི་ཚུ་ནང་འདི་ནང་ལས་ཏེ་ང་བཅས་ཀྱིས་ཚར་གཅིག་ད་བཅའ་མར་གཏོགས་ནི་སྦེ་ལགས། ཏེ་བཅའ་མར་གཏོགས་ནི་སྦེ་ཏེ་ང་བཅས་འདི་ནང་ཡང་ཏེ་ཡར་ཤེས་རིག་ལྷན་ཁག་ནང་ལུ་ཏེ་ང་བཅས་ཀྱིས་ཡར་ལོག་འགྱོ། ཏེ་ཤེས་རིག་ལྷན་ཁག་ལས་ཏེ་ང་བཅས་ཀྱིས་གནང་བ་ཅིག་ཞུ་སྦེ་དེ་ལས་འདི་ཡར་ལས་ཀྱི་ཏེ་རོགས་གཞུང་གི་ཁ་ཐུག་ལས་འབད་རུང་ང་བཅས་ལུ་རྒྱབ་སྐྱོར་མཛད། ཏེ་རྒྱབ་སྐྱོར་མཛད་བཞིན་དུ་ཏེ་ང་བཅས་ཀྱིས་ཏེ་ད་ཚར་གཅིག་འབད་བལྟཝ་ད་ལུ་ཏེ་ད་ལྟོ་ཏེ་ཨ་ནི་ང་བཅས་ཀྱིས་ཏེ་འབད་མ་ཚུགསཔ་འདི་ཏེ་མིན་འདུག། ཏེ་ལཱ་འདི་ཏེ་ད་ལུ་དུས་ཅི་ཨ་ཙི་ཅིག་དུས་ཅི་ཨ་ནེམ་ཅིག་འབདཝ་མས། སང་ཕོད་ལས་དོ་རུང་ང་བཅས་འཕྲོ་མཐུད་དེ་སྦེ་ལཱ་འདི་བཟོ་སྟེ་ར་འབད་འགྱོ་བ་ལགས། ཏེ་ང་བཅས་ཏེ་ཨ་ནཱ་ལས་ལེགས་ཤོམ་སྦེ་ཡར་འགྱོ་ནི་གི་ཅིག་རྟགས་མཚན་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་དེ་ནང་ལཱ་འབད་མི་ན་གཞོན་ཚུ་གི་ལྕོགས་གྲུབ་དང་བརྩོན་ཤུགས་བསྐྱེད་ཐངས་ལུ་བལྟ་བ་ཅིན་ན་གཞོན་ཚུ་གིས་མི་སྡེ་ནང་ལུ་འབད་མ་ཚུགས་པའི་ལཱ་ག་ཅི་ཡང་མིན་འདུག་ཟེར་བའི་བསམ་འཆར་ཡང་བཤད་དེ་ཡོདཔ་ཨིན། ཁོ་ན་གཞོན་འདི་ཚུ་གིས་འདི་ཏེ་ཕར་བཀྲ་ཤིས་གཡང་རྩེ་ལས་དང་ནཱ་ང་བཅས་ཐིམ་ཕུག་རྒྱལ་ཡོངས་བཟོ་རིག་སྤྱི་ཚོགས་ཀྱི་ནི་སློབ་སྦྱོང་མཐར་འཁྱོལ་མི་འདི་ཚུ་གིས་འདི་ཏེ་ག་ཅི་ཚུ་ང་བཅས་ནང་པ་གི་འབད་ནི་དེ་གིས་ལགས། ང་བཅས་ཀྱི་རང་ལུགས་ཀྱི་འབད་ནི་དེ་གིས་ཏེ་ཨ་ནི་ཚུ་ཁོང་ཚུ་གི་འདི་ཚོགས་ལམ་ཏེ་གཞི་འདི་འདི་ནང་ཨིན་མས་པ་ལགས། ཁོ་གི་སེམས་ཐངས་དང་ལཱ་འབད་ཐངས་འདི་གཞི་འདི་ནང་ཨིན་མས་པ་ལགས། ད་འདི་དང་འདྲཝ་སྦེ་ཁོང་ཚུ་གིས་ད་འདི་གཞི་འདི་ནང་བཞག་ཞིནམ་ལས་དེ་ལས་འཕྲོ་མཐུད་སྦེ་ང་བཅས་ཀྱི་ཨ་ནི་ད་ད་ལྟོ་གི་ང་བཅས་སློབ་གྲྭ་ཁག་གི་ལྷམ་འདི་ཚུ་ཁོང་ཚུ་གིས་འདི་འབད་མ་ཚུགས་ས་ད་ལུ་སྤུ་ར་མིན་འདུག་ལགས། འབད་ཚུགས་པས་ལགས། ད་ད་ལྟོ་ང་བཅས་ནཱ་སློབ་རིམ་11་12དེ་ལས་ཕྱེད་15དེ་མ་ཡོད་ལགས། ང་བཅས་ནཱ་ལུ་ད་ལྟོ་ཨ་ནི་སློབ་གྲྭ་ཁག་གི་ལྷམ་འདི་ཁོ་གིས་ལྟཝ་ཅིག་ཨ་ནི་འབད་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཁོང་གིས་སྤྲོ་བ་ཡང་འདུག། འདི་ནང་ཁོང་གིས་འདི་ནང་ལུ་ལཱ་ཡང་འདི་ནང་ཁོང་གིས་ཨ་ནི་སེམས་ཤུགས་བསྐྱེདཔ་མས་ལགས། ལཱ་ག་ཅི་བཟུམ་ཅིག་ར་འབད་རུང་གཙོ་བོ་ར་རང་གི་སེམས་ལུ་རག་ལསཔ་ལས་བརྟེན་དཀའ་ངལ་ཚུ་བྱུང་བའི་སྐབས་གདོང་ལེན་འབད་དགོཔ་འདི་ཡང་ཁག་ཆེ་བའི་བསམ་འཆར་ཚུ་ཡང་བཤད་དེ་ཡོདཔ་ཨིན། ཏེ་འགོ་དང་པ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ཉམས་མྱོང་མ་ཐོབ་པར་ཨ་ཙི་དཀའ་ངལ་སྦོམ་སྦེ་ར་ཐོན་མས་ལགས། ཏེ་དཀའ་ངལ་ཟེར་རུང་ར་ཏེ་ཊེ་ནིང་རྐྱབ་སྟེ་དེ་འབདན་ཨ་ཙི་ཅིག་གནང་དོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ང་བཅས་མི་འདི་ཚུ་ལུ་ག་ཅི་སྨོ་ཟེར་བ་ཅིན་གཙོ་བོ་ར་སྤྲོ་བ་དགོ་པས་པ་ལགས། སྤྲོ་བ་ར་ཡོད་ཞིནམ་ཏེ་དཀའ་ངལ་ཟེར་ཨེམ་ཅིག་བྱུང་བྱུངམ་ཡང་མི་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྤྲོ་བ་མེད་པའི་ཨ་ནི་ག་ལ་ཨ་ནི་འབད་བ་ཅིན་ཏེ་ཨ་ཙི་ཅིག་དཀའ་ངལ་འདུག་ཟེར་ཚོར་དོ་འོང་ལགས། ཏེ་ང་བཅས་ཏེ་ཧེ་མ་ལས་ར་དྲ་ལམ་ནང་ལུ་སྤྲོ་བ་ཡོད་ནི་དེ་གིས་ཏེ་འདི་སི་ཀུལ་གྱི་ཧམ་བཟོ་ད་ཡང་ཨ་ཙི་ཅིག་འཇམ་ཅི་ཟེར་ཞུ་ནི་སྦེ་ཨིན་ལགས། ཉེན་ཁ་འདི་མ་པ་ཨ་ནི་སྦེ་འབད་བ་ཅིན་ཉེན་ཁ་འདི་ཡོད་ལགས། ཉེན་ཁ་ག་ནི་སྨོ་ཟེར་བ་ཅིན་ཨ་ནི་སྦེ་ཞུ་ལོ། ད་ཉེན་ཁ་འདི་ཕར་སླབ་སྟེ་ང་བཅས་ར་གིས་མ་འབད་བ་ཅིན་སླབ་སྟེ་ཟེར་བ་ཅིན་རང་གིས་སླབ་སྟེ་མེདཔ་བཏང་ནི་གི་ཨ་ནི་འདུག་ཟེར་ཞུ་ལོ། ཏེ་ད་རེས་ནངས་པ་ན་གཞོན་མང་ཤོས་ཅིག་ར་ཏེ་ང་བཅས་ཧེ་མ་ཏེ་ང་བཅས་གནམ་མེད་ས་མེད་ཅིག་ཨ་ནི་བཟུམ་སྦེ་ཧ་མ་གོ། ཏེ་རང་གིས་ཏེ་ཨ་ནི་བཟུམ་སྦེ་བསླབ་བྱ་ཟེར་གནམ་མེད་ས་མེད་མེད། ཏེ་ཨ་ནི་སྦེ་འབད་ཏེ་སྡོདཔ་ད་ལུ་ཏེ་ད་རེས་བར་ན་གནམ་མེད་ས་མེད་ཁྱད་པར་འདུག་ལགས། ཏེ་རང་གི་གཙོ་བོ་ར་རང་ཡང་མེན་ལགས། ཏེ་རང་གིས་འབད་ནི་གི་ལཱ་འདི་གདོང་བསྐྱེད་མི་འདི་འཐུས་མ་ཤོར་བར་རང་གིས་སྤྲོ་བ་ལེན་འབད་བ་ཅིན་ཏེ་ད་རེས་ནངས་པ་ན་གཞོན་མང་ཤོས་ཅིག་ཏེ་རུང་ཨ་ནི་སྦེ་ཨ་ཙི་ཙི་འབདཝ་ཅིག་སེམས་ཤི། དེ་ལས་ཏེ་ཨ་ནི་བཟུམ་སྦེ་ཏེ་ཕར་དང་ཚུར་ཆང་དང་སྨྱོ་རྫས་རེ་ལག་ལེན་འཐབ། ཏེ་ཨ་ནི་བཟུམ་སྦེ་ཏེ་ཁོང་ར་ཁོང་ར་ཨ་ནི་སྦེ་མ་ཨ་ནི་སྦེ་ཞུཝ་མས་པ་ལགས། ཏེ་ང་བཅས་ར་ཏེ་མ་པ་གཙོ་བོ་ར་རང་གིས་སྤྲོ་བ་ལེན་ཏེ་ཨ་ནི་བཟུམ་སྦེ་ཏེ་གོ་སྐབས་ལེན་ཏེ་རང་གི་ལཱ་འབད་བ་ཅིན་ཏེ་ཁྱད་པར་སོ་སོ་ཅིག་གནམ་མེད་ས་མེད་ཅིག་ག་ནི་མིན་ནུག། ཏེ་དེ་བཟུམ་གྱི་ལཱ་འབད་ནིའི་དོན་ལུ་གཙོ་བོ་ར་མི་ངོམ་རང་ར་སོ་སོ་གི་སྤྲོ་བ་བསྐྱེད་ཐངས་ལུ་རག་ལས་ནི་ཨིན་རུང་སྤུས་ཚད་དང་ལྡནམ་སྦེ་འོང་དགོ་པ་ཅིན་མི་ངོམ་དེ་ལུ་ཉམས་མྱོང་དང་སྦྱོང་བརྡར་ཚུ་ཡང་དགོཔ་འདི་ཁག་ཆེཝ་ལས་ཁོང་ཚུ་ལུ་ལོ་ངོ་15་དེ་ཅིག་དྲ་ལམ་བཟོ་ཡོད་པའི་ཉམས་མྱོང་དང་ཕྱི་རྒྱལ་ཁབ་ནང་ལུ་ཡང་སྦྱོང་བརྡར་འབད་ནིའི་གོ་སྐབས་ཚུ་ཐོབ་སྟེ་ཡོདཔ་ཨིན། ལྷམ་གྱི་སྦྱོང་བརྡར་འདི་ཏེ་ང་གིས་མར་བེང་ཀོག་ནང་འགྱོ་ཡི་ལགས། བེང་ཀོག་ནང་འགྱོ་མར་ལས་ལྷབ་ཅི། དེ་ལས་ང་བཅས་མར་རྒྱ་གར་གཞུང་མར་ལྡི་ལི་ལས་མར་འགྱོ་སྦེ་ལྷབ་ཅི་ལགས། ལྷབ་ནི་འདི། དེ་ལས་ཤུལ་ལས་ཁོང་ཚུ་འཁྱིད་སྦེ་མར་ཁོང་ཚུ་མར་འཁྱིད་དེ་མར་ར་ཏེ་ང་ཧེ་མ་ང་ར་ལྷབ་ས་ལུ་ཏེ་ཨ་ནཱ་མར་འཁྱིད་སྦེ་ཏེ་ཁོང་ཚུ་ཨ་ནི་ཁོ་ད་ལྟོ་སི་ནི་ཡར་འདི་ཚུ་ག་ར་མར་ལས་སྦེ་སྦྱང་བ་འབད་འབདཝ་ཨིན་ལགས། ཏེ་སྦྱང་བ་འདི་ང་བཅས་ནཱ་ལས་ཏེ་དེ་འཕྲོ་ལས་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་མི་ཚུགས་པས། ཏེ་རོ་ལར་ར་ཨ་ཙི་ཅིག་ཏེ་རོ་ནང་ར་ལྷབ་དགོ་པའི་གནས་སྐབས་ཅིག་དགོ་མི་འདི་སྨོ་ལགས། ཏེ་ཤུལ་ལས་འབད་བ་ཅིན་ཏེ་རང་གིས་ཏེ་འགྲོ་གི་འགྲོ་གི་སྦེ་ཏེ་རང་ཉམས་མྱོང་ཐོབ། རང་ལེགས་ཤོམ་འགྱོ་བའི་སྒང་ལས་ཏེ་རང་གིས་རང་ཏེ་དེ་ལས་རིག་པ་ཏེ་ཐོབ་པའི་སྒང་ལས་ཏེ་རང་གིས་རང་འབད་ཚུགས་པས་ལགས། མ་པ་ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ཡང་ཡང་ནས་ཡང་དུ་གསུངས་ཏེ་ཏེ་ད་ང་བཅས་ཀྱིས་འབད་མ་འབད་བའི་གི་ཁྱད་པར་ཅིག་ཨིན་ཟེར་དེ་སྦེ་གསུངས་ཏེ་འབད་དེ་མ་པ་ང་གིས་མནོ་བསམ་བཏང་ང་གིས་ཡང་ནི་ད་ལྟོ་མངའ་བདག་གིས་སྦེ་གསུངས་དོ་བཟུམ་སྦེ་ཏེ་ཨ་ནི་འབད་མ་འབད་བའི་ཁྱད་པར་ཅིག་ཨིན་པས། ཏེ་ང་བཅས་ཀྱི་མི་གིས་འདི་ནང་ལུ་འབད་མ་ཚུགསཔ་འདི་མིན་འདུག་པ་ལགས། བཅའ་མར་གཏོགས་འདི་ནང་ལུ་ཏེ་སེམས་ཤུགས་བསྐྱེད། འདི་ནང་ལུ་ཨ་ཙི་ཅིག་ཏེ་དཀའ་ངལ་འདི་ཐོན་འོང་སྟེ་ལགས། ཏེ་དཀའ་ངལ་མ་ཐོན་པར་ཏེ་འདི་འཕྲོ་ལས་ར་ཏེ་འཇམ་ཏོང་ཏོ་ཏེ་ག་ཏེ་ཡང་མིན་འདུག། ཏེ་ཨ་ནི་འདི་ཏེ་རང་གིས་ཏེ་འདི་ནང་ལུ་ས་སྒྲིག་སྟེ་དམ་ཚིག་བསྐྱེད་དེ་ར་འབད་བ་ཅིན་ཏེ་འདི་ཏེ་གྲུབ་འབྲས་འདི་ཏེ་མ་པ་ར་ཐོན་ཚུགས་པས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་བར་ན་འདི་དྲ་ལམ་ཨང་རྩེདམོ་འདི་དེ་ལས་ད་ལྟོ་ཟླཝ་གཉིས་གསུམ་དེ་ཅིག་ཙམ་ཅིག་འགྱོ་འགྱོཝ་ཨིན་པས་ལགས། ཨ་ནི་སི་ཀུལ་འགྱོ་ད་འགོ་བཙུགས་པས། ཨ་ནཱ་མར་ལྡི་ལི་ནང་འགྱོ་ཊེ་ནིང་འབད། དེ་ལས་ལེགས་ཤོམ་སྦེ་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། དུས་ཅི་གནམ་ལོ་2019་ལས་འགོ་བཙུགས་ཏེ་གི་སྦེ་ཏེ་སི་ཀུལ་གྱི་ཨ་ནི་ལྷམ་ཡང་བཟོ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ཏེ་སི་ཀུལ་གྱི་ལྷམ་འདི་ཏེ་ང་བཅས་ནཱ་ལུ་ཊེ་ནིང་དང་ཨ་ནི་ཚུ་འབད་འབདཝ་མེན་ཟེར་ཞུ་ནི། མར་ལྡི་ལི་ལུ་ཊེ་ནིང་ནང་འགྱོ། ཏེ་མར་ལས་ཊེ་ནིང་འབད་འབད་ཏེ་ཏེ་ནཱ་ལྷོད་ཏེ་ནཱ་གི་ཨ་ལུ་འདི་ཚུ་ཡང་ང་བཅས་ཀྱིས་སྟོན་བྱིན་སྦེ་ཏེ་ཕར་ཚུར་བཀྲམ་སྤེལ་འབད་ནི་མི་འདི་ཚུ་ང་བཅས་ཀྱིས་ནཱ་ལས་འབད་དོ་ཟེར་ཞུ་ནི། ཏེ་བྱང་ཆུབ་སྤྱིར་བཏང་ལྷམ་བཟོ་གྲྭ་ཁང་འདི་ནང་ད་རེས་དཀའ་ངལ་སྦོམ་ཤོས་ར་ལྷམ་གྱི་རྒྱུ་ཆ་འདི་རྒྱལ་ཁབ་ནང་འཁོད་ལས་ཐོབ་ཚུགས་ནི་འདི་ལཱ་ཁག་ཅིག་སྦེ་ཐོན་ཏེ་ཡོདཔ་ཨིན་མས། ད་ཨ་ནི་ལྷམ་གྱི་རྒྱུ་ཆ་ལྷམ་གཉིས་ཆ་ར་གི་རྒྱུ་ཆ་འདི་ཏེ་ད་ང་བཅས་ནཱ་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཚོགས་ལམ་གྱི་འབད་བ་ཅིན་ཏེ་ང་བཅས་ཀྱི་ད་རྒྱུ་ཆེན་འདི་ཚུ་འདི་ཏེ་ང་བཅས་ནཱ་འབྲུག་རྒྱལ་ཁབ་ར་ཐོབ་ཚུགས་པས་ལགས། ད་རྒྱུ་ཆ་རྒྱུ་ཆེན་མེན་པར་དོ་རུང་ཡང་སོ་སོ་འབད་བ་ཅིན་ཏེ་ཨ་ནི་ ད་ང་བཅས་ཀྱི་མར་གྱི་ད་ཐིག་ཟེར་སླབ་ཨིན་ལགས། ཏེ་ང་བཅས་ཁ་ལས་འབད་བ་ཨིང་ལིཤ་ནང་ལས་འབད་བ་ཅིན་སོལཊ་ཟེར་སླབ་མས་པ་ལགས། ང་བཅས་རྫོང་ཁ་ལས་འབད་བ་ཅིན་ཐིག་ཟེར། ཨ་ནི་དང་དེ་ལས་སྒམ་འདི་ཚུ་ག་ར་ཏེ་མར་ད་ལྟོ་ང་བཅས་མར་ཨིན་ཌི་ཡ་གཞུང་ལས་ར་ཏེ་ལེན་དེས་ལགས། དེ་ལས་ད་ཨ་ནི་ལྷམ་གྱི་ནང་ང་བཅས་སློབ་གྲྭ་གི་ལྷམ་འདི་འབད་བ་ཅིན་ད་ལྟོ་ཀོ་དང་སྒམ་འདི་ཚུ་འདི་མར་ད་མར་ཕྱི་ཁ་ལས་ར་ཏེ་ལེན་དེས་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་ང་བཅས་ནང་ན་ད་ལྟོ་ང་བཅས་ཀྱི་ནང་འཁོད་ནང་ད་ཀོ་དང་སྒམ་འདི་ཚུ་ཏེ་ང་བཅས་རྒྱལ་ཁབ་ནང་ལུ་ད་ལྟོ་ཐོན་མ་ཚུགས་པས་ལགས། ད་ལོག་ཤུལ་ལས་ཏེ་རོགས་མཁས་མཆོག་མཁས་པ་འདི་ཚུ་གིས་ཏེ་རོགས་མི་སྟོབས་ཤུགས་ཅན་གྱིས་ཏེ་རོགས་བཙུགས་པ་ཅིན་ཏེ་ང་བཅས་ཀྱིས་ཏེ་འདི་ནང་ལས་ལག་ལེན་འཐབ་ནི། དེ་མེན་པ་ཅིན་ཏེ་ད་ང་བཅས་རྒྱལ་ཁབ་ནང་ལས་ཏེ་ཐོན་ས་ས་གོ་མེད་པ་ཅིན་ཏེ་ང་བཅས་ཀྱིས་ཏེ་རོགས་མར་ཐོན་ས་ས་གོ་འདི་མར་ཕྱི་ཁ་ལས་ཨིན་པས། ཕྱི་ཁ་འབདཝ་ལས་ཏེ་ང་བཅས་མར་ཕྱི་ཁ་ལས་ལེན་དགོ་པས། ལེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ང་བཅས་ཀྱིས་ཡང་ཏེ་ང་བཅས་ར་གི་ཤེས་ཤེསཔ་མཐོང་མཐོངམ་ང་བཅས་ར་གི་ལྕོགས་གྲུབ་ང་བཅས་ར་གི་རིག་རྩལ་ཏེ་ག་དེ་ཡོད་མི་འདི་ཏེ་ང་བཅས་ཀྱིས་ཏེ་ལག་ལེན་འཐབ་ནི་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་ནང་གི་ཤེས་ཡོན་ཅན་གྱི་ན་གཞོན་ཚུ་གིས་ཡང་ལཱ་གི་སྦོམ་ཆུང་ལུ་དབྱེ་བ་ཕྱེ་མ་སྡོད་པར་ཁོང་བཟུམ་མའི་གོ་སྐབས་ལེན་པ་ཅིན་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་དཀའ་ངལ་དང་མི་སྡེ་ནང་ལུ་ན་གཞོན་དང་འབྲེལ་བའི་དཀའ་ངལ་ཚུ་ཡང་སེལ་ཚུགས་པའི་ཕན་པ་སྦོམ་སྦེ་ར་ཡོདཔ་ཨིན་མས། ན་གཞོན་འདི་ཚུ་འདི་མངམ་ར་ཨ་ནི་འདུག་ཟེར་ཞུ་དོ་ལགས། དེ་གི་སྐོར་ལས་ད་ཁོང་འདི་ཚུ་འདི་ཆོས་ཡོན་ཏན་མེདཔ་མེན་པས་ལགས། ལ་ལུ་འདི་ཏེ་གེ་རེ་ཇུ་ཨེཊ་ཚར་ལ་ལུ་12་ཚར་དེ་སྦེ་གཡོག་མ་ཐོབ་པར་ཨ་ནི་སྦེ་སྡོད་ནུག་ལགས། ཁོང་ག་ནི་སྨོ་ཟེར་བ་ཅིན་ཁོང་གིས་འདི་རེ་བ་འདི་སྦོམ་སྦེ་ཐོབ་དགོ་མི་ཅིག་མེད་ཟེར་ཞུ་དོ། ཁོང་གིས་འདི་ནང་ལས་ཕར་ང་བཅས་བཟུམ་ཅིག་ལཱ་འབད་མི་འདི་ཁ་ཡི་ཝ་ཟེར་མནོ་སྡོད་མི་ཙམ་ཅིག་མས་ལགས། འདི་མནོ་བསམ་འདི་ནང་ཐད་བཏང་པ་ཅིན་འདི་རང་རང་གིས་འབད་འབད་མི་ཚེ་སྐྱོང་ཚུགས་པས་ཟེར་ཞུ་དོ་ལགས། དེ་སྦེ་ནཱ་འབད་བ་ཅིན་ག་ཅི་ཨ་ནི་སྦེ་འབད་ལཱ་འབད་ཚུགས་པ་ཅིན། དེ་སྦེ་འདི་ཁོང་གིས་ཁོང་བཟུམ་ཅིག་སྦེ་ད་ཌྲགསི་རེ་འཐུང་ཨ་ནི་སྦེ་འབད་བ་ཅིན་དང་བར་དུ་མི་ཚེ་འཕྲོ་བརླག་འགྱོཝ་མས་ལགས། ཏེ་ཨ་ནི་བར་དུ་ཏེ་རང་གི་ཕམ་འདི་ཚུ་གནམ་མེད་ས་མེད་བློ་གིས་བཀལཝ་མས། ཏེ་གསུམ་བར་དུ་ཏེ་ང་བཅས་ར་མི་ལུས་རིན་པོ་ཆེ་ཐོབ་པ་འདི་གནམ་མེད་ས་མེད་དཀའ་ཟེར་གསུངས་ཏེ་འདུག། ཏེ་ན་གཞོན་འདི་ཚུ་གིས་འབད་རུང་དེ་སྦེ་སྡོད་མ་ད་པར་རང་གི་ལཱ་འདི་ཆུང་ཀུ་འདི་ར་འབད་རུང་རང་གིས་རང་གིས་འབད་ཚུགསཔ་ད་ལུ་གོ་སྐབས་འདི་ལེན་ཏེ་གིས་སྦེ་འབད་ཚུགས་པ་ཅིན་འབད་ཚུགས་ར་ཚུགས་ཟེར་ཞུ་དོ་ལགས། ཡོད་ལགས། ང་ཨིན་ན་ད་ལྟོ་ཁོ་ཀི་ལཱསི་15་བཏང་མི་གཉིས་དེ་ཅིག་ཡོད་ལགས། དེ་ལས་ཁོ་ཀི་ལཱསི་12་བཏང་མི་ཡོད་ལགས། ཁོ་ཚུ་འོང་མས་ལགས། ད་ཁོ་ར་འདི་ཚུ་གིས་སྦེ་ད་ནཱ་འོང་སྦེ་ནཱ་ལཱ་འདི་ཆུང་ཀུ་ཨིན་པས་ཟེར་མནོ་བསམ་མ་བཏང་བར་སྦེ་ཏེ་ལཱ་འབད་བ་ཅིན་ཏེ་ག་ཏེ་འགྱོ་རུང་ལཱ་ཨིན་མས་པ་ལགས། ཏེ་ཆུང་ཀུ་ཨིན་རུང་ཨིན་སྦོམ་ཨིན་རུང་ཨིན་སྦོམ་ཨིན་ཟེར་དགའ་ནི་ཅིག་ཏེ་ཆུང་ཀུ་ཨིན་ཟེར་སྐྱོ་ནི་ཅིག་ཏེ་ང་གིས་ཏེ་ཁྱད་པར་ཅིག་མི་མཐོང་མས་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཆུང་ཀུ་ཨིན་རུང་འབད་རུང་ལཱ་ར་ཨིན་པས་སྨོ་ལགས། ཏེ་སྦོམ་འབད་རུང་ལཱ་ཨིན་པས། ཏེ་ཆུང་ཀུ་འདི་ང་བཅས་ཀྱིས་ལེགས་ཤོམ་སྦེ་ཏེ་བདག་འཛིན་འཐབ་སྟེ་གིས་འབད་བ་ཅིན་ཏེ་ཁོ་གིས་སྦོམ་འགྱོ་ནི་གི་འདི་ཁོ་ལུ་ཐེ་ཚོམ་མིན་འདུག་པ་ལགས། ཁོ་གིས་སྦོམ་འགྱོ་ཚུགས་ར་ཚུགས་པས་པ་ཏེ་ལགས། ཏེ་ང་བཅས་རྒྱལ་ཁབ་ནང་ལུ་ད་ལྟོ་ལེ་ཤ་ཡོད་ལགས་ཨ་ནི་བཟུམ། ཏེ་ང་གིས་ད་འདི་ལུ་མིང་རེ་རེ་ཞུ་སྟེ་འདི་ཞུ་ཡང་མི་ཚར་བས། ཏེ་ཞུ་དགོ་པའི་འོས་འབབ་ཅིག་ཡང་མི་མཇལ་བས། ཏེ་ང་གིས་ང་ར་གིས་ད་ལྟོ་བཟུམ་ཅིག་འབད་བ་ཅིན་ཆུང་ཀུ་ལས་འོང་མི་སྦོམ་འགྱོ་སྟེ་ལེ་ཤ་ཡོད་ཟེར་ཞུ་ནི་ཨིན། ཏེ་བྱང་ཆུབ་སྤྱིར་བཏང་ལྷམ་བཟོ་གྲྭ་ཁང་ནང་ལཱ་འབད་མི་ན་གཞོན་ཚུ་གིས་རང་རང་སོ་སོའི་འགན་ཁུར་ཚུ་འཐུས་ཤོར་མེད་པར་འབད་མི་ལས་བརྟེན་མཁོ་འདོད་བསྐྱེད་མི་ཚུ་གི་དོན་ལུ་ལྷམ་ཚུ་ཡང་དུས་ཚོད་ཁར་སྤྲོད་ཚུགས་ཏེ་ཡོདཔ་ཨིན། ཏེ་ང་བཅས་ཀྱི་འགན་ཁུར་རང་རང་སོ་སོ་ཨ་ནི་སྦེ་སོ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 ་སྦེ་ར་ཡོད་ཟེར་ཞུ། ཏེ་རོགས་རྩེད་མི་གི་ཏེ་དེ་ར་ཏེ་ང་བཅས་ར་ཏེ་སོལ་བཟོ་མི་དེ་ལས་ཏེ་བར་ན་ཁོ་ལས་ཕར་དང་ཚུར་ཨ་ཙི་རེ་ཨ་ཙི་ཙི་ཁ་ཨ་ནི་སྦེ་སྟབས་བདེཝ་བལྟ་ཡི་བལྟ་ཡི་སྦེ་ཏེ་ཕར་དང་ཚུར་ཨ་ནི་སྦེ་འབད་ཡི་ལགས། ཏེ་ང་གིས་ནངས་པ་ཅིག་སོལ་གནང་ཡི་ལགས། སོལ་འདི་ཚུ་བཟོ་དེ་ལས་ཏེ་གཅིག་ཁར་ཨ་ནི་མེ་ཤིན་ནང་བཙུགས་སྦེ་ཨ་ནི་སྦེ་པྲེསི་རྐྱབ། ཏེ་ཨ་ནི་གཅིག་ཁར་ཨ་ནི་སྦེ་སྒྲིག་ཨ་ནི་སྦེ་བཟོ་ནི་ཨིན་ལགས། ལཱ་འདི་ད་ལྟོ་འདི་ང་བཅས་ནཱ་སི་ཀུལ་གྱི་འགོ་བཙུགས་པའི་སྒང་ཨིན་ལགས། ད་སི་ཀུལ་གྱི་འགོ་འཛུགས་ཀྱི་སེཀ་ཤཱན་འདི་ང་ཨ་ནི་ཊི་བི་ཨེཆ་ཀེ་ནང་བཏང་དོ་ལགས། ཊི་བི་ཨེཆ་ཀེ་ནང་བཏང་འབདཝ་ད་ལུ་ཧེ་མ་ད་འབྲེལ་ལམ་ཚུ་ད་ལྟོ་ཏེ་ཨ་ནི་སི་ཀུལ་གྱི་བཏངམ་ད་ལུ་མ་པ་ཧེ་མ་ཨ་ནི་ག་ཅི་ལོ་ད་ཨ་ནི་རྩེདམོ་འདི་ཏེ་མ་པ་སི་ཀུལ་གྱིས་རྐྱབ་མི་ཟེར་ཞུ་དོ། རྐྱབ་མི་འདི་སི་ཀུལ་གྱིས་ར་རྐྱབ་མི་རྐྱབ་མི་འདི་འབྲེལ་ལམ་འདི་ཏེ་མི་འདི་ཨ་ཙི་མངམ་པོ་ཟེར་ཞུ་དོ། ཊི་བི་ཨེཆ་ཀེ་སྐོར་ལས་ཏེ་མ་པ་ཏེ་ཊི་བི་ཨེཆ་ཟེར་ཏེ་ཨ་ནི་ཊི་བི་ཨེཆ་སླབ་དགོ་མི་འདི་མ་པ་ཚོང་ཁང་གི་ར་ཨ་ནི་ངོ་རྟགས་བཟུམ་ཅིག་སྦེ་མེན་པ་ལགས། ཨ་ནི་ཐེངས་ཁ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཏེ་ང་བཅས་ར་རང་ལུ་ཕན་ཐོགས་པས། ཏེ་ནཱ་ང་བཅས་ར་གི་ནཱ་ལུ་ཀམ་པ་ནི་ནང་ཕན་ཐོགས་པས། ཏེ་རུང་ཏེ་སློབ་གྲྭ་ཁག་ཏེ་ཁྱིམ་ཐད་ཁ་ལས་ཕར་ཏེ་ག་ར་ལུ་ཕན་ཐོགསཔ་ད་ང་ར་ཨ་ཙི་སེམས་དགའ། ཏེ་གོ་སྐབས་ཟེར་རུང་ཏེ་ལཱ་ཟེར་རུང་ཏེ་གནམ་མེད་ས་མེད་ཅིག་ཁྱད་པར་ག་ནི་མིན་ནུག་ལགས། ཏེ་མ་པ་གཙོ་བོ་ར་རང་གི་སེམས་འདི་མེན་ན་གཙོ་བོ་ལགས། སྤྲོ་བ་འདི་གལ་ཆེ་ཟེར་ཞུ་ནི། ཕམ་དང་སྤུན་ཆ་གིས་ཏེ་རྒྱབ་སྐྱོར་ཡོད་ཟེར་ཞུ་དོ་ལགས། ང་བཅས་ར་པ་ཟེར་ཁྱེད་ཀྱིས་ཆོས་ཅིག་མ་བལྟ་རུང་ཡང་དེ་སྦེ་འབད་མས་ཟེར་ཁྱེད་ཀྱིས་པ་ཏེ་ཁྱེད་ལུ་ད་ངེ་རང་ངེ་རང་མས་ཟེར་དེ་སྦེ་ཡོད་ཟེར་ཞུ་དོ། ཏེ་ང་ར་ད་ཏེ་ང་ར་ད་ཏེ་ང་ར་ངེ་རང་མས་ཟེར་ཞུ་དོ་ལགས། ང་ར་ཆོས་ཅིག་མ་བལྟ་རུང་ཡང་ང་ར་ང་ར་ཨེམ་ཅིག་བཟའ་ཚུགས་པས་ཟེར། དང་བར་དུ་སྦྱིན་བདག་གི་བཀའ་དྲིན། ཏེ་ཨ་ནི་བར་དུ་ང་ར་གི་ཕམ་དང་སྤུན་ཆ་གི་རྒྱབ་སྐྱོར་ལས་བརྟེན་ང་ཨེམ་ཅིག་འགྱོ་ཡི་ཟེར་ཞུ་དོ། ཏེ་ཨ་ནི་བཟུམ་གྱི་ལཱ་ལུ་གཞན་ན་གཞོན་ཚུ་གིས་ཡང་སྤྲོ་བ་དང་དང་འདོད་བསྐྱེད་དགོ་པ་ཅིན་མི་སྡེ་ནང་ལུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་བས་ཟེར་བའི་བསམ་འཆར་ཡང་བཤད་དེ་ཡོདཔ་ཨིན། ད་ཐབས་ལམ་འདི་གཅིག་འདི་ཏེ་ང་བཅས་ར་ཕམ་གྱི་བསླབ་བྱ་འདི་གལ་ཆེ་ཟེར་མནོ་དོ་ལགས། ང་འབད་བ་ཅིན་ངའི་བསམ་འཆར་འབད་བ་ཅིན་ཕམ་གྱིས་ག་ནི་ཟེར་བ་ཅིན་འདི་ལ་ལུ་ག་དེ་སྦེ་འདུག་ལགས། ང་བཅས་ར་ཕམ་གྱིས་ད་ཨ་ལུ་གི་སྤྲོ་བ་ཅིག་སྦེ་ད་ག་དེམ་ཅིག་སྦེ་ང་ཨ་ནི་བཟུམ་ཅིག་ལཱ་ནང་འཛུལ་དགོ་ཟེར་བ་ཅིན་ཏེ་ཕམ་འདི་དེ་སྦེ་འབད་བ་ཅིན་འདི་ཨོ་ཚར་ཅིག་སྦེ་ཏེ་ཨ་ལུ་འདི་ཏེ་ཆུང་ཀུ་ནང་ལས་ཕར་འགོ་བཙུགས་ནི་ཁོ་ར་གི་ཏེ་ག་བཟུམ་ཅིག་སྤྲོ་བ་དང་བསྟུན་ཏེ་ཁོ་གིས་ལེན་ནི་འབདཝ་ད་འདི་མེན་པས་ཨ་ལུ་ཁྱོད་ཟེར། ལཱ་འདི་སྦོམ་ནང་ར་རྩ་དགོ་ཟེར། ཨ་ནི་འབད་མི་ཅིག་འདུག། དེ་སྦེ་མེན་པར་ཨ་ལུ་འདི་གིས་ད་སྦོམ་ནང་ཐོབ་མ་ཚུགས། ཏེ་ཨ་ནི་ཆུང་ཀུ་འདི་ཡང་བཀོ་བཞག། ཏེ་དེ་སྦེ་མེདཔ་འགྱོ་དོ་མས། ཏེ་དེ་སྦེ་མེན་པར་ཕམ་འདི་ཚུ་གིས་རྒྱབ་སྐྱོར་འབད་དེ་ཨ་ལུ་སྤྲོ་བ་ག་དེ་སྦེ་ག་ཕམ་འདི་ཚུ་གིས་ར་རྒྱབ་སྐྱོར་འབད་དེ་འབད་བ་ཅིན་མི་འཚམ་ག་ཟེར་ཞུ་དོ། ན་གཞོན་འདི་ཚུ་མནོ་མ་ཤེས། ཏེ་ཆ་རོགས་ཚུ་དང་གཅིག་ཁར་ཡར་བཟོ་མི་ལོ་མར་བཟོ་མི་ལོ་ཟེར་ཏེ་ཆང་སྨྱོ་རྫས་དང་ཨ་ནི་ཚུ་ལག་ལེན་འཐབ། ཏེ་ང་བཅས་ནཱ་ལྷོད་ཏེ་ལྷོད་པའི་གི་ཉིནམ་འདི་ཁར་ལུ་ཏེ་ང་བཅས་རེ་རེ་གཉིས་གཉིས་ག་ལ་ཨ་ནི་སྦེ་འཁྱིད་འོང་སྦེ་ནཱ་ཊེ་ནིང་བྱིན་ནི་ཡོད་པ། ཏེ་ཧེ་མ་ལས་མེདཔ་ཐལ་ཏེ་ཡོད་མི་ཡང་ང་བཅས་ཀྱིས་མ་པ་ཨ་ནི་སྦེ་བསླབ་བྱ་བཟང་པོ་ཨ་ནི་ཚུ་མེན་ཨ་ནི་སྦེ་ཨིན་ཨ་ནི་སྦེ་སྤྲོ་བ་བསྐྱེད་དགོ་ཟེར། ཏེ་འོངམ་ད་ར་ཏེ་སྤྲོ་བ་བསྐྱེད་མི་མིན་འདུག་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རོགས་ཕར་ཚུར་ཨ་ནི་སྦེ་བཤད་དེ་མི་ཅིག་མས། ཏེ་འདི་ནཱ་ལྷོད་ཅི་ལྷོད་ཅི་ཏེ་ང་བཅས་ཀྱིས་བསླབ་བྱ་ཡང་བྱིན་ཡོན་ཏན་ཡང་འཛོམས། ཏེ་གཙོ་བོ་ར་ཀམ་པ་ནི་བྱིན་དགོཔ་འདི་ག་ནི་བ་གལ་ཆེ་བས་ལགས་ཁོ་ཚུ་ཏེ། ཏེ་ཀམ་པ་ནི་འདི་བྱིན་ཞིནམ་ཏེ་འདི་ཁོ་ཚུ་གིས་ཉན་བཏུབ་པས། ཏེ་འདི་ལཱ་ཡང་འོ་ཏོག་ཏོ་འབད་བཏུབ་པས། ཏེ་འདི་ཨ་ནི་བཟུམ་ཐབ་ཐོབ་དང་ཤེས་ཡང་འདི་བསམ་མི་ཐོང་མས་ཟེར་ཞུ་ནི། གཡོག་མི་ཐོབ་པས་ཟེར་ཏེ་ཡར་བཤལ་མར་བཤལ་ཏེ་སྨྱོ་རྫས་ཆང་དང་ཨ་ནི་ཚུ་ལག་ལེན་མ་འཐབ། ཏེ་གཙོ་བོ་ར་རང་ད་གཡོག་ཆུང་ཀུ་ཅིག་འབད་དེ་ར་འབད་ཟེར་ཞུ་རུང་ཏེ་སྤྲོ་བ་འདི་བསྐྱེད་དགོཔ་འདི་ག་ནི་བ་གལ་ཆེ། ཏེ་འདི་སྤྲོ་བ་ར་བསྐྱེད་ཞིནམ་ཏེ་ལཱ་ག་ཅི་ར་འབད་རུང་ར་འབད་ཚུགས་ར་ཚུགས་ཟེར་ཞུ་ནི་འདི་སྦེ་ཨིན་ལགས། རང་གི་སེམས་འདི་བདག་འཛིན་འབད་དེ་ད་ཆང་དང་སྨྱོ་རྫས་འདི་ལག་ལེན་མ་འཐབ་པར་ད་རང་གི་སྤྲོ་བ་འདི་ག་ཡོད་མི་འདི་རང་གིས་འབད་བ་ཅིན་མི་དྲག་ག་ཟེར་ཞུ་དོ་ལགས། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ཟེར་རུང་ད་མི་ང་བཟུམ་ཅིག་གིས་ད་ན་གཞོན་ལུ་ལཱ་གཡོག་གོ་སྐབས་སྤྲོད་ཚུགས་མི་འདི་དང་པ་ང་བཅས་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས། ཏེ་གཉིས་པ་གཞུང་གྲྭ་ཚང་འཕགས་པའི་དགེ་འདུན་གྱི་ཐུགས་སྨོན། གསུམ་པ་ཟེརཝ་ད་ང་བཅས་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་མི་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ཀྱི་ལོ་ལྟར་ས་ཁྲལ་དང་གུང་ཁྲལ་འདི་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་10པའི་སྤྱི་ཚེས་15ཚུན་བསྡུ་ནི་ཨིནམ་ལས་དགེ་བསྙེན་རྒེད་འོག་ནང་ས་ཆ་ཡོད་མི་ཚུ་གིས་གོང་གི་ཚེས་གྲངས་ལུ་རང་སོའི་ཁྲལ་ཚུ་བཏབ་དགོཔ་དང་གལ་སྲིད་ཁྲལ་ཚུ་དུས་ཚོད་ཁར་མ་བཏབ་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་ངོས་ལེན་འབད་ནི་ཨིནམ་ལས་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་དང་གཅིག་ཁར་1763458དང་དམངས་མི་དང་གཅིག་ཁར་17644957གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་ང་ཨ་ལའོ་ཨ་ལའོ་ང་རྐང་ཚི་ལ་སི་ན་མགུ་ཏོ་ན་འབད་ར་མ་ཚུགས་པས་ང་ཨ་ལའོ་ང་ཤི་ནི་མས་ང་ཨ་ལ་ལ་ལ། ག་ཅི་སྦེ། ཨ་ལའོ་ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་ཡི་འདི་ང་རྐང་ཚི་ལ་སི་ན་མགུ་ཏོ་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་འདི་བླུགས་གི་ཟ་ཟ་ཡི། ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན། ཏེ་ཕྱི་རྒྱལ་ཁབ་ཐོན་མི་ཅི་སི་འདི་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གིས་བཟོ་བཅོས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནམ་ར་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་འཐོན་འོང་། ཝའེ་དྲག་དྲག་མ་ནི་བུ་འདི་ཝའེ་ཝའེ། ཛམ་བྷ་ལ་ཅིས་འདི་WHO དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་776 1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་དགའ་སྐྱིད་ལྡན་པའི་ལོ་ཐོག་རིན་ཆེན་ས་གཞི་དེ་ལས་སྐྱེས། རང་གི་གཟུགས་ཁམས་རང་གི་ནོར་བུ། བཟའ་བའི་བཞེས་སྒོ་ཐུགས་ཁར་བསྣམས་ཏེ་རང་གཞན་ཕན་པའི་མཐུན་རྐྱེན་བཞེས། མཁྱེན་ལྡན་ཡོངས་ཀྱིས་ནམ་ར་འབད་རུང་བྷུ་ཊཱན་ཨོར་གེ་ནིཀ་མརཀ་འདི་གཟིགས་དགོཔ་ཨིན། ཐོན་སྐྱེད་ཚུ་ལུ་བྷུ་ཊཱན་ཨོར་གེ་ནིཀ་མརཀ་ཡོད་པ་ཅིན་ཐོན་སྐྱེད་འདི་རང་བཞིན་བདེན་ཁུངས་ངོ་སྤྲོད་འབད་འབདཝ་ཨིན། ང་ལུ་ཕན་པའི་ཁྱོད་ལུ་ཕན་པའི་འབྲུག་མི་ཡོངས་ཀྱི་མ་འོངས་པ་བྷུ་ཊཱན་ཨོར་གེ་ནིཀ་མརཀ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་གྱི་ལམ་ལུགས་བསྒྱུར་བཅོས་འབད་དོ་ཡོད་མི་དང་འཁྲིལ་འབྲུག་ལྟ་བཤལ་ཚོགས་སྡེ་གིས་ངོ་སྦྱོར་འབད་ཡོད་པའི་ལྟ་བཤལ་ཚོང་ལས་དང་ཟ་ཁང་ཚུ་གི་ཕྱི་དངུལ་རྩིས་ཁྲ་ལག་ལེན་འཐབ་ཆོག་ནི་ཨིན་མས། དེ་གི་དོན་ལུ་སྤྲོ་བ་ཡོད་མི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་རང་སོའི་ཞུ་ཡིག་ཚུ་གནང་བ་སྤྲོད་ཡོད་པའི་དངུལ་ཁང་ཚུ་ནང་བཙུགས་གནང་ཟེར་ཨིན་མས། ཕྱི་དངུལ་རྩིས་ཁྲ་ལག་ལེན་འཐབ་པའི་སྐབས་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་ལུ་གནས་དགོཔ་དང་ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་forex@rma.org.bt དང་ཀླད་ཀོར་2323111ཡང་ན་ཀླད་ཀོར་2323225གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་02322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཡུ་ཀེ་ལུ་བྱོན་པའི་བྱོན་ལམ་ཁ་ལུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ཡི། ཁུ་རུ་ཐང་ཁྲོམ་ཁའི་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་ཏེ་བཅོ་ཁང་ཚུ་ཁྲོམ་སྡེ་ཁར་རྐྱབ་ནི་སྦེ་ཡོད་རུང་ཏེ་ད་རེས་ཁྲོམ་སྡེ་ཡིག་ཚང་གིས་ས་གོ་གཞན་ཅིག་ཁར་སྤོ་ནི་སྦེ་ཡོདཔ་ལས་སྟབས་མ་བདེཝ་ཐོན་ཏེ་འདུག། ཝམ་རོང་གི་ཁྲིམས་སྲུང་འགག་པ་གིས་ཕོ་རྒྱས་ཅིག་ཏེ་ཁོ་རའི་ཨམ་སྲུ་བསད་ཡོད་པའི་དོགས་པ་ལས་བརྟེན་དོ་དམ་འོག་ལུ་བཞག་སྟེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་ད་ས་དྲོ་པ་རྒྱ་གར་ལྡི་ལི་ལུ་ཕེབས་གནང་སྟེ་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ནུག། ཏེ་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཡུ་ཀེ་ལུ་ཏེ་མི་དབང་རྒྱལམོ་གཤགས་མི་གི་ཕུར་བཅའ་གནང་ས་ལུ་བྱོན་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་མཇལ་འཕྲད་གནང་ནུག། ཏེ་རྒྱ་གར་གྱི་བློན་ཆེན་གྱིས་མི་དབང་མཆོག་བློན་ཆེན་ཁོ་རའི་གཞུང་དོན་གཟིམ་ཅུང་ནང་ལུ་སྦེ་ཕེབས་བསུ་ཞུ་ནུག། དེ་སྒང་མི་དབང་མངའ་ཞབས་མཆོག་དང་རྒྱ་གར་གྱི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ཕན་ཚུན་གནད་དོན་ཚུ་དང་དམིགས་བསལ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་གུ་ལུ་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལྡི་ལི་ལུ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་ཆེ་མཐོའི་འགོ་དཔོན་ཚུ་དང་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། རྩི་རང་རྫོང་ཁག་གོ་ས་གླིང་རྒེད་འོག་འཛམ་གླིང་ཐང་སྤྱི་འོག་གི་མི་སེར་ཚུ་གིས་སྤྱི་ལོ་2015ལས་ར་སྤྱི་འོག་གི་ནང་ལས་ཏེ་གོ་ས་གླིང་སློབ་གྲྭ་ཆུང་བ་ཚུན་ཚོད་ལུ་འཁོར་ལམ་ཅིག་དགོཔ་སྦེ་ཞུ་བ་འབད་ནུག། ཨིན་རུང་ཏེ་ལམ་འདི་ད་ལྟོ་ཚུན་ཚོད་ཕྱེད་ཀ་ལས་བརྒལ་སེལ་མ་ཚུགསཔ་ཨིན་པས། ཏེ་རྒེད་འོག་བདག་སྐྱོང་གིས་ཏེ་སའི་ཇོ་བདག་ཚུ་ལས་འཁོར་ལམ་བཏོན་ནི་གི་ཉོག་མེད་ཐོབ་མ་ཚུགས་ནི་འདི་གིས་ཨིནམ་ད་ཏེ་ད་རེས་རྒེད་འོག་འདི་ནང་གི་མི་སེར་ཚུ་དང་ཏེ་རྒེད་འོག་བདག་སྐྱོང་གི་བར་ན་ལུ་མ་འགྲིག་མ་ཚུགས་པར་འདུག། རྒེད་འོག་བདག་སྐྱོང་གིས་ན་ཧིང་ལམ་འགོ་བཙུགས་སའི་ས་གོ་ནང་ལས་ཉོག་མེད་ལེན་ཏེ་ལམ་ཀི་ལོ་མི་ཊར་1དེ་ཅིག་སེལ་ནུག། ཨིན་རུང་ལམ་སེལ་ཏེ་ཕྱེད་ཀ་ལྷོད་པའི་ཤུལ་མི་ཚུ་ལས་ཉོག་མེད་ཐོབ་མ་ཚུགས་ནི་དེ་གིས་ལམ་འདི་སེལ་མ་ཚུགས་པར་དེ་སྦེ་ར་ལུས་ཡོདཔ་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་ལམ་གྱི་དཔག་ཚད་སོར་ཏེ་ཉེ་འདབས་ཀྱི་ཁྱིམ་གུང་པ་དག་པ་ཅིག་ལུ་ལམ་སེལ་བྱིན་ཏེ་སྦེ་འདུག། ཏེ་རྒེད་འོག་བདག་སྐྱོང་གིས་ཁྱིམ་གུང་པ་དག་པ་ཅིག་ལུ་ལམ་སེལ་ཡོད་མི་དེ་ལུ་འཛམ་གླིང་ཐང་གི་མི་སེར་ཚུ་རྒེད་འོག་གི་ལམ་འཕྲང་སློབ་གྲྭ་ཁ་ཐུག་ལུ་སེལ་མ་བཏུབ་ནི་དེ་གིས་སེམས་དང་མ་ལྡན་པར་ཡོདཔ་ཨིན་མས། དེ་འབདཝ་ལས་ན་ཧིང་སྤྱི་ཟླ་7པའི་ནང་ལས་ལམ་ནང་ཚུད་མི་སའི་ཇོ་བདག་ཅིག་གིས་ལམ་སེལ་ནི་གི་ལཱ་དེ་བཀག་ཆ་འབད་དེ་སྦེ་བཞག་ནུག། ཏེ་སའི་ཇོ་བདག་དེ་གིས་སླབ་མི་ནང་རྒེད་འོག་གི་སློབ་གྲྭ་ཁ་ཐུག་གི་ལམ་དེ་ཧེ་མ་ལས་ཁས་བླངས་འབད་མི་དང་འཁྲིལ་སེལ་མ་བཏུབ་ཟེར་བཤད་ཅི། ཏེ་ནཱ་ལས་ཕར་ལམ་ཊར་ནིང་ཅིག་དགོ་པས། ཏེ་ད་ནེམ་ནཱ་ལས་ཕར་ཊར་ནིང་གི་ས་མིན་འདུག་ཟེར་མས་ལགས། ཏེ་ག་དེ་སྨོ་ཏེ་སི་ཀུལ་ནང་བཏོན་ནི་ཨིན་ན་ཟེརཝ་ད་ལུ་སི་ཀུལ་ནང་བཏོན་ནི་ཟེར་སླབ་དེས་ལགས། དེ་འབདཝ་ད་ཁོང་གིས་ཏེ་སི་ཀུལ་ནང་མ་བཏོན་ཁོང་ར་ཁྱིམ་ནང་ལས་ཕར་བཏོན་བཞག་ནུག་པ་ལགས། ད་ཨ་ནི་སྦེ་ཏེ་གཞུང་གི་བ་ཇེཊ་ཨིན་མས། ཏེ་གཞུང་གི་བ་ཇེཊ་སི་ཀུལ་གྱི་དོན་ལས་འོང་མས། ཏེ་ལམ་འདི་ཁོང་གི་ནང་བཏོན་འབདཝ་ད་ཏེ་སི་ཀུལ་གྱི་བ་ཇེཊ་མེད་ཟེར་བ་ཅིན་ཁོང་གིས་མེདཔ་སྦེ་ར་ཏེ་ལོ་རྒྱུས་སླབ་དགོ་དེ་ལགས་འདི་གང་ལས། ད་རེས་ལམ་སེལ་ནི་གི་ལཱ་ནང་ལུ་སྟབས་མ་བདེཝ་ཐོན་ཡོད་མི་དེ་གིས་ལམ་སེལ་ཡོད་མི་དེ་ཡང་གཡོག་བཀོལ་མ་ཚུགས་པར་འདུག། ཏེ་མི་སེར་ཚུ་གིས་སླབ་མི་ནང་སློབ་གྲྭ་ཁ་ཐུག་ལུ་ལམ་འདི་སེལ་ད་པ་ཅིན་དེ་གིས་གོ་ས་གླིང་སྨད་ཀྱི་ཨ་ལུ་ཚུ་སློབ་གྲྭ་ནང་ཉེན་སྲུང་དང་ལྡནམ་སྦེ་འགྱོ་ནི་ལུ་ཕན་ཐོགས་འབྱུང་འོང་ཟེར་བཤད་ཅི། མནོ་མི་དགོ་མི་འདི་ནང་སེལ་དགོ་པས་ལགས་ཧེ་མ་ར། མི་སེར་འདི་དོན་སྒྲུབ་དགོ་པས་ལགས། ཨ་ནི་ནང་ལུ་དོན་ཨ་ཙི་སྒྲུབ་མ་ཚུགས་པས་ཟེར་མནོ་སྟེ་ཏེ་ང་བཅས་ཨ་ཙི་ཅིག་མནོ་བསམ་འདི་སེམས་མ་དགའ་བར་ཏེ་དེ་ལས་ནཱ་ཏེ་ད་རེས་ནཱ་ལུ་བཅར་དགོ་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ཅིག་ནང་ཁོ་ར་གིས་གསུངས་ཏེ་ལམ་འདི་ང་གསར་སྦེ་རྐྱབ་ད་ལུ་ཡང་སི་ཀུལ་ནང་རྐྱབ་རྐྱབ་ཨིན། ཏེ་ཕར་ད་ག་དེ་སྦེ་བཏོན་ཏེ་ཨིན་ན་ཟེར་མི་འདི་ཁོ་ར་གིས་གསུངས་ཏེ་གསུངམ་ད་ལུ་ཏེ་ང་བཅས་གཅིག་ཁར་སྡོད་ཡི། ད་ཨ་ནི་ལས་འབད་ཞིནམ་ང་བཅས་ནཱ་གི་ལམ་འདི་དཀའ་ངལ་འདི་ཨ་ནི་སྦེ་ཐོན་སྲིད་པས། ཨ་ནི་སྦེ་ལུས་སྲིད་ག་དེ་སྦེ་ཨིན་ན་ཏེ་ཨ་ནི་འདི་མ་གཞི་ང་བཅས་ཀྱིས་སི་ཀུལ་ནང་ར་བཏོན་ད་པ་ཅིན་ཕར་གུང་པ་གསུམ་ལུ་བཏོན་ད་ཡི་ཟེར་ང་བཅས་མ་གོ་ཆ་གོ་ལང་ག་ནི་མེད་ཟེར་ཞུ་ནི་ལགས། རྩ་བ་ར་ང་བཅས་ཀྱིས་སི་ཀུལ་ནང་བཏོན་ད་པ་ཅིན། ཏེ་ནཱ་ལུ་བ་ཇེཊ་སོ་སོ་ནང་མེད་དེ་འབད་རུང་ག་རི་ལམ་ཅིག་ཨ་ཡར་ལུ་སི་ཀུལ་ཚུན་ཚོད་ཐོབ་ད་པ་ཅིན་ཏེ་སེམས་དགའ་ཡི་ཟེར་མནོ་སྟེ་སྦེ་ཏེ་ག་ར་ཨ་ནི་འབདཝ་ད་ལུ་ཏེ་ང་བཅས་ར་ཚོགས་པ་སྒྲིག་སྟེ་གིས་སྔོན་མ་ཁོ་གསར་སྦེ་འབདཝ་ད་ལུ་ཏེ་ང་བཅས་མི་མང་ལུ་ཡང་ཏེ་ཡར་སི་ཀུལ་ཚུན་ཚོད་ཨིན་ཟེར་ཞུ་ཡི་ལགས། ཏེ་གཞན་བཟུམ་ཅིག་མེད། ཏེ་བསྟུན་གྲོས་ཅིག་མེད་པར་ཏེ་རྒྱུ་ཐང་རྒྱུ་ལྷོདཔ་ད་ལུ་སི་ཀུལ་ཁ་ཐུག་མེན་ཟེར་མས་ལགས། རྒེད་འོག་གི་ལམ་འདི་སྒེར་གྱི་ས་ཆ་ཅིག་ནང་ལྷོདཔ་ད་སའི་ཇོ་བདག་དེ་གིས་ཉོག་མེད་བྱིན་མ་བཏུབ་ལས་ལམ་སེལ་ནི་གི་ལཱ་འདི་འཕྲོ་མཐུད་འབད་མ་ཚུགས་པར་ལུས་ནུག། ཁྲིམས་གཉིས་སྦེ་བཟུམ་སྦེ་ཨ་ནི་ང་བཅས་ཡོན་ཏན་མ་ཤེས་ནི་ང་གིས་འདི་བསམ་འཆར། ཁྲིམས་གཉིས་བཟུམ་སྦེ་མཐོང་མས་ལགས། ལ་ལུ་འདི་ས་ཡིག་མ་རྐྱབ་རུང་ག་ལམ་སེལ་ད་ཆོག་པས། ལ་ལུ་འདི་ཧེ་མ་བྱིན་བཏུབ་པ་ཟེར་ཨ་ནི་སྦེ་ཞུ་དགོ་ཡོད་རུང་དེ་ལས་ཉོག་བཤད་བཀལ་ཡི་ཟེར་ཨ་ནི་སྦེ་མ་འབད་ང་བཅས་མི་སེར་འདི་ཚུ་སེམས་མ་དགའ། ཏེ་གོ་ས་གླིང་རྒཔོ་གིས་སླབ་མི་ནང་མི་ཚུ་གིས་ཉོག་མེད་བཀལ་ཡོད་མི་འདི་མི་བདེན་ཟེར་ཨིན་མས། དེ་ཡང་རྒཔོ་གིས་འབད་བ་ཅིན་དཔལ་རི་ཐང་སྤྱི་འོག་ནང་ལས་སའི་ཇོ་བདག་དྲུག་དང་འཛམ་གླིང་ཐང་སྟོད་ལས་སའི་ཇོ་བདག་གཅིག་གིས་ཉོག་མེད་བྱིན་མ་བཏུབ་ནི་དེ་གིས་ལམ་སློབ་གྲྭ་ཚུན་ཚོད་སེལ་མ་ཚུགས་ཟེར་བཤད་ཅི། ཨིན་རུང་ས་ཡི་ཇོ་བདག་ཚུ་དང་གཅིག་ཁར་བློ་སླབ་པའི་བསྒང་ར་ཡོདཔ་ལས་ག་དེ་ཅིག་སྦེ་མི་ཚུ་དང་གཅིག་ཁར་བློ་སྒྲིག་ཚུགས་པ་ཅིན་ལམ་སེལ་ནི་གི་ལཱ་འདི་ལོག་སྟེ་ར་འགོ་བཙུགས་འོང་ཟེར་ཨིན་མས། ད་རུང་རྒཔོ་གིས་ལམ་སེལ་ནི་གི་དོན་ལུ་ད་རེས་ཀྱི་རྩིས་ལོ་ནང་ལུ་མ་དངུལ་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཏེ་ད་རེས་སྒོ་གསར་གླིང་སློབ་གྲྭ་ཆུང་བའི་ནང་དཔལ་རི་ཐང་སྤྱི་འོག་ནང་ལས་ལམ་ཅིག་བཏོན་ཏེ་ཡོད་རུང་ལམ་འདི་གནམ་བྱཱར་ལུ་སྣུམ་འཁོར་མི་ཐལ་དོ་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྤུ་ན་ཁ་ཁྲོམ་ཁར་ཡོད་པའི་སྣུམ་འཁོར་བཅོ་ཁང་གི་ཇོ་བདག་ཚུ་བར་སྐབས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་ཤུལ་མ་ག་ཅི་འབད་ན་ར་མ་ཤེས་པར་མགུ་འཐོམས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ལོ་ལེ་ཤ་ཅིག་གི་རིང་ལུ་སྣུམ་འཁོར་བཅོ་ཁང་ཚུ་ཁུ་རུ་ཐང་ཁྲོམ་ཁ་ལུ་སྤོ་ནི་སྦེ་ཡོད་རུང་ཏེ་ད་རེས་ཁྲོམ་སྡེ་ཡིག་ཚང་གིས་ཏེ་ས་གོ་གཞན་ཅིག་ཁར་སྤོ་ནི་སྦེ་ཡོདཔ་ཨིན་པས། ཨིན་རུང་ཏེ་ཁྲོམ་སྡེ་གིས་སྣུམ་འཁོར་བཅོ་ཁང་བཙུགས་ནི་གི་དོན་ལུ་ས་གོ་ལེགས་ཤོམ་ཅིག་མ་ཐོབ་པར་ཡོདཔ་ལས་ཏེ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། ད་རེས་སྣུམ་འཁོར་བཅོ་ཁང་ཡོད་སའི་ས་གོ་ནང་བཅོ་ཁང་ལྔ་ཡོདཔ་ད་མི་ཚུ་གིས་སྣུམ་འཁོར་བཅོ་ཁང་ཚུ་ནང་ལས་སྣུམ་འཁོར་གྱི་སོར་ཐེབས་ཅ་ཆས་ཚུ་མི་ཐོབ་པས་ཟེར་བའི་ཉོགས་བཤད་བཀོདཔ་ཨིན་མས། ཏེ་ནཱ་ལུ་འདི་ཅ་ལ་མ་པ་ལས་མི་ཐོབ་པས་ལགས། ཏེ་ཅ་ལ་གི་ཅ་ལ་ཏེ་ང་བཅས་ནཱ་སྦོ་ལོགས་ཁར་སྡོད་མི་འདི་ཚུ་ཏེ་ཧེ་མ་ལས་ཨོར་ཌར་འབད་བཞག་དགོ་པས་ལགས། ག་ཅི་སྨོ་ཟེར་བ་ཅིན་ནཱ་འདི་ཝརཀ་ཤོབ་འདི་འདུག་ལགས། དེ་འབདཝ་ད་ཅ་ལ་མ་པ་ལས་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཟླཝ་ཟླཝ་སྦེ་ཅ་ལ་མེད་པའི་སྒང་ལས་ཟླཝ་ཟླཝ་སྦེ་ལུས་འོང་མས་ལགས། ཏེ་ག་རི་པཱརཀ་འབད་དེ་ཝརཀ་ཤོབ་ནང་བཙུགས་བཞག་སྦེ་ཏེ་ལོན་འདི་ཚུ་བཏབ་ནི་གི་ལོ་ཡང་གནམ་མེད་ས་མེད་ཐོ་ཕོག་མས་ལགས། མེ་ཀ་ནིག་གི་དཀའ་ངལ་འདུག་ལགས། སར་ཀ་རི་བཟོ་བ་དང་མེ་ཀ་ནིག་དཀའ་ངལ་འདུག། དེ་ལས་ཅ་ལ་འདི་མ་པ་ལས་ར་མི་ཐོབ་པས་ལགས་སར། ཅ་ལ་ཚུ་བ་མར་ལོ་པའི་ས་ལས་འགྱོ་དགོ་པས། ཐེ་ཐེ་ཐིམ་ཕུག་ལས་འགྱོ་དགོ་པས་སར། དེ་ལས་ང་བཅས་ཧབ་ཏ་ཧབ་ཏ་སྦེ་ག་རི་ནང་བཀོ་བཞག་སྦེ་ཅ་ལ་འཚོལ་བར་འགྱོ་དགོ་པས་ལགས་སར། དེ་ལས་ང་བཅས་ག་རི་ཆུང་ཀུ་མེད་པར་ལ་ལུ་ཊེག་སི་ནང་འདི་འགྱོ་དགོ་པས། ཅ་ལ་འཚོལ་དགོ་པས། ཅ་ལ་ཐོབ་པའི་ཊེམ་ནང་ག་རི་བཟོ་བར་མ་ལྷོད་པས། དེ་ལས་ག་རི་ཆུང་ཀུ་ཡོད་མི་ཚུ་ར་མར་ཅ་ལ་འཚོལ་མར་ལས་མར་འབག་འོང་མས། དེ་ལས་ང་བཅས་འདི་ནཱ་མ་པ་ལས་མི་ཐོབ་པས་ལགས་སར། དཀའ་ངལ་ཨེམ་ཅིག་འདུག་ལགས་སར། ཏེ་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་སླབ་མིའི་ནང་ཁྱིམ་ལེགས་ཤོམ་ཅིག་མེདཔ་ལས་སོར་ཐེབས་ཅ་ཆས་ཚུ་བསགས་བཞག་མི་ཚུགས་པས་ཟེར་བཤད་ཅི། पर्मानेन्ट नदिएको कारणले गर्दाखेरि ང་བཅས་ལུ་ཁྱིམ་ལེགས་ཤོམ་ཅིག་མེདཔ་ལས་སོར་ཐེབས་ཅ་ཆས་ཚུ་བཞག་མི་ཚུགས་པས། མི་ཚུ་གིས་སོར་ཐེབས་ཅ་ཆས་ཚུ་ལེན་པར་ལོ་པའི་ས་ཚུན་ཚོད་ར་འགྱོ་དགོ་དོ་ཡོདཔ་ལས་ཉོགས་བཤད་སྐྱེཝ་སྐྱེ་ས་ར་ཨིན། དེ་འབདཝ་ལས་ཚོང་ལཱ་ཚུ་ལེགས་ཤོམ་སྦེ་འབད་ར་མི་ཚུགས་པས། लाग्छ, किनभने अब उता उता लोबेसातिर जानु पर्दैछ, यहाँ अब यहाँ नपाएकोले गर्दाखेरि। ཏེ་བཅོ་ཁང་ཚུ་ཡང་སྤྱི་ལོ་2012ལུ་གཞུང་ས་ནང་རྐྱབ་སྟེ་ཡོདཔ་ད་དེ་ཡང་ལོ་10གྱི་རིང་གླ་ཁར་བྱིན་ནུག། ཁོང་ཇོ་བདག་ཚུ་གིས་དུས་ཡུན་རྫོགས་པ་ལུ་ལོ་དག་པ་ཅིག་ཡོད་པའི་སྐབས་ས་གོ་དེ་ནང་སྣུམ་འཁོར་བཅོ་ཁང་ཚུ་རྐྱབ་ནི་གི་ལཱ་འགོ་ཡོདཔ་ལས་དུས་ཡུན་ཕར་འགྱངས་འབད་དགོ་པའི་ཁྲོམ་སྡེ་ཡིག་ཚང་ལུ་ཞུ་བ་འབད་ཡོདཔ་ཨིན་མས། དེ་ཁར་ཁྲོམ་སྡེ་ཡིག་ཚང་གིས་དུས་ཡུན་འདི་ལོ་30གི་རིང་ཕར་འགྱངས་འབད་ནི་སྦེ་ཁ་གསལ་ནུག། དེ་གི་ཤུལ་ལས་ཇོ་བདག་ཚུ་གིས་སྒྲིང་ཁྱིམ་གྱི་བཟོ་བཀོད་ཚུ་བཟོ་ཡོདཔ་མ་ཚད་གནང་བ་ཡང་ཐོབ་སྟེ་འདུག། ཨིན་རུང་ཁོང་ཆ་ཁྱབ་ཀྱིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་འབདཝ་ཅིག་ར་ཁྲོམ་སྡེ་གིས་སྒུག་དགོ་པས་སླབ་སྟེ་འདུག། ཏེ་ཁུ་རུ་ཐང་ཁྲོམ་འདི་རྫོང་གི་སྦོ་ལོགས་ཁར་ཆགས་ཏེ་ཡོདཔ་ལས་རྫོང་ཁག་བདག་སྐྱོང་གིས་སྲོལ་འཛིན་ལས་ཁུངས་ལུ་སྣུམ་འཁོར་བཅོ་ཁང་རྐྱབ་ཆོག་པའི་གནང་བ་གི་ཡི་གུ་ཅིག་ཕུལ་ནུག། ཨིན་རུང་ལས་ཁུངས་དེ་གིས་སྣུམ་འཁོར་བཅོ་ཁང་ཚུ་ཁྲོམ་སྡེ་ནང་འཛུལ་སའི་ས་གོ་གི་ཉེ་འདབས་ལུ་ར་འབདཝ་ལས་གཞན་མི་ས་གོ་ཅིག་ནང་སྤོ་དགོ་པས་སླབ་སྟེ་འདུག། ཏེ་གནད་དོན་འདི་གི་སྐོར་ལས་ན་ཧིང་གི་རྫོང་ཁག་ཚོགས་འདུ་ནང་ཡང་གསུང་གྲོས་གནང་མི་དང་བསྟུན་ཡི་གུ་ཅིག་སྲོལ་འཛིན་ལས་ཁུངས་ལུ་ཕུལ་ཡོདཔ་ད་ལས་ཁུངས་དེ་གིས་ཁ་ཙ་ཁ་ཉིནམ་ཅིག་ཁར་བྱིན་མི་ལན་གསལ་ནང་བཅོ་ཁང་ཚུ་སྤོ་དགོཔ་སྦེ་ར་ཨིན་མས། ཧེ་མའི་ཟླཝ་ནང་ཚོགས་མི་རྫོང་ཁག་ཚོགས་འདུ་གིས་སྣུམ་འཁོར་བཅོ་ཁང་ཚུ་ས་གོ་གཞན་ཅིག་ཁར་སྤོ་ནི་སྦེ་ཐག་བཏོག་སྟེ་འདུག། ཏེ་མ་པ་འདི་ས་གོ་འདི་ད་ལྟོ་ལྟཝ་ག་ར་ཡོད་ཟེར་ཞུ་དོ་ལགས། ཏེ་ང་ར་གིས་བལྟ་སྟེ་འབདཝ་ད་ལུ་ཏེ་ད་ཨ་ནི་བཟུམ་མའི་གི་ས་གོ་འདི་ད་ག་དེ་སྦེ་ཐོབ་ཚུགས་ག་ཟེར། དེ་ལས་ཅིག་འབད་བ་ཅིན་ས་གོ་ག་ནཱ་ལས་ཡར་ད་འབདན་ཆུང་ཀུ་ཨིན་པས། ནཱ་ལས་མར་འབད་བ་ཅིན་འདི་ཏེ་ད་དབང་འདུས་ཀྱི་ས་གོ་ནང་འཛུལ་ནི་ཨིན་པས། ཏེ་འགོ་དཔོན་ཚུ་གིས་ས་གོ་ལེགས་ཤོམ་ཅིག་འཚོལ་མ་ཐོབ་ཚུན་ཚོད་སྣུམ་འཁོར་བཅོ་ཁང་གི་ཇོ་བདག་དང་ས་གནས་ཀྱི་མི་ཚུ་ལུ་སྟབས་མ་བདེཝ་འདི་ཐོན་ཏེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཕོ་སྐྱེས་ཅིག་གིས་ཏེ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་མི་གི་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་གི་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དགོ་མི་དེ་ཡང་ཏེ་ཨམ་སྲུ་དེ་ལུ་རྒུད་འཐུས་སྤྲོད་དགོ་པའི་གི་ཞུ་བ་འབད་ནུག་ཟེར་ཨིན་པས། དེ་ཡང་ཧེ་མའི་ཟླཝ་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ལོ་36ལང་མི་འཇིགས་མེད་ཚེ་རིང་གིས་ཏེ་ཨམ་སྲུ་ཨ་ལུ་ཆགས་ཡོད་མི་ཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་མི་ལུ་ཏེ་བཙོན་ཁྲིམས་ལོ་2 དང་ཟླཝ་6བཀལ་ཏེ་འདུག། ཏེ་ཨིན་རུང་ཁོ་གིས་བཙོན་ཁྲིམས་ཀྱི་ཚབ་ལུ་བཙོན་འཐུས་བཏབ་ཆོག་ནི་ཨིན་མས། མདང་ཞག་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་ཅན་དེ་ལུ་གའུ་སྤྲོད་དགོཔ་མིན་འདུག་ཟེར་བཀོད་ནུག། དེ་ཡང་ཁོ་གིས་ཨམ་སྲུ་དེ་ལུ་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་མ་གཏོགས་ངོ་མ་སྦེ་འདོད་སྤྱོད་འབད་འབདཝ་མིན་འདུག་ཟེར་ཨིན་མས། དེ་གིས་སྦེ་ཁོ་གིས་ཉེས་པ་འབད་མི་དང་འཁྲིལ་ཏེ་ར་ཉེས་ཁྲིམས་བཀལ་ཡི་ཟེར་ཨིནམ་ད་བྱ་ངན་དེ་ཡང་ན་ཧིང་སྤྱི་ཟླ་7པའི་ནང་ལུ་བྱུང་ཡོདཔ་ཨིན་མས། ཏེ་རྫོང་ཁག་ཁྲིམས་འཛིན་གྱི་འཁྲུན་ཆོད་དང་འཁྲིལཝ་ད་ཉེས་ཅན་ཕོ་སྐྱེས་དེ་གིས་ཨམ་སྲུ་དེ་གི་རྟིང་བདའ་སྟེ་མོ་གི་ཁྱིམ་ནང་འཛུལ་ཏེ་དབང་བཙོང་འདོད་སྤྱོད་འབད་ནི་གི་པ་རྐྱབ་ནུག་ཟེར་ཨིན་མས། དེ་དང་གཅིག་ཁར་དང་ཞག་ཕོ་སྐྱེས་དེ་གིས་འབད་བ་ཅིན་མོ་གི་ཁྱིམ་ནང་འགྱོ་བའི་སྐབས་ལུ་མོ་གིས་ཤོག་ཟེར་ཁ་བཟེད་པའི་ཤུལ་ལུ་འགྱོ་ཡི་ཟེར་ཨིན་མས། ད་རུང་ཁོ་གིས་མོ་དང་གཅིག་ཁར་འདོད་སྤྱོད་འབད་དགོ་པ་ཅིན་དངུལ་ཀྲམ་10000་འབག་འོང་དགོ་པས་སླབ་དེས་ཟེར་ཨིནམ་ད་ཁོ་གིས་མོ་ལུ་དངུལ་དེ་སྤྲོད་མ་ཚུགསཔ་ལས་མོ་གིས་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནི་ཨིནམ་སྦེ་སླབ་ཅི་ཟེར་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་ངག་བརྗོད་དང་སྒྲུབ་བྱེད་ཚུ་དབྱེ་ཞིབ་འབད་བལྟ་བའི་སྐབས་ཁོ་གིས་ཨམ་སྲུ་དེ་ལུ་དབང་བཙོང་འདོད་སྤྱོད་འབད་ནི་གི་པ་རྐྱབ་ཡོདཔ་སྦེ་ཧ་གོ་ནུག། ཏེ་ཉེས་ཅན་འཇིགས་མེད་ཚེ་རིང་དེ་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་17་ལུ་ཁྲིམས་སྲུང་འགག་པ་གིས་བཟུང་བའི་ཤུལ་སྤྱི་ཟླ་དགུ་པའི་ནང་ལུ་རྒྱབ་མི་བཙུགས་ཏེ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཝམ་རོང་གི་ཁྲིམས་སྲུང་འགག་སྡེ་གིས་ཏེ་ལུ་མ་རྒེད་འོག་ནང་ལས་ཨིན་མི་ཕོ་སྐྱེས་ཅིག་གིས་ཁ་ཙ་ཕྱི་རུ་ཁོ་རའི་ཨམ་སྲུ་བསད་ཡོད་པའི་གི་དོགས་པ་ལས་བརྟེན་ཏེ་དོ་དམ་འོག་ལུ་བཞག་སྟེ་འདུག། ཏེ་བྱ་ངན་འདི་གི་སྐོར་ལས་ཁྲིམས་སྲུང་འགག་པ་ལུ་སྐྱེས་ལོ་46་ནང་འབད་མི་དོགས་པ་ཅན་ཁོ་ར་གིས་ར་སྙན་ཞུ་འབད་ཡོདཔ་ཨིན་པས། ཏེ་དོགས་པ་ཅན་འདི་གིས་ཁྲིམས་སྲུང་འགག་པ་ལུ་སླབ་མི་ནང་ཁོ་གིས་ཏེ་ཨམ་སྲུ་འདི་ཁྱིམ་ནང་ལས་མི་ཊར་100་དེ་ཅིག་གི་ས་ཁར་ལུ་འཁྱིད་དེ་སྦེ་དྲངས་ཏེ་ར་བསད་ཡི་ཟེར་ཨིན་པས། ཏེ་བྱ་ངན་འདི་དགའ་མཐུན་དང་འབྲེལ་བའི་གི་སྟབས་མ་བདེཝ་ལས་བརྟེན་ཏེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་པས། ཏེ་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་འདུག། ཐའི་ལེནཌ་ལུ་མངའ་སྡེ་21་ནང་ལུ་ཏེ་ཆུ་རུད་སྦོམ་སྦེ་ར་ཐོན་མི་འདི་གིས་རྒྱལ་ཁབ་འདི་ནང་ལྟ་བཤལ་ལས་སྡེ་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་སྤྱི་ཟླ་བདུན་པ་ལས་སྤྱི་ཟླ་དགུ་པ་ཚུན་ཚོད་རྒྱལ་ཁབ་འདི་ནང་ལུ་ལྟ་བཤལཔ་ལེ་ཤ་འོང་ནིའི་དུས་ཚོད་ཨིན་རུང་ད་རེས་ཏེ་ཆུ་རུད་ཐོན་མི་འདི་གིས་སྤྱི་ཟླ་10་པ་ལས་སྤྱི་ཟླ་12་པའི་བར་ན་ལྟ་བཤལཔ་ཤོང་མ་ཤོངམ་སྦེ་འོང་ནི་བཟུམ་ཅིག་འདུག་ཟེར་ཨིན་པས། ཐའི་ལེནཌ་གྱི་ལྟ་བཤལ་དབང་འཛིན་གྱིས་བརྟག་ཞིབ་འབད་མི་དང་འཁྲིལཝ་ད་ཆརཔ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྲོ་འགྲུལ་འབད་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་ཐའི་ལེནཌ་གྱི་བྱང་ཁ་ཐུག་ཆུ་མཛོད་ཁང་ཡོད་ས་ཚུ་ནང་ཆརཔ་ཤུགས་སྦེ་རྐྱབ་རུང་ཡང་ཉེན་ཁ་དེ་མར་ཕབ་འབད་ཚུགས་ནི་ཨིནམ་ད་དེ་ཡང་ཆུ་མཛོད་ཁང་ཚུ་གིས་ད་རུང་ཡང་ཆུ་བསག་ཚུགས་པའི་ནུས་པ་ཡོདཔ་ཨིན་མས། ཨིན་རུང་ལུང་ཕྱོགས་འདི་ནང་སྤྱི་ཟླ་10་པའི་ནང་ལུ་ཆརཔ་མང་སུ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ལྟ་རྟོག་འབད་དགོཔ་ཡོདཔ་ཨིན་མས། དེ་ལས་བྱང་ཤར་དང་ལྷོ་ཕྱོགས་ཁ་ཐུག་ད་རེས་ཀྱི་ཟླཝ་ནང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་ལས་ནང་འཐེན་འབད་དགོ་ནི་ཨིན་མས། ཏེ་སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་རྒྱལ་ཁབ་འདི་གི་ནང་འཁོད་ཀྱི་ལྟ་བཤལཔ་ཚུ་ལས་བརྟེན་འོང་འབབ་བཱཊ་ཐེར་འབུམ་500་ལྷགཔ་ཅིག་བཟོ་ཚུགས་ཏེ་སྦེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལྟ་བཤལ་དབང་འཛིན་འདི་གིས་སྤྱི་ཟླ་10་པ་ལས་12་པའི་བར་ན་ནང་འཁོད་ཀྱི་ལྟ་བཤལཔ་ས་ཡ་160་བརྒྱུད་དེ་འོང་འབབ་བཱཊ་ཐེར་འབུམ་600་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་མི་འདི་འགྲུབ་ཚུགས་པའི་རེ་བ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཡུཀ་རེན་གྱི་འགོ་དཔོན་ཚུ་གིས་སླབ་མི་ནང་ཁོང་གིས་ར་ཤི་ཡ་གིས་དབང་མི་གི་ཏེ་ས་གོ་དག་པ་ཅིག་ར་ལོག་ལེན་ཚུགས་ཏེ་ཡོདཔ་ལས་ཏེ་ད་རེས་ཌོན་བཱསི་ལུང་ཕྱོགས་དེ་ཏེ་ལོག་དབང་ནི་གི་རྩིས་རྐྱབ་དོ་ཟེར་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ཡུཀ་རེན་གྱི་དམག་མི་ཚུ་གིས་ར་ཤི་ཡ་གི་དམག་མི་ཚུ་གིས་དབང་མི་ས་གོ་ལེ་ཤ་ཅིག་ར་ལོག་ཐོབ་སྟེ་འདུག་ཟེར་ཨིན་པས། ཡུཀ་རེན་གྱི་སྲིད་འཛིན་ཛེ་ལེན་སི་ཀི་གིས་སླབ་མི་ནང་ཁོང་གི་དམག་མི་ཚུ་གིས་སི་ཀུ་ཝེར་ཀི་ལོ་མི་ཊར་8000་ལྷགཔ་ཅིག་འབད་མི་ཁར་ཀིབ་ཀྱི་ལུང་ཕྱོགས་འདི་ར་ཤི་ཡ་ལས་ཉེན་སྲུང་འབད་དེ་ར་ཡོདཔ་སྦེ་ཨིན་མས། ད་རེས་ར་ཤི་ཡ་གིས་ཡུཀ་རེན་གྱི་ས་གོ་15་དེ་ཅིག་དབང་སྟེ་ར་ཡོད་རུང་ཡུཀ་རེན་གྱི་ཁ་ཐུག་ལས་རྡོབ་འདྲེས་ཏེ་ར་ཡོདཔ་སྦེ་ཨིན་མས། ཏེ་ར་ཤི་ཡ་གི་རྒྱལ་ས་ཀིབ་བརྩིས་ཏེ་ཁྲོམ་ཚོགས་ཚུ་དབང་མ་ཚུགས་པའི་གི་ཤུལ་མ་ཌོན་བཱསི་གི་ལུང་ཕྱོགས་དབང་ནི་ལུ་དམིགས་གཏད་བསྐྱེད་དོ་ཡོདཔ་སྦེ་ཨིན་མས། ཡུཀ་རེན་གྱི་དམག་མི་ཚུ་ར་ཤི་ཡ་གི་ས་མཚམས་ཁར་ལྷོད་དེ་ཁྲོམ་གཉིས་དབང་ཚུགས་ཏེ་ཡོདཔ་སྦེ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་ཡུཀ་རེན་གྱི་ཁ་ཐུག་ལས་ས་གོ་ག་དེམ་ཅིག་ལོག་ཐོབ་ཡོདཔ་ཨིན་ན་བདེན་དཔྱད་འབད་མ་ཚུགས་ཟེར་ཨིནམ་ད་ཡུཀ་རེན་གྱི་སྲིད་འཛིན་གྱིས་ཡུཀ་རེན་གྱི་དབང་ཡོད་མི་ར་ཤི་ཡ་གི་ས་མཚམས་ཁྲོམ་ནང་འགྱོ་ནུག་ཟེར་ཨིན་མས། ར་ཤི་ཡ་གིས་བཀོད་མི་ནང་ཁོང་ར་གི་དམག་མི་ཚུ་ཤར་ཕྱོགས་ཀྱི་ཁྲོམ་ཚུ་ནང་ལས་འཐོན་འགྱོཝ་མ་གཏོགས་ཡུཀ་རེན་གྱི་དམག་མི་ཚུ་གིས་བདའ་བཏང་བཏངམ་མེན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཡུ་ཀེ་ལུ་བྱོན་པའི་བྱོན་ལམ་ཁར་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་མཇལ་འཕྲད་གནང་ཡི། ཕུ་རུ་ཐང་ཁྲོམ་ཁའི་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་ཏེ་བཅོ་ཁང་ཚུ་ཁྲོམ་འདི་ཁར་རྐྱབ་ནི་སྦེ་ཡོད་རུང་ད་རེས་ཁྲོམ་སྡེ་ཡིག་ཚང་གིས་ས་གོ་གཞན་ཅིག་ཁར་ལུ་སྤོ་ནི་སྦེ་ཡོདཔ་ལས་སྟབས་མ་བདེཝ་ཐོན་ཏེ་འདུག། ཝམ་རོང་གི་ཁྲིམས་སྲུང་འགག་པ་གིས་ཕོ་རྒས་ཅིག་ཏེ་ཁོ་རའི་ཨམ་སྲུ་བསད་ཡོད་པའི་དོགས་པ་ལས་བརྟེན་ཏེ་དོ་དམ་འོག་ལུ་བཞག་སྟེ་འདུག། འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ཏེ་ ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དེ་ལས་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་7པའི་ཚེས་20ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་7པའི་21ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཡང་དཀར་ཡོདཔ་ལས་ཏེ་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་དེ་ལས་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཉིནམ་གཉིས་ཀྱི་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་ཕར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་ཏེ་གོ་རིམ་སྒྲིག་སྟེ་སྦེ་ར་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་བར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་བཟའ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་གློག་རིག་དང་ཡན་ལག་ཅ་ཆས་དེ་ལས་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་དབྱེ་ཁག་དང་པའི་ནང་བསྒྱུར་བཅོས་དུམ་གྲ་ཅིག་ཡོད་ཟེར་ཨིན་མས། དེ་ལས་དུས་མཐུན་འབད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་གཅིག་ཁར་ཀླད་ཀོར་2323111དང་ཡང་ཐད་ཀར་རང་10-2གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ག་ར་འབད་རུང་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་འདི་ལུ་གཙོ་བོ་སྟོནམ་ཨིན། ཏེ་གཟུགས་ཁམས་བདེ་ཏོག་ཏོ་བཞག་དགོ་པ་ཅིན་མཐའ་འཁོར་ཧིང་སངས་ས་བཞག་ནི་དང་སྨན་རྫས་དང་འབྲེལ་བ་མེད་པའི་བཟའ་འཐུང་གི་རིགས་བཅུད་ཅན་ཚུ་ལུ་གཙོ་བོ་སྟོན་དགོཔ་འདི་ག་ནི་བ་གལ་ཆེ་ཤོས་ཅིག་ཨིན། བཟའ་འཐུང་གི་རིགས་ལུ་གཙོ་བོ་སྟོན་ནི་གི་དོན་ལས་ཁག་ཆེ་ཤོས་ར་ཤིང་འབྲས་དང་ཚོད་བསྲེ་གི་ལྡུམ་ར་ནང་ལུ་བླུག་མི་གི་ལུད་འདི་ལུ་རག་ལསཔ་ཨིན། ཤིང་གི་ཞོར་ཕྱེ་དང་བཟོ་གྲྭ་ཁང་གི་དོན་ལུ་ཤིང་མེ་བཏང་ཐངས་ཀྱི་གོ་ཐལ་བླུགས་ཞིནམ་ལས་རུལ་བཞག་ཡོད་པའི་ལུད་འདི་གུ་ཚན་རིག་གི་སློབ་སྟོན་དང་འཁྲིལ་སྤུས་ཚད་ཡར་དྲག་བཏང་ཐབས་ལུ་ནོར་གྱི་ལུད་ཚུ་ཡང་སླ་བསྲེ་རྐྱབ་སྟེ་བཟོ་དོ་ཡོདཔ་ཨིན། ལུད་འདི་གིས་སྲོག་རླུང་ལུ་གནོད་པ་མེདཔ་མ་ཚད་བཅུད་ཆེ་བའི་གི་ཚོད་བསྲེ་གི་རིགས་འདི་ཚུ་ཧོ་རུ་རུ་སྦེ་སྐྱེ་དོ་ཡོདཔ་ཨིན། ལོ་ངོ་30་དེ་ཅིག་གི་རིང་ལུ་སླ་བསྲེ་རྐྱབ་བཞག་ཡོད་པའི་གི་རིན་ནར་མེ་ནུར་འདི་ལག་ལེན་འཐབ་པ་ཅིན་ཚོད་བསྲེ་དང་ཤིང་འབྲས་དེ་ལས་མེ་ཏོག་ལྡུམ་ར་ལག་ལེན་འཐབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན། དེ་མ་ཚད་སོ་ནམ་གྱི་མཐུན་རྐྱེན་ཡར་རྒྱས་བཏང་ནི་དང་རང་གི་རྒྱལ་ཁབ་ནང་ལས་ཐོན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་རང་གི་རྒྱལ་ཁབ་ནང་ར་ལོངས་སྤྱོད་ཚུགསཔ་ཨིན། ལུད་འདི་གིས་ལོ་གཅིག་དེ་ཅིག་ས་བཅུད་དང་ལྡནམ་སྦེ་བཞགཔ་མ་ཚད་ལོ་གཅིག་ལོ་གཅིག་ལག་ལེན་འཐབ་མི་དགོཔ་ཨིན། ལུད་ཀྱི་གྲུབ་འབྲས་ལེགས་ཤོམ་བྱུང་མི་ལུ་བརྟེན་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་གནས་པའི་རྒྱལ་ཡོངས་རང་བཞིན་སླར་འབྱུང་ཐོན་སྐྱེད་ལས་རིམ་དང་ཤིང་བཟོ་ཐོན་སྐྱེད་འཆར་འགུལ་ཚད་BBPL་གཉིས་མཉམ་འབྲེལ་ཐོག་ལུ་ཆུ་ཁ་རྫོང་ཁག་དྭགས་ལ་ལུ་བཟོ་སྐྲུན་འབད་དོ་ཡོདཔ་ཨིན། བཞེས་ནི་གི་དོན་ལུ་གཤམ་གསལ་བཀོད་ཡོད་པའི་ཁ་བྱང་ཚུ་ནང་འབྲེལ་བ་མཛད་གནང་། འབྲུག་སླར་འབྱུང་གློག་མེ་ལས་འཛིན་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་15་དྲོ་པ་ཆུ་ཚོད་1་ལས་ཕྱི་རུ་ཆུ་ཚོད་5་ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་མཛོད་ཁང་གི་ས་གོ་དང་ཀུ་རི་ཆུ་གློག་མེ་ལས་འགུལ་གྱི་ཆུ་བྱ་ཡི་མཐའམ་བདའ་མ་འགྱོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་མ་དན་ཇིཏ་སིང་ཕའུན་ཌེ་ཤཱན་གྱི་འོག་ལུ་སློབ་གཉེར་གྲོགས་རམ་གྱི་ཐོག་ལས་ལོ་ངོ་གཅིག་གི་རིང་སློབ་རིགས་2023་ལོའི་ནང་ལུ་བང་ལ་དེཤ་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་ཀྱི་གཙུག་ལག་ཤེས་ཡོན་སྦྱང་ནི་གི་དོན་ལུ་མི་ངོམ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྲིམས་ཀྱི་ནང་ལུ་བེ་ཅེ་ལརསི་གི་ཤེས་ཚད་ཡོད་མི་ཚུ་གིས་ཀླད་ཀོར་2328470་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་bhutanOYE.org་གི་ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཇུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022་སྤྱི་ཟླ་9་པའི་སྤྱི་ཚེས་23་ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་གོ་ཚུ་ནང་གནད་དོན་ཡང་ན་དོན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་གོ་ནང་ལས་འགྲོ་འགྲུལ་འབད་མི་ཚུ་CPMS་གི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཇུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། རི་དྭགས་སེམས་ཅན་དང་རང་བཞིན་གནས་སྟངས་ཚུ་བལྟ་ནི་གི་དོན་ལས་ཕྱིའི་རྒྱལ་ཁབ་ཚུ་ལས་ཕར་འགྱོ་མ་དགོ་པར་ང་བཅས་རའི་རྒྱལ་ཁབ་ནང་ར་ས་གོ་ལེ་ཤ་ཅིག་ར་ཡོདཔ་ཨིན། རྒྱལ་འཛིན་མ་ནས་རྒྱལ་ཡོངས་གླིང་ཀ་འདི་རྒྱལ་ཁབ་ནང་རི་དྭགས་སྲུང་སྐྱོབ་ཀྱི་ས་ཁོངས་ཚུ་གི་གྲས་ལས་ས་ཆ་གི་རྒྱ་ཚད་ཡང་སྦོམ་ཤོས་ཅིག་དང་སྐྱེ་ལྡན་རིགས་སྣ་འདི་ཚུ་ཡང་ལེ་ཤ་ཡོད་པའི་གི་ས་ཁོངས་ཅིག་ཨིན། ང་བཅས་རའི་རྒྱལ་ཁབ་ནང་མི་དབང་རིམ་བྱོན་ཚུ་གི་མངའ་འོག་ལུ་འབངས་མི་སེར་ཚུ་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་པ་གིས་མ་ཚད་དེ་ནང་སྐྱེ་བའི་སྲོག་ཆགས་རྣམ་པ་སྣ་ཚོགས་ཡོད་མི་ཚུ་ཡང་དགའ་ཏོག་ཏོ་སྦེ་མཐོངམ་ད་རྒྱལ་ཁབ་འདི་འཇིག་རྟེན་འདི་གི་ཐོག་ཁར་ཤང་རི་ལ་ཟེར་བའི་ཞིང་ཁམས་ངོ་མ་སྦེ་ར་ཨིན་མས་ཟེར་བའི་གི་མནོ་བསམ་བཏངམ་ཨིན་མས། ད་རུང་ས་ཁོངས་འདི་འབྲུག་རྒྱལ་ཁབ་ནང་གི་ཆུ་ཆེན་བཞི་འཛོམས་ས་ཅིག་ཨིནམ་ལས་གཙང་ཆུ་གི་ཐོག་ལས་མར་དཔའ་རྩལ་གྱི་སྒོ་ལས་གྲུ་བཏང་སྟེ་དགའ་སྤྲོ་སྟོན་འགྱོ་ས་གི་གོ་སྐབས་ཡང་དེ་ནང་འདུག། གཞལམ་སྒང་ཆ་འོག་འདི་རྒྱལ་ཁབ་ནང་གོང་འཕེལ་ཉུང་ཤོས་ཅིག་འགྱོ་མི་གི་རྫོང་ཁག་ཅིག་སྦེ་བརྩིཝ་མ་ཚད་དེ་ནང་ཡོད་པའི་མི་སེར་ཚུ་ཡང་མང་ཤོས་ཅིག་ར་ཉམ་ཆུང་སྦེ་ཡོདཔ་ཨིན། དེ་འབདཝ་ད་མཐའ་འཁོར་གནས་སྟངས་ལས་དཔྱད་དེ་འབད་བ་ཅིན་ཕྱུག་ཤོས་ཅིག་སྦེ་མཐོངམ་ལས་བརྟེན་ཏེ་ལམ་གཡས་དང་གཡོན་ལུ་ཡོད་པའི་སྐྱེ་ལྡན་རིགས་སྣ་འདི་ཚུ་ཡང་མཛེས་ལྗང་དང་ལྡནམ་སྦེ་འདུག། ཨ་ནི་གཡུས་འདི་གི་མིང་སྒོམ་ཕུག་ཟེར་སླབ་མས། ས་གནས་འདི་ཕ་སྐྱེས་ལོགས་ལས་ཡར་བལྟ་བ་ཅིན་ཁེངས་ཀྱི་མཐའ་ཟུར་གྱི་གཡུས་ཚན་ཚུ་མཐོང་ཚུགསཔ་ལས་གཡུས་ཚན་མང་ཤོས་ཅིག་ར་ནགས་ཚལ་གྱིས་བསྐོར་ཏེ་འདུག། ང་བཅས་རའི་རྒྱལ་ཁབ་ནང་གཡུས་སྒོ་ག་ཏེ་ར་འབད་རུང་སོ་ནམ་པ་ཚུ་ལུ་གདོང་ལེན་སྦོམ་ཤོས་ཅིག་གཡུས་ཚན་ཚུ་ནགས་ཚལ་གྱི་སྦུག་ལུ་འབདཝ་ལས་བརྟེན་ཏེ་རི་དྭགས་སེམས་ཅན་གྱིས་ལོ་ཐོག་ལུ་གནོད་པ་བཀལ་བའི་དཀའ་ངལ་སྦོམ་ཤོས་ཅིག་ཡོདཔ་ཨིན། ཨ་ནི་ས་ཁོངས་ཚུ་ནང་ཁྱིམ་གྱི་མཐའ་འཁོར་ལས་ཕར་རི་དྭགས་སེམས་ཅན་ཚུ་ཡང་འཁྱམས་ཏེ་མཐོངམ་ལས་འདི་དང་ཕུ་ལས་ར་མི་དང་རང་བཞིན་འདི་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་ཡོདཔ་ཨིན། དེ་ལས་སྒོམ་ཕུག་གི་གཡུས་བརྒལ་ཏེ་འགྱོཝ་ད་སྣུམ་འཁོར་གྱི་ལམ་རྒྱ་ཚད་ཡང་སྦོམ་སྦེ་བཟོ་སྟེ་ཡོདཔ་ལས་འདི་ནང་ལས་འགྲོ་འགྲུལ་འབད་ནི་འདི་སྤྲོ་བ་ཅན་ཅིག་སྦེ་མཐོངམ་མས། སྒོམ་ཕུག་ལས་ཐག་མ་རིངམ་ཅིག་གི་ས་ཁར་འགྲོ་འགྲུལ་འབད་དེ་འགྱོཝ་ད་སྤང་ཐང་ཟེར་མི་གི་གཡུས་ཁར་ལྷོད་དོ་ཡོདཔ་ཨིན། སྤང་ཐང་གི་གཡུས་འདི་ཧེ་མ་འབད་བ་ཅིན་མཐའ་ཟུར་ཅིག་སྦེ་སྡོད་ཡོདཔ་ཨིན་རུང་ཤར་ཕྱོགས་ཁ་ཐུག་གི་གཞུང་ལམ་ས་གནས་འདི་ཁ་ལས་ཕོག་སྟེ་ཡོདཔ་ལས་ཧེ་མ་དང་ཕྱདཔ་ད་གོང་འཕེལ་འགྱོ་ནུག། ད་རེས་ས་གནས་འདི་ཁར་ཤེས་རིག་དང་སོ་ནམ་རྒྱ་སྐྱེད་ཡིག་ཚང་ཚུ་ཡང་གཞི་བཙུགས་འབད་དེ་འདུག། གཞལམ་སྒང་རྫོང་ཁག་གི་ས་གོ་འདི་འདྲེས་ས་ཅིག་ནང་ཨིནམ་ལས་སོ་ནམ་རྒྱ་སྐྱེད་ལས་བརྟེན་ཏེ་མི་སེར་ཚུ་གིས་དངུལ་ཐོག་སྣ་ཚོགས་བཏབ་སྟེ་གཞུང་ལམ་འདི་ལས་བརྟེན་ཚོང་འབྲེལ་འཐབ་ནི་གི་གོ་སྐབས་སྦོམ་སྦེ་ར་འདུག། སྤང་ཐང་ལས་མང་སྡེ་ཆུ་གི་ལམ་བདའ་སྟེ་རི་དང་བྱག་འདྲོག་སི་སི་སྦེ་ཡོད་པའི་གི་སྦུག་ལས་འགྱོ་བའི་མཐའ་མ་ག་ནི་བ་མཛེས་ཆ་དང་ལྡན་པའི་ཆུ་འབབ་ཅིག་ནང་ལྷོདཔ་མས། ནི་བཟུམ་གྱི་ཆུ་འབབ་ཚུ་རྒྱལ་ཁབ་ནང་དག་པ་ཅིག་ལས་ལྷག་མེདཔ་ལས་རང་བཞིན་གྱི་མཛེས་ཆ་ཚུ་སྣུམ་འཁོར་གྱི་ལམ་དང་གོང་འཕེལ་གྱི་ལས་སྣ་ཚུ་ལས་བརྟེན་མེདཔ་མ་བཏང་པར་བཞག་ནི་འདི་ཁག་ཆེཝ་སྦེ་མཐོངམ་མས། རྒྱལ་ཁབ་ལ་ལུ་ནང་ནི་བཟུམ་མའི་ཆུ་འབབ་ཚུ་བལྟ་དགོ་མནོ་སྟེ་ར་འབད་རུང་འདི་མེདཔ་ལས་བརྟེན་ཏེ་གིས་སྦེ་ལཱ་ཁག་སྦེ་མི་གིས་བཟོ་སྲོལ་ཡོད་རུང་ང་བཅས་རའི་རྒྱལ་ཁབ་ནང་འབད་བ་ཅིན་རང་བཞིན་གྱི་ཆུ་འབབ་ནི་བཟུམ་མཐོང་ཚུགས་མི་འདི་རྒྱལ་ཁབ་གཞན་དང་ཐུན་མོང་མ་ཡིན་པའི་མཛེས་ཆ་ཅིག་ཨིན་མས་ཟེར་ཞུ་ནི། ཏེ་ཆུ་འབབ་ནི་བཟུམ་ཡོད་པའི་ས་ཁོངས་ཚུ་ལས་བརྟེན་སྲོག་ཆགས་སེམས་ཅན་ཚུ་ཡང་ལེ་ཤ་ཅིག་ར་སྐྱིད་ཉམས་སྐྱོང་སྟེ་སྡོད་ས་མཐོངམ་མས། སྲོག་ཆགས་ཚུ་གི་གྲས་ལས་ང་ཡར་དང་མར་འགྲོ་འགྲུལ་འབད་བའི་སྐབས་ངེ་གི་སེམས་ལུ་དགའ་བ་འབྱུང་བཅུག་མི་ཅིག་འདི་འདི་ནམ་ར་འབད་རུང་ཕྱེམ་ལས་རིགས་མ་འདྲཝ་ལེ་ཤ་ཅིག་ཨ་རྟག་ར་འདི་ནང་སྤུངས་ཏེ་འཁྱམ་ས་མཐོང་ནི་འདུག། འབྲུག་རྒྱལ་ཁབ་ནང་ཕོ་ཚོད་ཀྱི་གྱངས་ཁ་ལས་བཅད་བལྟ་བ་ཅིན་ཕྱེམ་ལས་རིགས་མ་འདྲཝ་800་དང་900་དེ་ཅིག་གི་བར་ན་ཡོདཔ་སྦེ་བརྩིཝ་ཨིན་མས། ང་བཅས་ར་འབྲུག་པའི་ཁ་སྐད་ནང་ཕྱེམ་ལ་ཟེར་སྤྱིར་བཏང་གི་མིང་སླབ་སྲོལ་མ་གཏོགས་ཕྱེམ་ལ་རེ་རེ་གི་མིང་སོ་སོ་སྦེ་བཏགས་ཏེ་མིན་ནུག། ཕྱེམ་ལ་འདི་དེ་སྦེ་བལྟ་བའི་སྐབས་མིག་ཁར་ག་ནི་བ་མཛེས་པའི་གི་སྲོག་ཆགས་ཀྱི་རིགས་ཅིག་ཨིནམ་མ་ཚད་ཕྱི་རྒྱལ་ཁབ་ཀྱི་ལྟ་བཤལཔ་ལ་ལུ་རྒྱལ་ཁབ་ནང་འོང་དགོ་པའི་གི་དམིགས་ཡུལ་ར་ཕྱེམ་ལ་མ་འདྲཝ་ཚུ་གི་མཛེས་ཆ་བལྟ་བར་འོང་བའི་གི་ལོ་རྒྱུས་འདུག། དེ་ལས་ཆུ་འབབ་ས་ལས་ཐག་མ་རིངམ་ཅིག་གི་ས་ཁར་འགྲོ་འགྲུལ་འབད་དེ་འགྱོཝ་ད་སྤང་སྤང་ལུ་ལྷོད་དོ་ཡོདཔ་ད་ས་ཆ་འདི་ཡང་ཚ་དྲོད་མཐོ་ས་ཅིག་ནང་ཨིན་པའི་གི་ཚོར་སྣང་བྱུངམ་ཨིན་མས། ལགས་སོ་ལགས། ད་ལྟོ་ནཱ་གཞལམ་སྒང་རྫོང་ཁག་སྤང་སྤང་གི་ཏེ་ཁྲོམ་གྱི་ས་ཁོངས་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་མ་པ་ནཱ་ང་ནཱ་འོང་དགོ་པའི་གི་གནད་དོན་འདི་ནཱ་སྤང་སྤང་གི་ཏེ་ས་ཁོངས་ནང་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོང་སྤང་སྤང་ཆུའི་ལམ་སྟོན་ཚོགས་པ་ཟེར་ཏེ་ཨ་ནི་སྤང་སྤང་ཆུ་བདའ་སྟེ་གི་སྦེ་མར་མ་ན་ཟེར་མས་པ་ལགས། ས་ཁོངས་འབད་བ་ཅིན་ཨ་ནཱ་ལས་མར་ཏེ་འབྲུ་བཏང་འགྱོ་བའི་གི་ཏེ་ཁོང་སྡེ་ཚན་ཅིག་ཡོད་ཟེར་གོ་ཡི་ས་ལགས། ཚར་གཅིག་ང་ཡང་ཏེ་མདུན་ནང་གཟིགས་ཏེ་གི་སྦེ་ཏེ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཚར་གཅིག་བལྟ་བར་འོང་ཡི་ཟེར་ལགས། དེ་འབདཝ་ད་ད་ཁྱིམ་འདི་ག་ཏེ་ཨིན་ན་མ་ཤེས་མས་ལགས། ཚར་གཅིག་དྲི་སྦེ་བལྟ་དགོ་པས་ལགས། ཡ་སྐུ་གཟུགས་བཟང་པོ་ཨ་མ། ཨ་ནི་ནཱ་པན་སྦང་ལུ་ལགས། ཨ་ནི་པན་སྦང་ཆུའི་ལམ་སྟོན་ཚོགས་པ་ཟེར་གྲུ་བཏང་ས་ཅིག་ཡོད་ལོ་སྨོ། ག་ཏེ་འབདཝ་ད། ཡ་ལགས་སོ་ཨ་མ། བཀའ་དྲིན་ཆེ་ལགས། ལགས་སོ། ཁོང་གིས་ནཱ་ཨ་ནི་པན་སྦང་ཆུའི་ལམ་སྟོན་ཚོགས་པ་གི་བརྡ་བྱང་བཟུམ་ཅིག་ཨ་ནི་ཨིན་མས་པ་ལགས། ཨ་ནི་བརྡ་བྱང་གུ་ལུ་བཀོད་དོ་བཟུམ་འབད་བ་ཅིན་ང་བཅས་ཀྱིས་དང་པ་ར་ཏེ་ཨ་ནི་གྲུ་བཏང་ནི་གི་ལགས། མར་ཆུ་ནང་ལས་ཕར་གྲུ་བཏང་འགྱོ་ནི་ཨ་ནི་བཟུམ་སྦེ་ཀ་ཡག། ཨ་ནི་ཡང་ཏེ་མི་རེ་རེ་སྦེ་གྲུ་བཏང་འགྱོ་ནི་ཨིན་མས་པ་ལགས། ཨ་ནི་བཟུམ་སྦེ་ང་བཅས་རང་བཞིན་གནས་སྟངས་དང་འབྲེལ་བའི་གི་ཏེ་ལྟ་བཤལ་ནང་འོང་སྟེ་གི་སྦེ་བྱ་དང་སེམས་ཅན་འདི་ཚུ་བལྟ་ནི་གི་གོ་སྐབས། ཨ་ནི་བཟུམ་སྦེ་བའིཀ་བཏང་འགྱོ་ནི་གི། ཨ་ནི་བཟུམ་སྦེ་ད་ང་བཅས་ཀྱིས་སྡེ་ཚན་སྦེ་བཟོ་སྟེ་གི་སྦེ་གྲུ་བཏང་འགྱོ་ནི་གི། དེ་གིས་ཡང་མ་ཚད་པར་ད་རུང་ང་བཅས་གུར་བཅག་སྟེ་གི་སྦེ་ཏེ་ཀེམཔ་ཟེར་སླབ་མས་ལགས། ཀེམཔ་རྐྱབ་སྟེ་གི་སྦེ་ཏེ་ས་ཁོངས་འདི་ནང་ལས་སྦེ་སྡོད་དེ་གི་སྦེ་རང་གི་བཟའ་ཚང་ཆ་རོགས་ག་ཡོད་དེ་འབད་ས་ཅི་རུང་སྤྲོ་བ་སྟོན་ནི་གི་ལས་སྣ་མ་འདྲཝ་ལེ་ཤ་ཅིག་ར་བརྩམས་ཏེ་ཡོདཔ་ཨིན་མས་ལགས། ཏེ་ག་ལས་བཀོད་དེ་འབད་ས་ཅི་རུང་ནཱ་ནཱ་ཚར་གཅིག་འགོ་འདྲེན་འཐབ་མི་དང་གཅིག་ཁར་ཚར་གཅིག་བལྟ་གེ་མས་ལགས། ག་དེ་སྦེ་ཡོད་ག་ལགས། ཡ་སྐུ་གཟུགས་བཟང་པོ། ལགས་སོ། སྐུ་གཟུགས་བཟང་པོ། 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 ནཱ་ཨིན་མས་སྨོ་ལགས། ལོ་དཀྱིལ་ལས། ཨིན་ལགས། ཨིན་ལགས། ནཱ་གི་མཚན་འདི་གུ་ཡང་དེ་འབདཝ་ད་ཡིག་ཚང་དང་ཨ་ནི་མཚན་མ་འདྲཝ་ལགས་ཧ་ཅང་ཅིག་ས། ཁོ་གི་མིང་ཀིན་ལེ་ཟེར་སླབ་མས། པན་སྦང་ཆུའི་ལམ་སྟོན་ཚོགས་པ་གི་ལཱ་ཚུ་ག་ར་ཁོ་གིས་འགོ་འདྲེན་འཐབ་སྟེ་འབད་དོ་ཡོདཔ་ཨིན་མས། ནཱ་གི་པན་སྦང་གི་ག་ཅི་ལོ་མར་ཆུ་བདའ་སྟེ་གི་སྦེ་གྲུ་བཏང་ནི་གི་ནཱ་འགོ་འདྲེན་ནཱ་གིས་འཐབ་ཨིན་སྨོ་ལགས། ཨིན་ལགས། ཨིན། ང་བཅས་ནཱ་མི་སྡེ་ནང་ཅིག་བཟོ་སྟེ་ཡོད་པ་ལགས། གཙོ་བོ་ར་མང་ཤོས་ང་བཅས་ཀྱི་ནཱ་ང་བཅས་ལྟ་བཤལ་པ་འདི་ཚུ་སྨོ་ལགས། ནཱ་འོངམ་ད་ལུ་ཏེ་སྤྲོ་བ་སོ་སོ་སྦེ་སྟོན་ནི་གི་དོན་ལུ་ང་བཅས་ཆུ་ནང་ལས་ནཱ་གྲུ་གི་སྐྱེལ་འདྲེན་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། ལགས་སོ། འགྲུལ་པའི་མི་ཚུ་ལུ་ཏེ་4500 སྦེ་ང་བཅས་བཏང་པས་ལགས་ནཱ། ལགས་སོ། འོང་ཟེར། ལགས་སོ། བཏུབ་ལགས། ལགས་སོ། ཨ་ནི་འབད་བ་ཅིན་སྨོ་ལགས་སར་ང་བཅས་ཨ་ནི་བུ་ཀིང་གི་ཕོརམ་ཅིག་ཡོད་པས་ལགས། ལགས་སོ། ད་དེ་འབདཝ་ད་ནཱ་ཏེ་ང་བཅས་ར་ཕྱི་རྒྱལ་ཁབ་ཀྱི་མི་འོངམ་ད་དེ་ལས་མར་ང་བཅས་ར་སྡེ་ཚན་འདི་གིས་པན་སྦང་ལས་སྦེ་མ་ནཱས་ཚུན་སྤྲོ་སྟོན་གྱི་དོན་ལས་འབྲུག་མི་དང་ཕྱིའི་རྒྱལ་ཁབ་ལྟ་བཤལཔ་ག་ར་ལུ་ཞབས་ཏོག་འདི་ཚུ་སྤྲོད་དོ་ཡོདཔ་ཨིན་མས། འཇམ་ཏོང་ཏོ་མེན་མེན་ལགས། སྡེ་ཚན་འདི་ཚུ་གིས་སྤྲོ་སྟོན་གྱི་དོན་ལས་ཕྱི་ཁར་མགྱོནམ་ལྷོདཔ་ཅིག་འཚེར་སྣང་ག་ནི་ཡང་མེད་པར་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ར་ཞབས་ཏོག་འདི་གྲ་སྒྲིག་འབདཝ་མས། ཅིག་སྒྲིག་ལམ་རྣམ་གཞག་གི་ཐོག་ལས་སྦེ་ད་དཔེ་ཅིག་སྟོན་དགོ་པས་ཟེར་ང་ཡང་ད་མར་ཆུ་ནང་འཛུལ་བའི་སྒང་ལས་ཐེངས་གཅིག་ནང་ཆུ་གང་སྟེ་མར་ཐིམ་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ནི་འདི་སྲོག་སྐྱབས་ཀྱི་སྨོ་ལགས་ཇེ་ཀེཊ་ལགས། ཏེ་ཨ་ནི་གྱོན་པ་ཅིན་ང་བཅས་ཀྱིས་མར་ཆུ་ནང་ཐིམ་མི་འགྱོ་ནི་མས་པ་ལགས། ཨ་ནི་ཅིག་གྱོན་དེ་ལས་མགུ་འདི་ཕྱེ་བཞག་ཨ་ནི་བཟུམ་སྦེ་ང་བཅས་ཀྱིས་མགུ་ཏོ་ལུ་ཞྭམོ་ཅིག་བཙུགས་འབདཝ་ད་ལུ་ཨ་ནི་འདི་མགུ་ཏོ་རྡོ་གུ་བརྡུང་རུང་ཏེ་ག་ནི་ཡང་མི་འབད་ནི་གི་ཨ་ནི་ང་བཅས་ཀྱི་ཏེ་ཨ་ནི་ཅ་ལ་ཅིག་མས་པ་ལགས། ཨ་ནི་འབད་ནི་འདི་གིས་ད་མགུ་འདི་ཕྱེ་ཨ་ནི་གྱོན་སྦེ་ཏེ་ང་ཡང་ཁོང་དང་གཅིག་ཁར་བླུག་དགོ་པས་ལགས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་བུ་ལུ་པེ་ཌལ་རེ་རེ་བྱིན་མི་འདི་ད་རིས་ག་ར་ང་བཅས་པེ་ཌལ་རེཕ་ཊིང་ལུ་འོངམ་ལགས། འདི་པེ་ཌལ་བོཊ་ཨིན་མས་ལགས། ཨ་ནི་འབད་ནི་འདི་གིས་པེ་ཌལ་རེཕ་ཊིང་ནང་འདི what we need, it's totally we need teamwork ལགས། མིང་འདི་སྦྲང་མི་ཆུ་ཟེར་སླབ་ཨིན་ལགས། ཏེ་རྫོང་ཁ་ནང་འབད་བ་ཅིན་མོ། ཏེ་ང་བཅས་ཀྱིས་འབད་བ་ཅིན་ཨ་མ་གོ་རེ་ལགས་འོང་ལགས། ལོ་ཀལ་ཨ་ནི་ནང་ཏེ་ཌའི་ལེཀཊ་འདི་ཨ་མ་གོ་རེ་ལགས། ས་གནས་ནང་འབྲུག་གི་ཆུ་ཆེན་བཞི་འཛོམས་སའི་གཙང་ཆུ་སྦོམ་ཤོས་ཅིག་འབདཝ་ལས་གྲུ་ནང་འཛུལ་ཏེ་འགྱོ་ནི་འདི་འདྲོག་སི་སི་ཅིག་སྦེ་མཐོང་དོ་ཡོདཔ་ཨིན་རུང་འགྲེམས་སྟོན་པ་ལུ་ལེགས་ཤོམ་སྦེ་ཉན་པའི་ཤུལ་ལས་གྲུ་ནང་འཛུལ་ནི་འདི་འདྲོག་ནི་མེད་པར་ཧིང་སྐལ་ར་ས་ལངས་ཏེ་དུས་ཡུན་ཐུང་ཀུ་ཅིག་ར་སྒུག་མ་ཚུགས་པའི་གི་ཚོར་སྣང་ཅིག་ཤར་ནི་འདུག། So your left leg ལགས, sorry, right leg ལགས, it should be under ལགས, one cylinder ལགས, front གི། རྒྱབ་ཁ་གི་ཨེང་གལ་འདི་ལོག་རྐྱབ་ཤོག་གོ་ལགས། ཨ་ནི་ནཱ་ད་རུང་ནཱ་བོ་ཏི་རི་བྱིན་ནི་ལུ་སཔོརཊ་འབད་ཤོག་གོ་ལགས། ཁོང་གིས་མ་པ་ལས་འགྱོ་མི་ཚུགས་ལགས། So usually ལགས, གའིཌ་གིས་ཀོ་མེནཌ་གསུམ་བྱིན་ནི་ཨིན་ལགས། ཏེ་གའིཌ་མེན་གའིཌ་འདི་ཁོ་རྒྱབ་ཁར་སྡོད་འོང་པ་ལགས། ཨ་ནི་ག་གའིཌ་གིས okay, team forward སླབ་ད་ལུ། Forward སླབ་ད་ལུ། You should ཏེ་རང་གི་བོ་ཌི་འདུག་མེན་ན་ལགས། རང་གི་ལགས་གཟུགས་གདོང་ཁར་འབད། ཏེ་ཨ་ནི་བི་ལེཌ་སླབ་མི་འདི་ལགས། བི་ལེཌ་འདི་ནང་ན་བཙུགས། རྒྱབ་ཁར་ད་འཐེན་འབག་ནི་ལགས། ལགས་གལ་སྲིད་ག་དེམ་ཅིག་སྦེ་ཆུ་ནང་ན་རེ་ཞིག་སྐབས་འཐེན་འགྱོ་ནི་གི་ཅཱནསི་ཡོད་པ་ལགས། ཧའི་ཅཱནསི་འཐེན་འགྱོ་ནི་གི་ཅིག wide swimming position ཟེར། ཨ་ནི་འདི་ག་དེ་སྨོ་ག་དེ་འབད་ནི་སྨོ་སླབ་པ་ཅིན་ཧེཌ་ལགས་མགུ་ཏོ་འདི་ཡར་ཁ་ཐུག། And you are two leg ལགས། མར། Down. ཡ་ལགས་སོ། ང་བཅས་འགྱོ་དོ་སྨ་རེ་ད་འབདན་ལགས། ད་གདོང་ཁ་ལུ་ང་བཅས་འབྲུག་གཉིས་དེ་ཅིག་ཡོད་པས་ལགས། ད་ཆུང་ཀུ་ཅིག་ཟེརཝ་ད་ལུ་ང་བཅས་འབྲུག་གསུམ་དེ་ཅིག་གཅིག་ཁར་འགྱོ་དོ་ལགས། ཨ་ནི་འབདཝ་ད་གདོང་ཁ་མི་13་དེ་ཅིག་རྒྱབ་ཁ་ལུ་མི་ཧ་ལམ་དགུ་བརྒྱད་དེ་ཅིག་འདུག་ལགས། ད་ག་དེ་སྦེ་ཡོདཔ་ཨིན་ན་མ་པ་ད་ང་བཅས་ཀྱི་འགྲེམས་སྟོན་པ་དེ་གིས་ལེགས་ཤོམ་སྦེ་ར་གསུངས་དེས་ལགས། ཉེན་ཁ་མེད་པའི་གི་སྒོ་ལས། ད་ཉེན་ཁ་ཡོད་ག་མེད་ག་དེ་ང་བཅས་ནཱ་ལས་མར་འགྱོཝ་ད་རྐྱངམ་ཅིག་ཞུ་ཚུགས་ནི་མས་ཟེར་ཞུ་ནི་ལགས། འབྲུག་ནང་གཟིགས་ཏེ་འགྱོ་བའི་ཚེ་ཁྲིད་ཀྱི་སྦེ་བཏང་ནི་མེན་པར་འཛིན་ཆ་གིས་དཀྲོག་སྟེ་འགྱོ་དགོཔ་ལས་འདི་ནང་གཟིགས་མི་ག་ར་གིས་གྲུ་བཏང་མི་གི་སྐད་ཆ་དང་བསྟུན་འཛིན་ཆ་འདི་དཀྲོག་དགོཔ་ཨིན་མས། ལགས་སོ། ད་མ་པ་ས་འགོ་བཙུགས་ས་འདི་འགོ་བཙུགས་ས་འདི་ཨ་ནི་ང་བཅས་ཀྱི་ཟམ་ཆུང་ཀུ་ཅིག་ཏེ་ལྟག་ལུ་ཡོད་པའི་ཟམ་ཆུང་ཀུ་འདི་ཏེ་དྲག་ཤོས་20་ཀ་གིས་རྐྱབ་གནང་མི་གི་ཟམ་པ་ཨ་ནཱ་ལས་མར་འགོ་བཙུགས་པས་ཟེར་ཞུ་ནི་ལགས། ཏེ་ཤུལ་ལས་རྐྱངམ་ཅིག་ཨ་ནི་གདོང་མར་གྱི་ཨ་ནི་ཟམ་པ་སྦོམ་འདི་ཤུལ་ལས་རྐྱངམ་ཅིག་ཏེ་རྐྱབ་ནུག་པ་ལགས། ད་ད་རིས་འབད་བ་ཅིན་ང་བཅས་གཞན་དང་མ་འདྲ་བའི་གི་སྤྲོ་བ་བྱུང་དོ་ཟེར་ཞུ་ནི་ལགས། ང་བཅས་ཀྱི་པའི་ལོཊ་ཟེར་གདོང་ཁར་ཏེ་ཉེན་ཁ་འདི་ཚུ་ག་དེ་སྦེ་ཡོད་ག་མེད་ག་བལྟ་ནི་གི་དོན་ལས་ཨ་མ་ང་བཅས་ཀྱི་ཆ་རོགས་ཅིག་གདོང་ཁར་འགྱོ་དོ་ཟེར་ཞུ་ནི་ལགས། ཨ་མ་ལགས་གཟིགས་ཤིག་ལགས། ཁྱེད་ནི་རྒྱ་མཚོ་ལ་ཕར་ཁ། ང་ནི་རྒྱ་མཚོ་ལ་ཚུར་ཁ། ལས་དང་སྨོན་ལམ་ཡོད་ན་རྒྱ་མཚོ་གུ་ལུ། འབྲུག་བཏངམ་ད་ཉེན་ཁ་སྦོམ་ཤོས་ར་ཆེ་ཤོས་ར་ཨ་ནི་ས་ཁོངས་ནང་ལས་ཕར་ཨིན་ལགས། གཟིགས་ཤིག་ལགས། གཟན་ཆས་འདི་མཉམ་གཅིག་སྦེ་དཀྲོག་མ་ཚུགས་པ་ཅིན་རང་འགྱོ་སའི་ལམ་བདའ་འགྱོ་ནི་མེན་པར་པད་ཀོ་གིས་ར་སྡོད་དོ་ཡོདཔ་ལས་ཨ་ནི་གཟན་ཆས་འདི་ནི་བཟུམ་མའི་འབྲུག་གི་ཁྲིའམ་ཨིན་ཟེར་རུང་ང་བཅས་ག་ར་གིས་ཚ་ངེས་བཏོན་ཏེ་གཟན་ཆས་འདི་གཅིག་ཁར་དཀྲོག་ནི་འདི་ཁག་ཆེ་བས། གྲུ་བཏང་སྟེ་འགྱོ་བའི་ལམ་བདའ་གཙང་ཆུའི་གཡས་དང་གཡོན་ལས་ཕར་རི་དྭགས་སེམས་ཅན་ཚུ་དཀྲོག་མི་ག་ཡང་མེད་པར་འབབ་ཕེ་ཏོག་ཏོ་སྦེ་སྐྱིད་ཉམས་སྐྱོང་སྟེ་མཐོངམ་མས། ང་བཅས་འགྱོ་སའི་ལམ་བདའ་སྐྱ་དཀར་གསེར་གྱི་མདོག་ཅན་དང་སྐྱ་དཀར་ཐལ་ལྕགས་ཚམ་ཅིག་འབད་མི་ལྷམ་པ་གཉིས་དེ་ཅིག་གིས་མ་ནས་ཀྱི་གླིང་གའི་ས་ཁོངས་ནང་འཛུལ་བའི་བསུ་བ་འབད་དོ་བཟུམ་ཅིག་གི་ཚོར་སྣང་ཡང་བྱུངམ་མས། ང་བཅས་རའི་འཇིག་རྟེན་པའི་རྣམ་རྟོག་ལས་སྐྱ་དཀར་འདི་ལམ་ཁར་ཆདཔ་འདྲཝ་ཅིག་འབད་བ་ཅིན་ཁ་རྗེ་བཟང་བའི་རྟགས་མཚན་སྦེ་བརྩི་དོ་ཡོདཔ་ལས་གླིང་ག་འདི་ནང་ང་དང་ངེ་གི་སྡེ་ཚན་ཚུ་ད་རེས་སེམས་ཅན་མ་འདྲཝ་ལེ་ཤ་ཅིག་ར་མཐོང་ཚུགས་པའི་གི་རེ་བ་ཡོད། ད་རེས་ཆུ་འཛོམས་ས་ལགས། ཏེ་ཕར་ལས་འོང་མི་འདི་ལགས་ཆུ། གྲང་མི་ཆུ། གྲང་མི་ཆུ། གྲང་མི་ཆུ་ལགས། འདི་སྦོམ་ཙམ་ཅིག་འདུག་པ་སྨོ་ལགས། ཏེ་ཨ་ནི་གཡས་ཁ་ཐུག་ལས་འོང་མི་འདི་ལགས། མང་སྡེ་ཆུ། མང་སྡེ་ཆུ་དང་ལྕམ་མཁར་ཆུ་སྨོ་ལགས། ལྕམ་མཁར་ཆུ། ཆུ་འཛོམས་ས་འདི་ཨ་ནཱ་ཨིན་མས་ལགས། པན་སྦང་ལས་དུས་ཡུན་དུམ་གྲ་ཅིག་འགྱོཝ་ད་མང་སྡེ་ཆུ་དང་ཀུ་རི་ཆུ་གི་གཙང་ཆུ་འཛོམས་ས་ལྷོད་དོ་ཡོདཔ་ལས་འདི་ཁ་ལས་ད་རུང་ར་ཧེ་མ་བ་ལྷགཔ་སྦེ་གཙང་ཆུ་འདི་སྦོམ་འགྱོ་བའི་ཐོག་ཁར་གྲུ་བཏང་འགྱོཝ་ད་ཧིང་སྐལ་ར་སྤྲོ་བ་སྦོམ་འདུག། ད་ནཱ་ལས་མར་བསྐྱོད་དེ་གི་སྦེ་ང་བཅས་ཀྱིས་ད་ ཁོངས་བཀག་དམ་ཡོད་པའི་གི་ས་ཁོངས་ནང་ན་འཛུལ་ནི་གི་འཛུལ་ཐབས་མ་ཆོག་པའི་གི་ས་ཁོངས་མེན་པ་ལགས། ཏེ་ག་ཅི་སྨོ་ཟེར་བ་ཅིན་མ་ནཱ་སྐྱིད་འདི་ང་བཅས་རྒྱལ་ཡོངས་གླིང་ག་ཏེ་ཨ་ནི་འབད་ནི་འདི་གིས་སེམས་ཅན་འཁྱམས་སྡོད་སའི་གི་ས་ཁོངས་ངོ་མ་ཅིག་ཨ་ནི་འབད་དོ་ལགས། ཏེ་ཨ་ནི་ལས་ཕར་ཚུར་ཁ་ཐུག་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་གྱི་ལམ་ཅིག་འདུག་པ་སྨོ་ལགས། སྣུམ་འཁོར་ལམ་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་10་ཐམ་དེ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ཏེ་ཨ་ནཱ་ལས་ཕར་མི་འདི་ཚུ་རྒྱུན་འགྲུལ་འཐབ་སྟེ་གི་སྦེ་སེམས་ཅན་བལྟ་མི་དང་བྱ་པ་བལྟ་མི་ག་ཅི་ར་འབད་དེ་འབད་ས་ཅིག་ཨ་ནཱ་ལས་འཛུལ་མ་བཏུབ་ཅིག་གུ་ཚུར་ཁ་ཐུག་མེད་པའི་གི་ལོ་རྒྱུས་མས་སྨོ་ལགས། ཆུ་ཚོད་འབད་བ་ཅིན་ཆུ་ཚོད་སྐར་མ་32་ཅིག་འགྱོ་དོ་སྨོ་ལགས། ཨ་ནི་འབདཝ་ད་ལུ་ཉེན་ཁ་ཆེ་བའི་གི་ས་གོ་འདི་ག་ཏེ་ཡང་མ་མཐོང་ལགས། ཏེ་ང་བཅས་ནཱ་གཟིགས་རྒྱུ་ཅིག་འབད་བ་ཅིན་ཨམ་སྲུ་འདི་བཟུམ་མའི་ཕོ་རྒྱས་རྐྱངམ་ཅིག་མ་ཚད་པར་ང་བཅས་ཨ་ལོ་འདི་ཚུ་ཡང་ཡོད་པས་ལགས། ཨ་ནི་འབདཝ་ད་ལུ་ཉེན་ཁ་ཅིག་མིན་འདུག་ཟེར་ཞུ་ནི་ལགས། གྲུ་བཏང་འགྱོ་བའི་སྐབས་པན་སྦང་ལས་ཕྲང་ཕྲང་ས་ར་མ་ནཱས་ཁ་ཐུག་ལུ་འགྱོ་ནི་མེན་པར་ཁྲལ་ཁྲལ་ར་གྲུའི་ཕྱི་ཁར་ཐོན་ཞིནམ་ལས་མཐའ་འཁོར་གནས་སྟངས་དང་འབྲེལ་བ་འཐབ་སྟེ་བཟའ་ནི་འཐུང་ནི་ཡོད་རུང་དགའ་སྤྲོའི་ལོངས་སྤྱོད་དེ་འགྱོ་ནི་གི་གོ་སྐབས་འདུག། ད་ང་བཅས་ནཱ་ཡར་འོངམ་ད་ལུ་ལགས། ད་ལམ་ང་བཅས་ཀྱི་ཆུ་གི་གཡས་དང་གཡོན་ལས་ཕར་ཡང་ཤིང་འདི་ཚུ་ཡང་ག་ནི་བ་འཇའ་ཆི་ཐོབ་མས། ཏེ་བར་ན་ལས་ཕར་ཡང་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ཆར་ཅིག་སྐད་རྐྱབ་ཞབས་བྲོ་འཐེན་སྦེ་ལགས། སྨོ་ཁྱོད་ག་དེ་སྦེ་སྤྲོ་བ་བྱུང་དོ་ག་ད་རེས། ཨིན་ན། ཨ་ནི་འདི་བྱ་སྒོ་ཟེར་སླབ་མི་འདི་ཨིན། འབྲུག་ལུ་འབད་བ་ཅིན་བྱ་སྒོ་ལྷམ་པ་མ་འདྲཝ་བཞི་དེ་ཅིག་ཡོདཔ་ལས་ག་ར་མ་ནཱས་ཀྱི་གླིང་ཀ་ནང་མཐོང་ཚུགསཔ་ཨིན་མས། བྱ་སྒོ་སྦོམ་ཤོས་འདི་དེ་སྦེ་བལྟ་བའི་སྐབས་གཟི་བརྗིད་ཆེ་ཏོག་ཏོ་སྦེ་མཐོངམ་མ་ཚད་བྱ་འདི་གི་མཆུ་ཏོ་དང་གཤོག་པ་དེ་ལས་མཇུག་མ་ཚུ་ལུ་བལྟཝ་ད་ག་ནི་བ་མཛེས་འཇའ་དང་ལྡནམ་སྦེ་མཐོང་ནི་འདུག། པན་སྦང་ལས་རྒྱལ་མཚམས་ཁ་ཐུག་ལུ་འགྱོཝ་ད་གཡས་གཡོན་ལུ་ཡོད་པའི་རི་དེ་ཚུ་ཡང་ཐུང་སུ་ཐུང་སུ་འགྱོ་ས་མཐོངམ་ལས་རྒྱ་གར་གྱི་ས་མཚམས་ཁར་ལྷོད་པའི་རྟགས་མཚན་ཅིག་འོང་ནི་མས། ད་རིས་ང་དང་ངེ་གི་སྡེ་ཚན་ཚུ་གཙང་ཆུའི་གཡས་གཡོན་ལས་སེམས་ཅན་མ་འདྲཝ་ལེ་ཤ་བལྟ་ནི་གི་གོ་སྐབས་ཐོབ་ཅི། དེ་སྦེ་གོ་སྐབས་ཐོབ་མི་འདི་ད་ཅི་སྐྱ་དཀར་ལྷམ་པ་མ་འདྲཝ་གཉིས་དེ་ཅིག་ལམ་ཁར་ཕྱད་ནི་འདི་གིས་ང་བཅས་ཚུ་ཁ་རྗེ་འབག་འབག་འོང་ནི་ཨིན་མས་ཟེར་མནོ་བསམ་བཏངམ་མས། ང་བཅས་ལམ་འགྲུལ་འབད་དེ་འགྱོ་བའི་སྐབས་སེམས་ཅན་གྱི་གྲས་ལས་མཇུག་ར་གླངམོ་ཆེ་དང་མ་ཧེ་གཉིས་མཐོང་ཅི། ས་ཁོངས་ནང་འགྱོ་བལྟཝ་ད་མ་ཧེ་མོ་ཚུ་མང་ཤོས་ར་ཕྱུ་གུ་དང་གཅིག་ཁར་ཁྱུ་སྦེ་སྡོད་ས་མཐོངམ་ཨིན་རུང་མ་ཧེ་ཕོ་ཚུ་འབད་བ་ཅིན་མང་ཤོས་ར་རང་རང་སོ་སོ་སྦེ་ཕོ་རྐྱང་གི་ཐོག་ལས་འཁྱམས་སྡོད་པའི་གི་ལོ་རྒྱུས་ཨིན་མས། མ་ནས་ཀྱི་གླིང་ཀ་ནང་འབད་བ་ཅིན་གླངམོ་ཆེ་དང་མ་ཧེ་མཐོང་ནི་འདི་དཀའ་ངལ་སྦོམ་ཅིག་མེན་པའི་གི་ལོ་རྒྱུས་འདུག། སེམས་ཅན་འདི་ཚུ་བལྟ་ནི་གི་རེ་འདོད་རེ་ཡོད་པ་ཅིན་ས་ཁོངས་འདི་མ་ཧེ་དང་གླངམོ་ཆེ་ཚུ་འཁྱམས་སྡོད་པའི་གི་ས་ཁོངས་ངོ་མ་ཅིག་ཨིན་མས་ཟེར་ཞུ་ནི། Yeah, yeah, swimming interest here. Stop. པན་སྦང་ལས་དུས་ཡུན་སྐར་མ་40་དེ་ཅིག་གྲུ་ནང་འཛུལ་ཏེ་འོངམ་ད་མ་ནས་ཀྱི་རི་དྭགས་སྲུང་སྐྱོབ་འབད་སའི་ས་ཁོངས་ནང་ལྷོདཔ་མས། ང་བཅས་འགྱོ་སའི་ལམ་ཁར་རི་དྭགས་སྲུང་སྐྱོབ་ཀྱི་ལས་བྱེདཔ་འདི་ཚུ་ཡང་སེམས་ཅན་ལྟ་རྟོག་འབད་ནི་གི་དོན་ལུ་ཁོང་ཡང་གྲུ་བཏང་སྟེ་གིས་སྦེ་སྐོར་ར་རྐྱབ་ས་མཐོངམ་ཨིན་མས། གྲུ་བཏང་སྟེ་བྱ་དང་སེམས་ཅན་ཚུ་རྣམ་པ་སྣ་ཚོགས་ལྟདམོ་བལྟ་སྟེ་སེམས་བག་ཡངས་ལུ་ཤོར་ཏེ་སྡོད་པའི་བར་ན་ར་ང་བཅས་ཀྱི་སྤྲོ་བ་ཅན་གྱི་ལམ་འགྲུལ་འདི་རྫོགས་སོ་ནུག། མ་ནས་ནང་འོངམ་འདྲཝ་ཅིག་འབད་བ་ཅིན་ནི་བཟུམ་སྦེ་ཏེ་མ་ནས་ནང་ཡོད་པའི་གི་ཆུ་གི་ཐོག་ཁ་ལས་ཕར་གྲུ་བཏང་སྟེ་གིས་སྦེ་འོང་ནི་འདི་ག་འབད་དེ་འབད་ས་ཅི་རུང་ཐུགས་ལས་ཡལ་མ་སོང་ཟེར་ཞུ་ནི། ང་ནི་གནམ་མེད་ས་མེད་སྤྲོ་བ་བྱུང་ཡི། ཀ་ཅ་ནག་ཏ་ཧ་ལ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ཀྱི་ལོ་ལྟར་ས་ཁྲལ་དང་གོང་ཁྲལ་འདི་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་10པའི་སྤྱི་ཚེས་15ཚུན་བསྡུ་ནི་ཨིནམ་ལས་དགེ་བསྙེན་རྒེད་འོག་ནང་ས་ཆ་ཡོད་མི་ཚུ་གིས་གོང་གི་ཚེས་གྲངས་ལུ་རང་སོའི་ཁྲལ་ཚུ་བཏབ་དགོཔ་དང་གལ་སྲིད་ཁྲལ་ཚུ་དུས་ཚོད་ཁར་མ་བཏབ་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་ངོས་ལེན་འབད་ནི་ཨིནམ་ལས་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་དང་གཅིག་ཁར་17663458དང་དམངས་མི་དང་གཅིག་ཁར་17644957གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལའོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་བའི་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་ཏེ་བླུགས་གི་ཟ་ཟ་བའི་ཨ་ནི་གིས་ང་ན་འབད་མ་ཚུགས། འདི་ཚེ་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་ཏེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞིན་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནམ་ལས་ཐོབ་པས་ཨ་ནི་ཏེ། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར། མིག་ཏོ་ཐོན་ས་ས་ཟ་ཤིག། ང་འབག་འཐོན་འོང་། ཝའི་དྲག་དྲག་མས་ངེའི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོནམ་དང་གཅིག་ཁར་176 དང་776དང་77361135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྨན་ལྗོངས་དགའ་སྐྱིད་ལྡན་པའི་ལོ་ཐོག་རིན་ཆེན་ས་གཞི་དེ་ལས་སྐྱེས། རང་གི་གཟུགས་ཁམས་རང་གི་ནོར་བུ། བཟའ་བའི་བཞེས་སྒོ་ཐུགས་ཁར་བསྣམས་ཏེ་རང་གཞན་ཕན་པའི་མཐུན་རྐྱེན་བཞེས། མཁྱེན་ལྡན་ཡོངས་ཀྱིས་ནམ་ར་འབད་རུང་བྷུ་ཊཱན་ཨོར་གེ་ནིཀ་མརཀ་འདི་གཟིགས་དགོཔ་ཨིན། ཐོན་སྐྱེད་ཚུ་ལུ་བྷུ་ཊཱན་ཨོར་གེ་ནིཀ་མརཀ་ཡོད་པ་ཅིན་ཐོན་སྐྱེད་འདི་རང་བཞིན་བདེན་ཁུངས་ངོ་སྦྱོར་འབདཝ་ཨིན། ང་ལུ་ཕན་པའི་ཁྱོད་ལུ་ཕན་པའི་འབྲུག་མི་ཡོངས་ཀྱི་མ་འོངས་པ་བྷུ་ཊཱན་ཨོར་གེ་ནིཀ་མརཀ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་གྱི་ལམ་ལུགས་བསྒྱུར་བཅོས་འབད་དོ་ཡོད་མི་དང་འཁྲིལ་འབྲུག་ལྟ་བཤལ་ཚོགས་སྡེ་གིས་ངོ་སྦྱོར་འབད་ཡོད་པའི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་ཕྱི་དངུལ་རྩིས་ཁྲ་ལག་ལེན་འཐབ་ཆོག་ནི་ཨིན་མས། དེ་གི་དོན་ལུ་སྤྲོ་བ་ཡོད་མི་ལྟ་བཤལ་ཚོང་ལས་དང་ཟ་ཁང་ཚུ་གིས་རང་སོའི་ཞུ་ཡིག་ཚུ་གནང་བ་སྤྲོད་ཡོད་པའི་དངུལ་ཁང་ཚུ་ནང་བཙུགས་གནང་ཟེར་ཨིན་མས། ཕྱི་དངུལ་རྩིས་ཁྲ་ལག་ལེན་འཐབ་པའི་སྐབས་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་ལུ་གནས་དགོཔ་དང་ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་forex@rma.org.bt དང་ཀླད་ཀོར་2323111 ཡང་ན་ཀླད་ཀོར་2323225གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo, this is the English news. I'm Chonusuk Selden. In the headlines. His Majesty meets with Indian Prime Minister Narendra Modi in Delhi en route to the United Kingdom. Years of planning to develop workshop at Khuruthang in shambles as Thromde struggles to find site for relocation. And man in custody for killing his wife. His Majesty the King arrived in Delhi today and met with the Prime Minister of India, Shri Narendra Modi. His Majesty will be traveling onward to the United Kingdom with Her Majesty the Gyaltsuen to attend the state funeral of Her Majesty Queen Elizabeth II. His Majesty the King arrived in Delhi today and met with the Prime Minister of India, Shri Narendra Modi. Prime Minister Modi received His Majesty at his official residence at 7 Lok Kalyan Marg. His Majesty and Prime Minister Modi discussed issues of mutual interest and reaffirmed the commitment and friendship that has defined the special and exemplary relations that exist between Bhutan and India. While in Delhi, the Foreign Secretary and senior officials of the Indian government called on His Majesty the King. Phub Kim, BBS News. Back in the country, the people of Zamlithang Chiwog at Gosar Ling Gewog in Tsirang have been proposing for a road to connect Gosar Ling Primary School and the Chiwog since 2015. Years into the plan, the residents only have a half-cleared road. The Gewog administration couldn't acquire clearance from private landowners to complete the road construction. Now the road has become a cause of disagreement between the Gewog administration and people of the Chiwog. Some of these children may not have to walk to their school once the road construction works complete. After acquiring clearance from the nearest road point, the Gewog administration started constructing the road, which is about 1 kilometer towards the school, last year. But after clearing half the road, the construction was halted due to clearance issue. Following that, the Gewog administration changed the road alignment and constructed a road for a few households nearby. And this came as a disappointment for the residents of Zamlingthang Chiwog, who have been longing for a road towards the school for years. Frustrated with the Gewog's decision, one of the landowners who gave a portion of his land for the road construction blocked the road in July this year. The landowner said the Gewog failed to construct the road till the school as promised. The Gup called me here and asked me to give some portion of my land for the road construction, and I agreed to it since the Gup told me that the road is for the school. But later, I found out that the road is constructed in a different location for a few private households. The Gewog administration should have informed us if there was no budget for the school approach road. The unresolved issue has left the road underutilized. The residents say constructing a road will ensure a safer route for the school-going children of Lower Gosarling. The Gewog should have given priority to the school because the facility should fulfill the needs of the public. But the Gewog couldn't do that. We are not happy with the Gewog's decision. The Gewog engineers also told us that the initial road survey was done for the Gosarling Primary School. He told us the road was not constructed as per the survey. It is not like we are unhappy for the three households to get the road connectivity, but the Gewog failed to give preferences to the school. We didn't bother about spending budget for the road, thinking that it would benefit our school-going children. Our former Chiwog Tshogpa told the public that the road will be constructed for the school as per the survey, but later the Gewog administration has changed the road alignment without even consulting with the public. The Gewog couldn't construct the road beyond this private land after the landowner declined to give clearance. This has further confused the residents, who say the landowner initially gave clearance when the road construction project was in the planning phase. I feel there are two laws even within the Gewog. This is because for some, the Gewog administration sought clearance when the construction is already halfway. On the other hand, the Gewog hesitates to continue the road construction through private land, although the landowner has already given the formal approval. We are not happy with the decision. BBS reached out to the landowner for comment. Meanwhile, the Gosarling Gup, who refused to come on camera, said the public allegations are baseless. The Gup said the Gewog couldn't construct the road till the school after six landowners in Pelrithang Chiwog and one in Upper Zamlingthang refused to give clearance for the road construction. However, the Gup said discussions are ongoing with the landowners and that road construction will resume soon if everything goes well. The Gup said the Gewog has allocated budget in this financial year and the remaining works will be completed within a few days. Today, the school has a road connection from Pelrithang Chiwog, but it becomes unusable during summer. For Pema Tshewang in Tsirang, Samten Dolkar, BBS News. In Punakha, the automobile workshops in the town have been left in a pickle following the recent Dzongkhag Tshogdu meeting. After years of planning and preparation to develop the workshops in Khuruthang town, plans have now changed, and the Thromde office is instead looking to relocate them. The problem doesn't end here, with the Thromde office unable to find a suitable site for the relocation. There are currently five automobile workshops at the site, offering various services to the people. One major complaint customers have is the scarcity of vehicle spare parts. ཏེ་ནཱ་ལུ་འདི་ཅ་ལ་མ་པ་ལས་མི་ཐོབ་པས་ལགས། ཏེ་ཅ་ལ་གི་ཅ་ལ We can't get any vehicle parts from the workshops here. We have to place the order and wait for the parts to arrive. Sometimes it takes months, but we have no option but to wait. It is difficult if you have to pay loans. ཏེ་ལོན་འདི་ཚུ་བཏབ་ནི་གི་ལུ་ཡང་གནམ་མེད་ས་མེད་ཐོ་ཕོགཔ་མས་ལགས། དཀའ་ངལ་འདུག་ལགས། སར་ཀ་རི་བཟོ་བའམ་དང་མེ་ཀ་ནིཀ་དཀའ་ངལ་འདུག། ཏེ་ There are not sufficient mechanics in the workshops, and then we can't get any of the spare parts here. We either have to go all the way to Lobesa or to Thimphu looking for the parts. And if your vehicle isn't working, then we have to look for a ride or find a taxi. So it is time consuming and very inconvenient. མ་པ་ལས་མི་ཐོབ་པས་ལགས་སར། དཀའ་ངལ་ཨམ་ཅིག་འདུག་ལགས་སར། The workshop owners said they are unable to stock up on the vehicle parts since they do not have proper structures. Permanent नदिएको कारणले गर्दाखेरि Since we do not have proper permanent structures, we are not able to stock up on all the required spare parts. The customers also complain all the time. They have to travel all the way to Lobesa to get the spare parts. So we have not been able to run our business properly as well. गर्दाखेरि, अन्त त्यही कारणले गर्दाखेरि अहिले हामीले अब राम्रो प्रकारले बिजनेस रन गर्न सकेको छैन। The workshops were constructed on state land in 2012, and the owners were given a 10-year lease. A few years before the expiry of the lease contracts, they went to the Thromde office with their plans to develop the workshops and asked for a longer extension. The office agreed to extend the lease by 30 years. Owners say they then started preparing the building designs, which also got approved. But just as the construction works were about to start, the Thromde told them to wait. The Dzongkhag administration had written to the Department of Culture under the Home Ministry seeking the permission for the workshop constructions since the town is located near the Dzong. But the department instructed the office to relocate the workshops since it is located right next to the entrance of Khuruthang, affecting the town's appearance. The issue was also discussed during last year's DT, and a letter was sent to the department, which responded recently with the same instructions. During the DT meeting last month, the House decided to relocate the automobile workshops to another location. We are still looking for an appropriate area to relocate the workshop area. However, I'm not sure if we can find such a place because we don't have any land. Up north, we have the river, and in the south, we have the Wangdue district. With officials unsure of a proper place for the relocation, it looks like the problems for both car workshop owners and residents will continue for some time. For Changa Dorji in Punakha, Kalzang Choden, BBS News. In crime stories, the police in Womrong, Trashigang have detained a man from Lumang Gewog for allegedly killing his wife last evening. The suspect in his 40s surrendered himself to the police. According to his confession to the police, he took his wife about 100 meters from their home and beat her to death. The crime was supposedly fueled by extramarital affairs. Police are investigating the case. And the Office of the Attorney General has appealed to the High Court concerning a case of an attempted rape of a pregnant woman. According to sources, the office is seeking compensation for the woman. The Thimphu District Court last month sentenced 36-year-old Jigme Tshering to 2.5 years in prison for attempted rape of a pregnant woman. The Thimphu District Court did not find the convict liable to pay gao or compensation. According to the judgment, this is because Jigme Tshering had attempted to rape and no sexual intercourse had taken place. For the attempt to commit a crime, he was sentenced in accordance with the penal code. The crime was committed in July last year. According to court papers, Jigme Tshering followed the woman, who was then almost 9 months pregnant, to her home. He then forced himself inside the woman's house as she was unlocking the door and attempted to rape her. Jigme Tshering earlier claimed that he was at her house with her consent. He claimed that she asked 10,000 ngultrum from him if he wanted to have sex, and when he could not give the money, she threatened to report him to the police. However, the court found him guilty of attempted rape based on the statements and evidence submitted by the parties. Jigme Tshering was arrested by police on 17th July last year and was out on bail in September. While the court ordered him to serve the remaining prison term, he can also pay instead of the prison term. Kinley Dem for BBS News. In international news, heavy flooding in Thailand is taking a toll on the country's tourism industry. The impact of flooding in 21 provinces is expected to slow tourism in the third quarter and corporate travel in particular. According to Thai media, the delayed trips due to the flood might cause congestion in the final quarter. The Tourism Authority of Thailand's governor said the third quarter was normally the peak time for corporate trips, as hotel prices during the season were remarkably low. According to the Tourism Authority of Thailand's risk assessment, heavy rainfall has burdened floodwater drainage, which hampered travel in many parts of the country. For North Thailand, if downpours mostly occur in areas that have reservoirs to contain water flow, the impact might be minimal as dams still have the capacity to absorb the downstream flow. However, the region still needs close monitoring as it is forecast to receive more rain in October. The northeast and the south still have to be cautious about possible flooding this month. From January to August, the country generated more than 500 billion baht from domestic tourism. According to media reports, the Tourism Authority remains confident to achieve the target of 160 million domestic trips, which will generate a revenue of more than 600 billion baht, mainly driven by a robust market in the fourth quarter. Samten Dolkar, BBS News. In the latest development on the war in Ukraine, Ukrainian officials said they're targeting towns in the eastern Donbas region after making a series of gains in their rapid counter-offensive. According to media reports, in recent days, Ukraine's army reclaimed to retreat. Ukrainian President Zelensky said his forces were fortifying their hold over 8,000 square kilometer of retaken territory in the Kharkiv region. US President Joe Biden said Ukraine had made significant gains. While Russia still controls around a fifth of Ukraine's territory, towns in Donbas that fell early in the war are now under threat from Kyiv's advancing forces. After failing to capture cities across the country, including the capital Kyiv, Russia has been focusing on the Donbas, parts of which were already under the control of Russian-backed rebels before Russia launched its invasion this year. In other areas, Ukrainian forces are said to have reached the Russian border and reportedly captured two towns. BBC reported that it was unable to verify the precise scale of Ukraine's gains, but Ukraine's president visited one of the towns in the Russian border captured by the Ukrainian forces. Russia has admitted that its forces have moved out of some eastern towns, but refused to call it a retreat, instead insisted that its forces are regrouping. Kinley Dem for BBS News. A reminder of the headlines. His Majesty meets with Indian Prime Minister Narendra Modi in Delhi en route to the United Kingdom. Years of planning to develop workshop at Khuruthang in shambles as Thromde struggles to find site for relocation. And man in custody for killing his wife. In the weather forecast from the National Center for Hydrology and Meteorology, the next two days will be mostly cloudy with moderate rain over southwestern parts of the country. The rest of the places can expect light rain. And on Friday, the weather is expected to be partly to mostly cloudy with light rain across the country. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Royal Monetary Authority of Bhutan notifies, in line with notice inviting tender for the supply of computer and accessories and office equipment for the financial year 2022 to 2023, that there are few changes in the specification under Category 1. Serial number 1 laptop, serial number 3 desktop set, and serial number 4 desktop set 27 inches. Interested bidders are not required to quote for MS Office for above mentioned item, as it is given separately under Category 1, serial number 8. For further information, please call 02323111 or extension number 102 during office hours, and the updated bidding documents can be downloaded from their website www.rma.org.bt. The Bhutan Cricket Council Board invites eligible consulting firm to prepare a detailed project report for the Ramaland Cricket and Shooting Centre of Excellence in Thimphu. The tender documents can be collected from the Administration and Finance Department from 16th of September to 26th September 2022 during office hours. Sealed conceptual and financial proposals shall be submitted within 16th of October 2022 before 12 noon, and it will be opened on the same day at 2 p.m. in the presence of the bidders and the bidding committee. Bidders must submit their design drawings on the opening day. The 3D contour map will be made available to eligible consultants for reference and further development of the 3D map. For details, please contact Ms. Dechen Tshomo at 17925451 during office hours or email at diyun606@gmail.com. Subsequent to the earlier notification regarding African swine fever, the Ministry of Agriculture and Forest informs the general public that there are reports of ASF associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, Call toll-free number 1555 or 1244 to report any pig sickness or deaths. Livestock, PAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Royal Monetary Authority of Bhutan notifies that with the change in the tourism system for 23rd of September 2022, tour operators and hotels certified by TCB shall be permitted to open and maintain FC accounts. In this regard, interested TCB certified and validated tour operators and hotels may submit your applications for the FC accounts with the authorized banks. Kindly note that the operation of such FC account will be subjected to the foreign exchange rules and regulations, FC account terms and conditions, and any amendments thereto. For further clarification, please email at forex@rma.org.bt or call 02323111 or 02323225. The Kurichu Hydropower Plant Druk Green Power Corporation Limited notifies that they shall be carrying out reservoir lock flushing from 1 a.m. to 5 p.m. on 15th of September 2022. During that period, to avoid any untoward accident to people and domestic animals, the general public is requested to refrain from going near or along the downstream of Kurichu Hydropower Plant Dam and the empty reservoir. The Kurichu Hydropower Plant Druk Green Power Corporation Limited shall not be held responsible for any mishaps arising from non-compliance to this announcement. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's landmass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. Scientific management of forest, started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the Forest Department in the 1950s and subsequently with the enactment of the Forest Act in 1969, this gave a scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts and legislations, including the Forest and Nature Conservation Act of 1995, then the Forest and Nature Conservation Rules of 2006, and also we base most of our forest management technical guidelines are used from what we call the Forest Management Code of Bhutan. But all of these forests are managed based on these legislations and guidelines and technical code. Today, in the face of climate change, the forestry sector is projected to be the single largest sector playing a major role in mitigation of adverse impacts of climate change. In future, we have a lot of actually, you know, potential in our forest to tap on the green technologies that is coming forward. So that is one area that we need to pay attention to it. We have a number of international commitments to actually fulfill the carbon neutral commitment that we have made at the Conference of Parties of United Nations Framework Convention on Climate Change. So we have a mandate to maintain 60% forest cover for all times to come. Hence, sustainable forest management in Bhutan is aimed at achieving the dual objectives of making resources available to the public without compromising the constitutional mandate and to maintain at least 60% forest cover for all times to come. But this should be a collective effort. You know, lead role can be played by the Department of Forest. With our experience, with the scientific knowledge, we can really guide our community members, business community, you know, all sections of society, how to harvest sustainably. But at the same time, I think it's important for all other sectors to recognize the value of the forest that is providing to the nation. The department also plays a very important role in conservation, protection, and sustainable use of varied forest resources, besides committing to empower rural communities through massive community involvement in the management of forests. The Department of Forests and Park Services, as of now, functions directly under the Ministry of Agriculture and Forests. At the field level, there are 12 territorial divisional forest officers and nine park managers who are responsible for carrying out all the developmental activities related to forestry subsector. At the Dzongkhag level, there are 20 Dzongkhag forestry officers who look after the extension activities. At the central level, the director is technically assisted by seven functional divisions, out of which the Forest Resources Management Division is mandated to sustainably manage the forests of Bhutan. We have also roughly about 5.5% of the country under a system of what we call forest management units. We also have roughly about 2% of the country under a network of community forests. As of now, recently we inaugurated the 500th community forest in Bhutan. We also have what we call local forest management areas. And if you look at all these management regimes, these are all managed under a set of strict technical guidelines. This division is also meant to fulfill the basic goal of the forest policy, meeting long-term needs of the people for wood and other forest products by placing all the country's production forest resources under sustainable management. Accessibility is a big, actually, you know, challenge because of mountain, you know, gorges and these things. For these reasons, we are not really able to, you know, scientifically document what we have and where we have. Prior to the 1950s, use of forest resources was based on traditional rights and knowledge. The enactment of the Forest Act in 1969 laid the legal foundation for scientific management of forests. The value of this biodiversity and not forgetting about the medicinal value that we have. And we have many more to explore. As of now, we do not have a detailed study, what is there, how much is there, and this is important for us to know. If we know these things, then the management becomes easy. From that perspective, biodiversity is another important area that we need to pay attention in our forests, because we believe more than 60% of biodiversity is in the forest areas. And another area we talk about is evaluation of ecosystem services. Today, Bhutan has about 51.44% of the country's area under protected area system, including the biological corridors and the Royal Botanical Park. Bhutan also has more than 439 community forests scattered over the country for effective management of the forest area by the community. Decentralization policy becoming very active in the early 90s, the forest department also decentralized actually many forestry activities to the local government. The management of such a vast expanse of resource and forest cover in the country cannot be done by a small group of people in the department. And so we foresee a lot of opportunities to collaborate with local authorities, hand over responsibility to the communities, NGO and private sector for the management of our resources la. The Department of Forests and Park Services has at present identified 19 forest management units and five working schemes. Forest management units, actually, it's a designated area where we do scientific management and to sustainably manage the forest resources in order to make the timber available to the public easily, and then also to make it affordable. Areas which are more than 4,000 hectares are considered as forest management units, and then it depends upon the size of the area, whether the area has the potential to supply timber, commercial timber or not. An agrarian country, most of the Bhutanese people are dependent upon the forest for their basic use of firewood, timber, non-wood forest produces, and other purposes. However, with major developmental activities taking place, demand for commercial timber has grown at an escalating rate. As a result, forest areas are identified within the country as FMUs and working schemes to cater to the needs of the people without undermining their conservation benefits. In nature function, we look at wildlife, and if there are any corridors in the FMU, we also have some provisions for protection of that corridor. In social function, we sometimes look at local water supply, for example. If the people have their water source from one of the areas within the FMU, then we have certain provisions to protect that. In that case, we keep a buffer of about 30 meters or 100 feet on either side of the water source. Hence, sustainable forest management in Bhutan is aimed at achieving at least 60% forest cover for all times to come. The first thing that we do in planning is, like, the identification of a particular area, whether that is feasible for opening an FMU or not. And then we carry out a reconnaissance survey, which in simple terms we also call it a feasibility study. We look at the area from an economic point of view, first of all. Then secondly is the is environmentally friendly or not, like, have any adverse effect on the environment as such or not. So we also look at that. The third thing that we look at it is the the social opposition, whether the people have any, you know, disagreement over opening FMU in that particular area. After the reconnaissance survey, we come up with a concrete plan. Then after that, we do carry out a forest inventory. And then based on that, the planner divides the FMU area into blocks and compartments and sub-compartments for easier management. Supported by the results of the management plan, they prepare operational plans and macro-level planning, that is more quantitative information on potential forest resources. When we prepare a plan for 10 years, we also have operational plans, which is prepared for 2 years. It's a 2-year rolling plan. The operation for 1 year will be in detail about, I mean, all the operation to be carried out in a year will be reflected in detail in the operational plan. And the operational and the activities which have to be carried out in the subsequent year will also be there in the operational plan. That is why I said it is a 2-year rolling plan. The NRDCL is the authorized agency directly responsible for implementing the forest management plans prepared by the department. We are primarily responsible for harvesting of forest resources in a very scientific manner. And also, we prepare annual operational plans based on the management plan in consultation with the Department of Forest and also involving the local people who are settled within the forest units. The main activities that the NRDCL implements as a part of the implementation of the management plans are timber harvesting, transportation of timber from the forest to depots, reforestation, marketing of timber and other forest products. Moreover, the NRDCL also undertakes the operational activities outside FMUs and working schemes like clearing of trees for road widening, power transmission lines, and pressing sanitation operations as per conditions and urgent requirements for the general public. Each and every activity that is being prescribed in the management plan has to be followed strictly by the NRDC. The management of forest is getting complex due to increasing population pressure and the issue of centralized versus decentralized control of these forest resources. For effective management of forest and also with Bhutan's commitment to remain carbon neutral, a national forest inventory was a must. National inventory is a must because it is not only aimed at gathering timber and forestry data as was conventionally done, but this current national inventory is also measuring a lot of other parameters, including about medicinal plants, about non-wood forestry products, about wildlife, and more importantly, we are assessing the national forest carbon stock. And these are data not only required for our own use, but also as international negotiation or international purposes. Even in the commercial harvesting areas of the conifer zone, logging debris provide a breeding ground for the spruce beetle, the major forest pest in the conifer zone. The bark beetle is a very small insect, in fact, maybe not more than 5 millimeters in length. And we have two species in Bhutan. The first one is Ips schumannihofferi, which affects blue pine and spruce trees. And then another is Ips longifolia, which affects chir pine. And recently, we had one in Selela. That was in 2012. པི་རི་ཝེན་ཤཱན་འདི་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ག་ར་བརྡབ་སྦེ་སྨོ་ལགས། བརྡབ་ཞིནམ་ལས་ཏེ་པགས་ཀོ་བཤུབ། པགས་ཀོ་བཤུབ་ཞིནམ་ལས་ཡང་མེ་བཏང་། ཡང་རྩྭ་གི་དོང་ནང་ར་བཙུགས་དགོ་ལགས། ག་ཅི་སྨོ་ཟེར་བ་ཅིན་ཤིང་ཨ་ནི་འདི་འཛག་ཚརཝ་ཅིག་ཤིང་ཁ་སྤོ་འགྱོ་འོང་ལགས། ཨ་ནི་གི་སྤུ་ར་ནང་ལས་སྤོ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མཐའ་མ་མཐའ་མ་ཡོད་མི་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་ཅིག་སྦེ་ཅེཀ་རྐྱབ་སྦེ་འདི་ཚུ་བརྡབ་སྦེ་འབད་དགོ་ལགས། Methods used by rural people are also quite poor, since simple conversion methods result in a high percentage of wood waste. Another area that impacts negatively on the achievement of sustainable harvesting and natural regeneration is grazing in forest areas. Bhutan has a rural culture in which ownership of cattle and yaks is prized. These animals graze throughout the forest areas and damage regeneration through trampling and browsing. Besides this, forest fire is another challenge for sustainable forest management. With the increasing population, meeting timber demand for each and every individual still remains one of the biggest challenge of the department. So we should not repeat the mistakes of other countries. So we must come together, agree, help each other to look after our plantation so that we are not running out of our resources. So from that perspective, I would say that sustainable forest management is a key to our economy. With the introduction of parliamentary democracy in Bhutan, effective 2008, the role of the key actors in the management of forestry resources is likely to change. The role of central agencies in the management of forests will become less crucial. Responsibility of our field divisions will be probably be limited in the future to giving technical advice, monitoring and evaluation and so on. Public institutions at the local level are going to be strengthened, which will pave the way for the greater role of local institutions in the decision-making process. Further, with the enactment of the Local Government Act 2007, the decision-making role in planning, management, and allocation of the natural resources has already started to change. The role of communities, NGOs, and private sectors will become more significant. However, the Department of Forests and Park Services will have to reorganize the department functionally so that it is equipped with proper manpower and authority to carry out activities efficiently. As part of the reorganization plan, the department is posting more people with higher qualifications so that the staffing pattern at the local government level is improved. Beyond protection, I think one of the most important aspects of forest management is also its linkage to livelihood of our rural people and a lot of our industries, including the hydropower sector. The way upstream or our watersheds are managed will, to a large extent, dictate what happens downstream, including agriculture fields. So I feel that forests in general, not only environment and protection, but also connects in many ways to how people live. Forest use in Bhutan is intimately linked with traditional practice and culture. It is an integral part of the farming system. Hydropower in Bhutan is increasingly becoming synonymous with economic development, and the large hydropower potential can only be realized if the forests in the catchment areas of the rivers are adequately protected. If we lose our vegetation cover, if we lose our forest cover, there is high risk that we will have a high frequency of flash floods, landslides, which are now becoming more prominent than many years ago. So in that sense, I believe that collectively we should take this responsibility in maintaining forest cover, in planting saplings in barren, degraded areas. If we can do collectively, I'm positive that our future is bright. Bhutan's effort in setting aside areas for conservation and protection is commendable and provides a positive hope for sustainability of natural resources. The Department of Immigration under the Ministry of Home and Cultural Affairs informs and requests the general public to take note of the following requirements. One, Bhutanese entering or exiting the country shall be required to produce a passport or citizenship identity card and complete immigration formalities at all land ports of entry or exit with effect from 23rd of September 2022. This includes Bhutanese exiting or entering the country after visiting towns across the border for any purpose or duration. However, inter-Dzongkhag travel via India in public or private vehicles shall continue to be facilitated based on CPMS registration. Two, other residents of Bhutan shall be required to complete immigration formalities at all land ports of entry or exit on the basis of the permit issued by the Department of Immigration or Department of Civil Registration and Census. Three, foreigners shall continue to be facilitated entry and exit in accordance with existing immigration requirement and formalities. The Organization for Youth Empowerment in Thimphu announces the availability of one full sponsored scholarship under Madanjit Singh Foundation to study 1-year master's program in law at the University of Dhaka in Bangladesh for 2023 session. Interested Bhutanese nationals with the minimum qualification of bachelor's in law may visit their website at bhutanoie.org or call 02328470 during office hours. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. The Royal Monetary Authority of Bhutan notifies, in line with notice inviting tender for the supply of computer and accessories and office equipment for the financial year 2022 to 2023, that there are few changes in the specification under Category 1. Serial number 1 laptop, serial number 3 desktop set, and serial number 4 desktop set 27 inches. Interested bidders are not required to quote for MS Office for above mentioned item, as it is given separately under Category 1, serial number 8. For further information, please call 02323111 or extension number 102 during office hours, and the updated bidding documents can be downloaded from their website www.rma.org.bt. The Bhutan Cricket Council Board invites eligible consulting firm to prepare a detailed project report for the Ramaland Cricket and Shooting Centre of Excellence in Thimphu. The tender documents can be collected from the Administration and Finance Department from 16th of September to 26th September 2022 during office hours. Sealed conceptual and financial proposals shall be submitted within 16th of October 2022 before 12 noon, and it will be opened on the same day at 2 p.m. in the presence of the bidders and the bidding committee. Bidders must submit their design drawings on the opening day. The 3D contour map will be made available to eligible consultants for reference and further development of the 3D map. For details, please contact Ms. Dechen Tshomo at 17925451 during office hours or email at diyun606@gmail.com. Subsequent to the earlier notification regarding African swine fever, the Ministry of Agriculture and Forest informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Royal Monetary Authority of Bhutan notifies that with the change in the tourism system for 23rd of September 2022, tour operators and hotels certified by TCB shall be permitted to open and maintain FC accounts. In this regard, interested TCB certified and validated tour operators and hotels may submit your applications for the FC accounts with the authorized banks. Kindly note that the operation of such FC account will be subjected to the foreign exchange rules and regulations, FC account terms and conditions, and any amendments thereto. For further clarification, please email at forex@rma.org.bt or call 02323111 or 02323225. The Kurichu Hydropower Plant Druk Green Power Corporation Limited notifies that they shall be carrying out reservoir lock flushing from 1 a.m. to 5 p.m. on 15th of September 2022. During that period, to avoid any untoward accident to people and domestic animals, the general public is requested to refrain from going near or along the downstream of Kurichu Hydropower Plant Dam and the empty reservoir. The Kurichu Hydropower Plant Druk Green Power Corporation Limited shall not be held responsible for any mishaps arising from non-compliance to this announcement. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, this is the English news. I'm Chunu Selden. In the headlines. His Majesty meets with Indian Prime Minister Narendra Modi in Delhi en route to the United Kingdom. Years of planning to develop workshop at Khuruthang in shambles as Thromde struggles to find site for relocation. And man in custody for killing his wife. His Majesty the King arrived in Delhi today and met with the Prime Minister of India, Shri Narendra Modi. His Majesty will be travelling onward to the United Kingdom with Her Majesty the Gyaltsuen to attend the state funeral of Her Majesty Queen Elizabeth II. His Majesty the King arrived in Delhi today and met with the Prime Minister of India, Shri Narendra Modi. Prime Minister Modi received His Majesty at his official residence at 7 Lok Kalyan Marg. His Majesty and Prime Minister Modi discussed issues of mutual interest and reaffirmed the commitment and friendship that has defined the special and exemplary relations that exist between Bhutan and India. While in Delhi, the Foreign Secretary and senior officials of the Indian government called on His Majesty the King. Phupkhyem, BBS News. Back in the country, the people of Zamlithang Chiwog at Gosarling Gewog in Tsirang have been proposing for a road to connect Gosarling Primary School and the Chiwog since 2015. Years into the plan, the residents only have a half-cleared road. The Gewog administration couldn't acquire clearance from private landowners to complete the road construction. Now the road has become a cause of disagreement between the Gewog administration and people of the Chiwog. Some of these children may not have to walk to their school once the road construction works complete. After acquiring clearance from the nearest road point, the Gewog administration started constructing the road, which is about 1 kilometer towards the school, last year. But after clearing half the road, the construction was halted due to clearance issue. Following that, the Gewog administration changed the road alignment and constructed a road for a few households nearby. And this came as a disappointment for the residents of Zamlithang Chiwog, who have been longing for a road towards the school for years. Frustrated with the Gewog's decision, one of the landowners who gave a portion of his land for the road construction blocked the road in July this year. The landowner said the Gewog failed to construct the road till the school as promised. The Gup called me here and asked me to give some portion of my land for the road construction, and I agreed to it since the Gup told me that the road is for the school. But later, I found out that the road is constructed in a different location for a few private households. The Gewog administration should have informed us if there was no budget for the school approach road. The unresolved issue has left the road underutilized. The residents say constructing a road will ensure a safer route for the school-going children of Lower Gosarling. The Gewog should have given priority to the school because the facility should fulfill the needs of the public. But the Gewog couldn't do that. We are not happy with the Gewog's decision. The Gewog engineers also told us that the initial road survey was done for the Gosarling Primary School. He told us the road was not constructed as per the survey. It is not like we are unhappy for the three households to get the road connectivity, but the Gewog failed to give preferences to the school. We didn't bother about spending budget for the road, thinking that it would benefit our school-going children. Our former Chiwog Tshogpa told the public that the road will be constructed for the school as per the survey, but later the Gewog administration has changed the road alignment without even consulting with the public. The Gewog couldn't construct the road beyond this private land after the landowner declined to give clearance. This has further confused the residents, who say the landowner initially gave clearance when the road construction project was in the planning phase. ཁྲིམས་གཉིས་སྦེ་བརྗོད། I feel there are two laws even within the Gewog. This is because for some, the Gewog administration sought clearance when the construction is already halfway. On the other hand, the Gewog hesitates to continue the road construction through private land, although the landowner has already given the formal approval. We are not happy with the decision. མ་འབད་ང་བཅས་མི་སེར་འདི་ཚུ་སེམས་མ་དགའ། BBS reached out to the landowner for comments. Meanwhile, the Gosarling Gup, who refused to come on camera, said the public allegations are baseless. The Gup said the Gewog couldn't construct the road till the school after six landowners in Pelrithang Chiwog and one in Upper Zamlingthang refused to give clearance for the road construction. However, the Gup said discussions are ongoing with the landowners and that road construction will resume soon if everything goes well. The Gup said the Gewog has allocated budget in this financial year and the remaining works will be completed within a few days. Today, the school has a road connection from Pelrithang Chiwog, but it becomes unusable during summer. For Pema Tshewang in Tsirang, Samten Dolkar, BBS News. In Punakha, the automobile workshops in the town have been left in a pickle following the recent Dzongkhag Tshogdu meeting. After years of planning and preparation to develop the workshops in Khuruthang town, plans have now changed, and the Thromde office is instead looking to relocate them. The problem doesn't end here, with the Thromde office unable to find a suitable site for the relocation. There are currently five automobile workshops at the site, offering various services to the people. One major complaint customers have is the scarcity of vehicle spare parts. ཏེ་ནཱ་ལུ་འདི་ཅ་ལ་མ་པ་ལས་མི་ཐོབ་པས་ལགས། ཏེ་ཅ་ལ་གི་ཅ་ལ། We can't get any vehicle parts from the workshops here. We have to place the order and wait for the parts to arrive. Sometimes it takes months, but we have no option but to wait. It is difficult if you have to pay loans. ཏེ་ལོན་འདི་ཚུ་བཏབ་ནི་གི་ལུ་ཡང་གནམ་མེད་ས་མེད་ཐོ་ཕོགཔ་མས་ལགས། དཀའ་ངལ་འདུག་ལགས། སར་ཀ་རི་བཟོ་བའམ་དང་མེ་ཀ་ནིག་དཀའ་ངལ་འདུག། ཏེ་ There are not sufficient mechanics in the workshops, and then we can't get any of the spare parts here. We either have to go all the way to Lobesa or to Thimphu looking for the parts. And if your vehicle isn't working, then we have to look for a ride or find a taxi. So it is time consuming and very inconvenient. མ་པ་ལས་མི་ཐོབ་པས་ལགས་སར། དཀའ་ངལ་ཨམ་ཅིག་འདུག་ལགས་སར། The workshop owners said they are unable to stock up on the vehicle parts since they do not have proper structures. Permanent नदिएको कारणले गर्दाखेरि। Since we do not have proper permanent structures, we are not able to stock up on all the required spare parts. The customers also complain all the time. They have to travel all the way to Lobesa to get the spare parts. So we have not been able to run our business properly as well. गर्दाखेरि, अन्त त्यही कारणले गर्दाखेरि अहिले हामीले अब राम्रो प्रकारले बिजनेस रन गर्न सकेको छैन। The workshops were constructed on state land in 2012, and the owners were given a 10-year lease. A few years before the expiry of the lease contracts, they went to the Thromde office with their plans to develop the workshops and asked for a longer extension. The office agreed to extend the lease by 30 years. Owners say they then started preparing the building designs, which also got approved. But just as the construction works were about to start, the Thromde told them to wait. The Dzongkhag administration had written to the Department of Culture under the Home Ministry seeking the permission for the workshop constructions since the town is located near the Dzong. But the department instructed the office to relocate the workshops since it is located right next to the entrance of Khuruthang, affecting the town's appearance. The issue was also discussed during last year's DT, and a letter was sent to the department, which responded recently with the same instructions. During the DT meeting last month, the House decided to relocate the automobile workshops to another location. We are still looking for an appropriate area to relocate the workshop area. However, I'm not sure if we can find such a place because we don't have any land. Up north, we have the river, and in the south, we have the Wangdue district. With officials unsure of a proper place for the relocation, it looks like the problems for both car workshop owners and residents will continue for some time. For Changa Dorji in Punakha, Kalzang Choden, BBS News. In crime stories, the police in Wamrong, Trashigang have detained a man from Lumang Gewog for allegedly killing his wife last evening. The suspect in his 40s surrendered himself to the police. According to his confession to the police, he took his wife about 100 meters from their home and beat her to death. The crime was supposedly fueled by extramarital affairs. Police are investigating the case. And the Office of the Attorney General has appealed to the High Court concerning a case of an attempted rape of a pregnant woman. According to sources, the office is seeking compensation for the woman. The Thimphu District Court last month sentenced 36-year-old Jigme Tshering to 2.5 years in prison for attempted rape of a pregnant woman. The Thimphu District Court did not find the convict liable to pay gao or compensation. According to the judgment, this is because Jigme Tshering had attempted to rape and no sexual intercourse had taken place. For the attempt to commit a crime, he was sentenced in accordance with the Penal Code. The crime was committed in July last year. According to court papers, Jigme Tshering followed the woman, who was then almost 9 months pregnant, to her home. He then forced himself inside the woman's house as she was unlocking the door and attempted to rape her. Jigme Tshering earlier claimed that he was at her house with her consent. He claimed that she asked 10,000 ngultrum from him if he wanted to have sex, and when he could not give the money, she threatened to report him to the police. However, the court found him guilty of attempted rape based on the statements and evidence submitted by the parties. Jigme Tshering was arrested by police on 17th July last year and was out on bail in September. While the court ordered him to serve the remaining prison term, he can also pay instead of the prison term. Kinley Dem for BBS News. In international news, heavy flooding in Thailand is taking a toll on the country's tourism industry. The impact of flooding in 21 provinces is expected to slow tourism in the third quarter and corporate travel in particular. According to Thai media, the delayed trips due to the flood might cause congestion in the final quarter. The Tourism Authority of Thailand's governor said the third quarter was normally the peak time for corporate trips, as hotel prices during this season were remarkably low. According to the Tourism Authority of Thailand's risk assessment, heavy rainfall has burdened floodwater drainage, which hampered travel in many parts of the country. For North Thailand, if downpours mostly occur in areas that have reservoirs to contain water flow, the impact might be minimal, as dams still have the capacity to absorb the downstream flow. However, the region still needs close monitoring, as it is forecast to receive more rain in October. The northeast and the south still have to be cautious about possible flooding this month. From January to August, the country generated more than 500 billion baht from domestic tourism. According to media reports, the Tourism Authority remains confident to achieve the target of 160 million domestic trips, which will generate a revenue of more than 600 billion baht, mainly driven by a robust market in the fourth quarter. Samten Dolkar, BBS News. In the latest development on the war in Ukraine, Ukrainian officials said they're targeting towns in the eastern Donbas region after making a series of gains in their rapid counter-offensive. According to media reports, in recent days, Ukraine's army reclaimed swathes of occupied territory, forcing Russian troops to retreat. Ukrainian President Zelensky said his forces were fortifying their hold over 8,000 square kilometer of retaken territory in the Kharkiv region. US President Joe Biden said Ukraine had made significant gains. While Russia still controls around a fifth of Ukraine's territory, towns in Donbas that fell early in the war are now under threat from Kyiv's advancing forces. After failing to capture cities across the country, including the capital Kyiv, Russia has been focusing on the Donbas, parts of which were already under the control of Russian-backed rebels before Russia launched its invasion this year. In other areas, Ukrainian forces are said to have reached the Russian border and reportedly captured two towns. BBC reported that it was unable to verify the precise scale of Ukraine's gains, but Ukraine's president visited one of the towns in the Russian border captured by the Ukrainian forces. Russia has admitted that its forces have moved out of some eastern towns, but refused to call it a retreat, instead insisted that its forces are regrouping. Kinley Dem for BBS News. A reminder of the headlines. His Majesty meets with Indian Prime Minister Narendra Modi in Delhi en route to the United Kingdom. Years of planning to develop workshop at Khuruthang in shambles as Thromde struggles to find site for relocation. And man in custody for killing his wife. In the weather forecast from the National Centre for Hydrology and Meteorology, the next two days will be mostly cloudy with moderate rain over southwestern parts of the country. The rest of the places can expect light rain. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye.